ཙན་དན་བཀོད་པའི་གྱལ་ཁ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རེས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཤིང་དང་ངང་ལམ་གྱི་གཞུང་ལམ་ཁར་ཀུ་རེ་གོང་རེ་གི་ཟམ་ལོག་རྐྱབ་ནི་གི་དོན་ལས་ཅ་ཆས་ཚུ་བདུན་ཕྲག་གཅིག་གི་ཧེ་མ་ལྷོད་ཡོདཔ་ཨིན་མས། ཏེ་ཟམ་རྐྱབ་ནི་གི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ནི་སྦེ་འདུག། ན་ཧིང་གནམ་བྱཱར་ཟམ་འདི་ཚ་ཉེ་རམ་འགྱོ་བའི་ཤུལ་གཞུང་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་ཡོདཔ་ཨིན་མས། ཏེ་དེ་ཡང་མི་སེར་ཚུ་གིས་རྒྱ་གར་ཨ་སམ་གྱི་གཞུང་ལམ་དང་ཝེ་རིང་ལ་རྒེད་འོག་ལྟེ་བའི་གི་ལམ་ཚུ་ལག་ལེན་འཐབ་དགོཔ་ཐོན་ནུག། ཟམ་འདི་ཚར་གཉིས་རམ་འགྱོ་བའི་ཤུལ་ལུ་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་ཟམ་མེད་པའི་སྒང་ལས་མི་སེར་ཚུ་ལམ་ཐག་རིང་ས་ལས་བསྐོར་ཏེ་འགྱོ་དགོཔ་ལས་དུས་ཚོད་ལེ་ཤ་འགོརཝ་མ་ཚད་འགྲོ་སོང་ཡང་ཐེབས་བཏང་དགོཔ་ཐོན་ཡོདཔ་ཨིན་མས། ཟླཝ་བརྒྱད་དེ་ཅིག་འགོར་བའི་ཤུལ་ལུ་ཟམ་གྱི་ཅ་ཆས་ཚུ་ས་གོ་ནང་ལྷོད་དེ་ཡོདཔ་ད་ཟམ་རྐྱབ་ནི་གི་ལཱ་ཚུ་ཤུལ་མའི་བདུན་ཕྲག་ལས་འགོ་བཙུགས་ནི་སྦེ་འདུག། ཏེ་ཟམ་རྐྱབ་ནི་གི་ལཱ་ཚུ་འགོ་མ་བཙུགས་པའི་ཧེ་མ་མོང་སྒར་གླིང་མི་ཐང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡིག་ཚང་གིས་ས་གནས་ནང་ལུ་རི་བོ་བསང་མཆོད་བཏང་ཡོདཔ་ད་དེ་ཡང་ད་རེས་ཟམ་རྐྱབ་ནི་གི་ལཱ་ཚུ་ལེགས་ཤོམ་སྦེ་འབད་ཚུགས་ནི་དང་ཤུལ་ལས་རྐྱེན་བར་ཆད་བྱུང་མ་བཅུག་ནི་གི་དོན་ལུ་ཨིན་མས། ང་བཅས་ཀྱི་ཟམ་བཏིང་ནི་འདི་ངོ་མ་འདི་ད་ད་རེས་ཁལ་གཅིག་དྲུག་ལུ་རྐྱངམ་ཅིག་འགོ་བཙུགས་ནི། ང་བཅས་ཀྱི་ཕར་ལས་ཏེ་ཕྱིའི་རྒྱལ་ཁབ་ལས་ཏེ་ཟམ་གྱི་མཁས་མཆོག་ཁོ་ར་ཏེ་ད་རེས་ཁལ་གཅིག་བཞི་དེ་ཅིག་ཁར་ལུ་ནཱ་ཏེ་ལྷོད་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་རི་བོ་བསང་མཆོད་འདི་ཚུ་ཏེ་ཧེ་མ་ལས་ར་ཏེ་འབད་བཞག་ཡི་ཟེར་ཞུ་ནི་སྦེ་ཨིན། མོང་སྒར་རྒྱལ་པོའི་ཞིང་དང་པདྨ་དགའ་ཚལ་ངང་ལམ་གཉིས་མཐུད་མི་ཀུ་རེ་གོང་རེ་ཟམ་འདི་ན་ཧིང་སྤྱི་ཟླ་ལྔ་པ་དང་དྲུག་པའི་ནང་ཚར་གཉིས་རམ་ཡོདཔ་ཨིན། དེ་ལས་སྤྱི་ཟླ་བརྒྱད་པའི་ནང་བཏོན་ཡོད་མི་ཞིབ་དཔྱད་ཀྱི་སྙན་ཞུ་ནང་ལུ་ཟམ་འདི་ཡང་རྡོ་གི་ལྗིད་ཚད་ལས་བརྒལ་འབག་མི་ལུ་བརྟེན་ཏེ་རམ་ནུག་ཟེར་ཨིན་མས། དེ་ཡང་ཟམ་འདི་གི་ལྗིད་ཚད་ཀྱི་ནུས་པ་འདི་མེ་ཊིག་ཊོན་30་ར་ཨིན་རུང་དེ་ཁར་སྣུམ་འཁོར་ཊཱག་གཉིསཔོ་འདི་གིས་རྡོ་ལྗིད་ཚད་མེ་ཊིག་ཊོན་40་དེ་རེ་འབག་སྟེ་འདུག་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་རྫོང་ཁག་རྡོ་རུ་ཁ་རྒེད་འོག་ཨ་རི་ག་གཡུས་ཁ་གི་མི་ཚུ་གིས་ཏེ་གློག་མེ་ར་བ་གི་དོན་ལུ་ཤིང་གི་བཙོག་ཕོ་ཚུ་མེན་པར་ཏེ་འགྱིབ་ཀྱི་བཙོག་ཕོ་ཚུ་ལག་ལེན་འཐབ་ནི་འགོ་བཙུགས་ནུག། ཏེ་མི་སེར་ཚུ་གིས་ཤིང་གི་བཙོག་ཕོ་དང་ཕྱདཔ་ད་འགྱིབ་ཀྱི་བཙོག་ཕོ་ཚུ་འཚིག་ཡོདཔ་མ་ཚད་ཏེ་གློག་མེ་ར་བ་ཡང་ལེགས་ཤོམ་སྦེ་ལཱ་འབད་བཏུབ་པས་ཟེར་བཤད་ཅི། ཨ་རི་སྒང་གཡུས་ཁ་ལུ་གློག་མེའི་ར་བ་མེདཔ་ལས་མི་སེར་ཚུ་ལོ་ཨ་རྟག་ར་ལོ་ཐོག་ཕྱེད་ཀ་དེ་རེ་རི་དྭགས་སེམས་ཅན་ཚུ་གི་ཁ་ལུ་ཤོར་ཏེ་ལཱ་ཁག་བཏང་སྡོད་ནུག། त अब यहाँ फेन्सिङ नहुँदाखेरि अति दुःख थियो हामीहरूलाई। बेसी जस्तो हामीहरूले क्रप ང་བཅས་ཀྱི་ཐོག་ཕྱེད་ཀ་ཅིག་སྤྱ་དང་རི་ཕག་དེ་ལས་ཀ་ཤ་ཚུ་གི་ཁ་ལུ་ཤོརཝ་ཨིན། ཏེ་ཐོག་ཚུ་བསྡུ་རནམ་ད་ཞག་ཡང་མ་ཉལ་བར་ཞིང་སྲུང་སྟེ་སྡོད་དགོ། बँदेल, मृग, त्यहाँदेखि बाँदर, मेनली त बाँदर र बँदेलो। ཨིན་རུང་གློག་མེའི་ར་བ་བསྒོར་བའི་ཤུལ་མི་སེར་ཚུ་གིས་ཐོག་ཚུ་སྲུང་ཚུགས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་ས་ཆ་ཨེ་ཀར་11ནང་བྱཱ་གི་ལཱ་འབདཝ་ཨིན་མས། ད་རེས་མི་སེར་ཚུ་ལུ་ཆུམ་མ་ལང་ལངམ་སྦེ་ཡོདཔ་ད་ན་ཧིང་བྱཱ་ལོ་ལེགས་པའི་ཤུལ་དུས་ཅི་ཡང་ལོ་ལེགས་པའི་རེ་ཆེ་བསྐྱེད་དེ་འདུག། དེ་གུ་ཤིང་གི་ཙོག་ཕུག་གི་ཚབ་ལུ་འགྱིབ་ཀྱི་ཙོག་ཕུག་ཚུ་བཙུགས་ཏེ་ཡོདཔ་ལས་གློག་མེའི་ར་བ་ཡང་ལེགས་ཤོམ་སྦེ་ལཱ་འབད་བཏུབ་པས་ཟེར་བཤད་ཅི། 1.5 किलोमिटर लगाएको छ हामीहरूले, त्यतिमा हामीहरूले གློག་མེ་གི་ར་བ་ཀི་ལོ་མི་ཊར་0.5ནང་ཤིང་གི་ཙོག་ཕུག་བཙུགསཔ་ད་ལུ་ཤིང་ལེ་ཤ་བརྡབ་དགོཔ་མ་ཚད་ལོ་ཨ་རྟག་ར་གསོ་དགོ་པས། དེ་མེན་པར་སྤྱི་ལོ་2019ལས་འགྱིབ་ཀྱི་ཙོག་ཕུག་བཙུགས་མི་དེ་ཡུན་བརྟན་ཡོདཔ་མ་ཚད་ད་ལྟོ་ཚུན་ཚོད་མེདཔ་ཐལ་བའི་སྙན་ཞུ་མེད། 2019मा लगाएको अहिले एउटा पाइप पनि हामीहरूले ड्यामेज पनि भएको छैन। दाउराको चाहिँ एक साल पनि थाम्दैन, जाइहाल्छ। र ཤིང་གི་དུམ་ཚུ་འབད་བ་ཅིན་ལོ་གཅིག་ཡང་ཐོབ་མི་ཚུགས་པས། ཨིན་རུང་འགྱིབ་ཀྱི་དུམ་ཚུ་འབད་བ་ཅིན་སྒྲིང་སྒྲི་ཡོདཔ་མ་ཚད་ཚད་ཡང་འདུག། ཏེ་གློག་མེའི་ར་བ་ཡོདཔ་ལས་ང་བཅས་ཀྱིས་ལཱ་འབད་ས་ཅིག་འབྲས་བུ་ཐོབ་ཚུགས་པས། एकदम राम्रोसँगले जोगिएर जाँदैछ। དངུལ་ཀྲམ་འབུམ་གཉིས་དེ་ཅིག་གནས་པའི་མཐའ་འཁོར་དང་མཐུན་པའི་ལས་འགུལ་དེ་ཡང་དོ་རོ་ཁ་དྲུང་ཁག་བདག་སྐྱོང་གིས་མ་དངུལ་རྒྱབ་སྐྱོར་འབད་དེ་དྲུང་ཁག་སོ་ནམ་ལས་ཚན་གྱིས་འགོ་བཙུགས་ནུག། ཏེ་ཨ་རིག་སྒང་གཡུས་ཁ་ལུ་འགྱིབ་ཀྱི་ཙོག་ཕུག་བཙུགས་ནི་དེ་མཐར་འཁྱོལ་བའི་ཤུལ་སོ་ནམ་ལས་ཚན་གྱིས་གཡུས་སོ་སོ་ཚུ་ནང་ལུ་ཡང་ཤིང་གི་ཙོག་ཕུག་གི་ཚབ་ལུ་འགྱིབ་ཀྱི་ཙོག་ཕུག་བཙུགས་ནིའི་ལཱ་བཀོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྩི་རང་ལུ་རང་ཐང་གླིང་རྒེད་འོག་སྲུང་སྐྱོབ་སྤྱི་འོག་ནང་ཧེ་མ་རྡོག་མ་ཤིང་འདི་མོ་བཏབ་སྦེ་བཙུགས་ཏེ་ཡོད་མི་དེ་ཏེ་ད་རེས་འབདཝ་ད་མི་སེར་ཚུ་གི་འོང་འབབ་ཀྱི་གཞི་གཙོ་བོ་ཅིག་ལུ་གྱུར་ཡོདཔ་ཨིན་མས། ཏེ་ཤིང་ཚུ་གུ་རྡོག་མ་བཏང་ནི་འགོ་བཙུགས་ཡོདཔ་ལས་མི་སེར་ཚུ་གིས་ད་ལས་ཕར་འོང་འབབ་བརྟན་ཏོག་ཏོ་སྦེ་བཟོ་ཚུགས་པའི་རེ་ཆེ་བསྐྱེད་དེ་འདུག། ཏེ་ད་རེས་སྤྱི་འོག་དེ་ནང་ཁྱིམ་གུང་པ་མང་ཤོས་ཅིག་གིས་ར་རྡོག་མ་གི་ལཱ་ཚུ་འབད་དོ་ཡོདཔ་ཨིན་མས། སྤྱི་འོག་དེ་ནང་ཁྱིམ་གུང་པ་26ཡོད་ས་ལས་གཙོ་བོ་17གིས་རྡོག་མ་ཤིང་ཚུ་བཙུགས་ནུག། ཏེ་ཁོང་ལ་ལུ་ཅིག་གིས་ཤིང་དག་པ་ཅིག་ལས་མ་བཙུགས་ཏེ་འབད་རུང་ལ་ལུ་གིས་བྱཱ་ལས་བཅད་དེ་བཙུགས་ཡོདཔ་ཨིན་མས། སྤྱི་འོག་དེ་ནང་གི་མི་སེར་ཚུ་གིས་རྡོག་མ་ཤིང་ཚུ་མོ་བཏབ་ཀྱི་ཐོག་ལས་སྤྱི་ལོ་2007ལས་བཙུགས་ཡོདཔ་ད་སྤྱི་ལོ་2018ལུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་རང་ཐང་གླིང་རྒེད་འོག་བདག་སྐྱོང་ཚུ་གིས་མི་སེར་ཚུ་ལུ་རྡོག་མ་ཤིང་གི་ལྕངམ་ཚུ་བཀྲམ་པའི་ཤུལ་རྡོག་མ་གི་ལཱ་རྒྱ་ཆེཝ་སྦེ་འབད་ནུག། ཏེ་ལོ་གསུམ་དེ་ཅིག་གི་ཧེ་མ་ལས་ཤིང་ལ་ལུ་ཅིག་གུ་རྡོག་མ་བཏང་ནི་འགོ་བཙུགས་ཡོདཔ་ལས་མི་སེར་ཚུ་གིས་ད་རེས་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་འདུག། त यो अलैँची छैन, सुन्तोला छैन। ང་བཅས་ལུ་ཚལ་ལུ་དང་ཨ་ལིང་ཅི་བཟུམ་མའི་དངུལ་ཐོག་གཞན་མེད། ཡོད་རུང་མེད་རུང་རྡོག་མ་འདི་ཨིན། ང་བཅས་ལུ་རྡོག་མ་ཤིང་ཡང་ལེ་ཤ་མེད། ཨིན་རུང་ཡོད་མི་ཚུ་གིས་རྡོག་མ་ལེགས་ཤོམ་སྦེ་བཏང་མས། हुन्छ र यहाँको एकदमै फाइदा हुने चाहिँ हामीलाई यही छ। 200 to 220, 30 something. ང་ལུ་རྡོག་མ་ཤིང་230དེ་ཅིག་ཡོད་ས་ལས་ཕྱེད་ཀ་ལྷགཔ་ཅིག་འདི་རྡོག་མ་ཡང་བཏགས་དོ། ན་ཧིང་ང་གིས་དངུལ་ཀྲམ་40000དེ་ཅིག་ཐོབ་ཅི། यति चाहिँ इन्कम चाहिँ फलेको यो। तर पहिला पहिला थाहा नभएर चाहिँ अलिकति हामीलाई दुःख भयो। རྫོང་ཁག་གཞན་ཁ་ལས་རྡོག་མ་དགོ་འདོད་བསྐྱེད་མི་ལེ་ཤ་ཐོན་མས། དེ་འབདཝ་ལས་རྡོག་མ་ཤིང་འདི་མང་སུ་སྦེ་བཙུགས་ནི་མནོ་བསམ་བཏང་དོ། अरू भन्दा नि हामीलाई चाहिँ दोमामै प्लान छ। མི་སེར་ཚུ་གིས་ད་རེས་རྡོག་མ་གི་ལཱ་ལུ་བརྩོན་ཤུགས་བསྐྱེད་དོ་ཡོད་རུང་ཚོད་བསྲེ་གི་ལཱ་ཡང་ཆུང་ཀུ་རེ་འབདཝ་འབད་ས་ཡོདཔ་ཨིན་མས། ཏེ་སྲུང་སྐྱོབ་སྤྱི་འོག་ནང་རྡོག་མ་ཤིང་ཚུ་གུ་རྡོག་མ་ལེགས་ཤོམ་སྦེ་བཏགས་ཏེ་འོང་འབབ་ཨོ་ཏོག་ཏོ་རེ་བཟོ་ཚུགས་པའི་འོས་འབབ་ཡོདཔ་ལས་སྤྱི་འོག་འདི་རྩི་རང་ལུ་རྡོག་མ་ཤིང་ལེགས་ཤོམ་སྦེ་སྐྱེ་བཏུབ་པའི་སྤྱི་འོག་ཅིག་སྦེ་ཐོན་ཏེ་འདུག། སྤྱི་འོག་འདི་ནང་གི་མི་སེར་སོ་ནམ་པ་ཚུ་གིས་ང་བཅས་ལུ་ཤེས་དོ་བཟུམ་འབད་བ་ཅིན་གཞན་མི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལེགས་ཤོམ་སྦེ་ཐོན་བཏུབ་པའི་ཁར་ལུ་འོང་འབབ་སྦེ་ལེགས་ཤོམ་བཟོ་ཚུགས་པས་ཟེར་བཤད་ནི་འདུག་ཟེར་ཞུ་ནི། ཨིན་དེ་ར་འབད་རུང་ཚལ་ལུ་དང་ཨེ་ལེན་ཇི་འདི་ནཱ་ལུ་ཁོང་གིས་ག་དེ་ཅིག་བཙུགས་ད་རུང་ཡང་ལེགས་ཤོམ་སྦེ་སྐྱེ་མ་བཏུབ་པའི་ཁར་ལུ་སྐྱེ་དེ་ར་འབད་རུང་ལོ་གཅིག་དང་གཉིས་ཀྱི་རྒྱབ་ལས་ཤི་འགྱོཝ་མས་ཟེར་དེ་སྦེ་བཤད་ནི་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ཆརཔ་དུམ་གྲ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ཏེ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ཕྱི་རུ་ཁམས་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་དེ་འདུག། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་དེ་ལས་ཀླུའི་གསོལ་ཁ་ཕུལ་ནི་དང་ཏེ་ས་གཞི་གཅིག་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་གློག་འཁྱུ་ནི་གློག་བུམ་གཏེར་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཏེ་དྲོ་པ་ཆུ་ཚོད་9དང་སྐར་མ་13ལས་འབདན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ད་རེས་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་བརྩི་སྲུང་འདི་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་བའི་བརྗོད་དོན་གྱི་ཐོག་ལུ་ག་ནི་བ་གལ་ཆེ་བའི་གི་ཉིནམ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་གྱི་ཉིནམ་འདི་ཁར་བརྩི་སྲུང་གནང་མི་འདི་ལུ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ལྷན་ཚོགས་དང་ལས་བྱེདཔ་ཡོངས་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་ནང་ང་ར་ངན་ལྷད་མི་འཐབ། གཞན་འབད་རུང་རེ་ཟུང་མེད་ཟེར་བའི་གི་ཞལ་བཀོད་བཟངམ་གནང་མི་འདི་ངན་ལྷད་རྩ་མེད་གཏང་དགོ་པའི་གི་བཀའ་ཐམ་ཨིནམ་མ་ཚད་དེ་རྩ་ཁྲིམས་ཆེན་མོ་གི་འགན་ཁུར་ཅིག་ཨིན་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་དྲང་སྤྱོད་དང་དྲང་ཁྲིམས་ཀྱི་འབྲེལ་གནས་གཉིས་སེམས་ཁར་དྲན་དགོཔ་གལ་ཆེ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་དྲང་སྤྱོད་འདི་དྲང་ཁྲིམས་ཀྱི་གཞི་འགྱམ་ངོ་མ་ཅིག་ཨིནམ་མ་ཚད་དྲང་བདེན་གྱི་ཐོག་ལུ་གྲོས་ཐག་བཅད་ནི་འདི་ལུ་མེད་ཐབས་མེདཔ་ཅིག་ཨིན་པའི་ཁར་ཏེ་ཀུན་སྤྱོད་རྣམ་འཇོག་ཅིག་ཨིན་ཟེར་ཞུ་ནི་ལགས། ད་དྲང་སྤྱོད་ལས་བརྟེན་ཏེ་གིས་སྦེ་གཙུག་སྡེ་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས། ཁྲིམས་ཀྱི་རིམ་ལུགས་ལུ་གནས་ཚུགས། ཏེ་འགན་འཁྲི་བཀལ་ཚུགས་ལགས། ད་རེས་ཀྱི་ཉིནམ་འདི་ཁར་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་དང་ཁྲིམས་ཀྱི་རིམ་ལུགས་གོང་ལུ་བཀུར་ཏེ་གིས་སྦེ་ཕྱག་ཞུ་ནི་གི་ཁས་ལེན་ཕུལ་ནི་ཨིན་ལགས། བཀའ་དྲིན་ཆེ། རྩ་ཁྲིམས་ནང་ལུ་ཡོད་དོ་བཟུམ་སྦེ་ར་ཨིན། ཏེ་མི་ག་ར་ལུ་དྲང་ཁྲིམས་གོང་ལུ་བཀུར་ནི་དང་ངན་ལྷད་ཀྱི་བཟློག་ཐབས་འབད་ནི་གི་འགན་ཁུར་ཕོག་སྟེ་ཡོད། ཏེ་ངན་ལྷད་རྩ་མེད་བཏང་ནི་གི་འགན་ཁུར་འདི་གཙུག་སྡེ་གཅིག་དང་མི་ངོམ་གཅིག་ལུ་མེན་པར་གཙུག་སྡེ་མི་ངོམ་ག་ར་ལུ་ཕོགཔ་ཨིན། ཏེ་དྲང་སྤྱོད་ལུ་གནས་མི་དེ་ལས་ངན་ལྷད་མེད་མི་གི་མི་སྡེ་བཟོ་ནི་གི་དོན་ལུ་ཏེ་དྲང་ཁྲིམས་ལྷན་སྡེ་གིས་རྩིས་ཞིབ་ཚུ་ཡུན་འགྱངས་མ་བཞག་པར་ཆགས་སྡང་ཕྱོགས་རིས་མེད་པར་འཇིགས་སྣང་མེད་པར་སྦེ་ད་རུང་མི་གཅིག་གིས་ཉེས་འཛུགས་ཅན་གྱི་གཞི་རྟེན་ཐོབ་དབང་དེ་ལས་བདེ་དབང་ཏེ་འདི་ཚུ་ག་ར་ཁྲིམས་ཀྱི་རིམ་བརྒྱུད་པ་དང་རིམ་ལུགས་ལྟར་དུ་སྦེ་འབདཝ་བཞིན་དུ་ར་ཡོད་ཟེར་ཞུ་ནི། བཀའ་དྲིན་ཆེ། རྒྱལ་སྤྱིའི་གནས་ཚད་ཁར་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་9འདི་རྒྱལ་སྤྱིའི་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་དང་པ་སྦེ་གསལ་བསྒྲགས་འབདཝ་ཨིན། གལ་གནད་ཆེ་བའི་ཉིནམ་འདི་ཡང་ བརྗོད་དོན་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིནམ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་དང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། ང་བཅས་ར་ག་ར་གིས་མཉམ་འབྲེལ་གྱི་སྒོ་ལས་རྒྱལ་རབས་ནང་ཚུད་པའི་ཉིནམ་འདི་བརྩི་སྲུང་ཞུ་སྟེ་འགྱུར་མེད་དྲང་སྤྱོད་ལུ་གཞི་བརྟེན་པའི་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ། ཟ་ཡི་ཅེ་ཅེ། ད་ལྟོ་ཡང་སྲིད་དགོ་ཡི་མེན་མེན་ན། ཝེ་ཨམ་ཁོ་རེ་ལྟོ་ལྟོ། ཁྱོད་བུམོ་འདི་ཚར་ཅིག་བལྟ་ད། ག་ནི་ཚ་ཁ་མི་ཚུད་ནི་མས། ཁྱོད་ར་ཅོག་ར་གཅིག་པས། ཁྱོད་ར་ཚ་གྱང་མ་ལང་མས། ཨ་ནཱ་བལྟ་ད་ཁྱོད་ར། ཨ་ནི་བལྟ་བ་ཅིན་ཁྱོད་ག་ར་ཤེས་འོང་། It is the letter C. Can you write the letter C? Hooray! You did it! Well done! Well done! Hooray! You did it! ཨ་པ་ཨ་པ། ཨ་ནི་ནང་ལས་ང་གིས་ག་ར་ལྷབ་ཚར་ཡི། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ཨ་པ་ད་འབདན་ཁྱོད་ཀྱིས་ང་ལུ་སྲུང་ཅིག་བཏང་གནང་། སྲུང་ཡ། ཨ་ནཱ། ཨིན་པས། ད་ང་བཅས་སྲུང་གཅིག་ཁར་ལྷབ་ད་གེ། ཤོག། ཨེ་ཌུ་ཀེར་སི་ཀིལ་འདི་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནིའི་རིམ་ལུགས་ཅིག་ཨིན། འདི་ཡང་མོ་བཱའིལ་ཨེཔ་དང་ཝེབ་སའིཊ་གཉིས་ཆ་རའི་ཐོག་ལས་ཐོབ་ཚུགསཔ་སྦེ་བཟོ་སྟེ་ཡོདཔ་ཨིན། འདི་ནང་ལུ་སྲུང་རྣམ་པ་སྣ་ཚོགས་ཡོད་པའི་རིཌ་ཨ་ལའུཌ་གི་གློག་བརྙན། ཨེ་ནི་མེ་ཊེཌ་སི་རིསི་དང་ནར་སི་རི་རའིམསི། དེ་ལས་རྩེདམོ་མ་འདྲཝ་ལེ་ཤ་རྩེད་ཐོག་ལས་ལྷབ་སྦྱང་འབད་ནི་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན། ཨེ་ཌུ་ཀེར་སི་ཀིལ་འདི་སྤྱི་ཟླ་གཉིས་པའི་སྤྱི་ཚེས་21་སྤྱི་ལོ་2024་ལུ་གསར་བཏོན་འབད་ནི་ཨིན། རྣོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་འདུག་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་བྱ་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨེ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཁོ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕམ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅན་སི་ཅིག་གནང་ཟེར་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་ད་གི་ཅོ་གེ་ཤོག། ཡ། ཡ་ལྷོད་ཤོག་ཤོག། ཨ་ཁུ་ཨ་ཙི་ཅིག་འབོ་ཤིག། ཡ་ཁྱོད་ལྷོད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ཡེ་ང་ལུ་ཅན་སི་ཅིག་དེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མ་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་སར་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁ་ཡི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟེན་པས། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤིག། མ་འབད་མེ། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ་དུཤ་ཚུར་ཨ་དུཤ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 ་ཤུ། ཤོག་དེ་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངམ་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་ལས་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་གདེང་ཚོད་ར་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་ཡང་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་ར་སྒོ་ནང་ཕྱེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འབད་བ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཕྱེ་གེ་མས་ཕྱེ། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་པས། ཨ་ཁུ་གི་ལགཔ་ག་ཏེ་བཀོ་སྟེ་དཀྲོལ་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོལ་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོལ། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་མི་དཀྲོལ་བས་གོ་ཤིག། མི་དཀྲོལ་བས། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་བས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅག་པ་ཡི་ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བཅུག་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེས། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་ངན་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། ཁྱོད་བཙོན་མ་ཟ་བཏུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག། བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་པ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་པ་ཤིག། ཁའི་ཝེ། བློ་གཏད་པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང། ང་ལྡེ་མིག་བློ་ཁོལ་མི་ཁོལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི། ཨ་ལུ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཕངས་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་ཐུག་ས་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་འབདཝ་ད་ག་དེ་སྦེ་ར་ཨིན་རུང་ང་བཅས་ར་བློ་གཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གི་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་འཁོར་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཅོ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་ཟེར་ཞུ་དོ་ཨ་ཅོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་བཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རིས་ཁྱོད་ཕམ་ནི་གིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱོད་ར་གི་ཨ་ལུ་དང་ཁྱོད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ད་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་མེད། ཁོ་ཁྱོད་ཤིག། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གི་སྲུང་འདི་གཞི་ཁུངས་དང་འཁྲབ་རྩེད་རྩེད་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་མཛད་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། ད་རེས་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་བརྩི་སྲུང་འདི་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་བའི་བརྗོད་དོན་གྱི་ཐོག་ལུ་ག་ནི་བ་གལ་ཆེ་བའི་གི་ཉིནམ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་གྱི་ཉིནམ་འདི་ཁར་བརྩི་སྲུང་གནང་མི་འདི་ལུ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ལྷན་ཚོགས་དང་ལས་བྱེདཔ་ཡོངས་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་ནང་ང་ར་ངན་ལྷད་མི་འཐབ། གཞན་འབད་རུང་རེ་ཟུང་མེད་ཟེར་བའི་གི་ཞལ་བཀོད་བཟང་གནང་མི་འདི་ངན་ལྷད་རྩ་མེད་གཏང་དགོ་པའི་གི་བཀའ་ཐམ་ཨིནམ་མ་ཚད་དེ་རྩ་ཁྲིམས་ཆེན་མོ་གི་འགན་ཁུར་ཅིག་ཨིན་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་དྲང་སྤྱོད་དང་དྲང་ཁྲིམས་ཀྱི་འབྲེལ་གནས་གཉིས་སེམས་ཁར་འཇམ་གལ་ཆེ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་དྲང་སྤྱོད་འདི་དྲང་ཁྲིམས་ཀྱི་གཞི་འགྱམ་ངོ་མ་ཅིག་ཨིནམ་མ་ཚད་དྲང་བདེན་གྱི་ཐོག་ལུ་གྲོས་འཆར་བཅད་ནི་འདི་ལུ་མེད་ཐབས་མེདཔ་ཅིག་ཨིན་པའི་ཁར་ཏེ་ཀུན་སྤྱོད་རྣམ་འཇོག་ཅིག་ཨིན་ཟེར་ཞུ་ནི་ལགས། ད་དྲང་སྤྱོད་ལས་བརྟེན་ཏེ་གིས་སྦེ་གཙུག་སྡེ་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས། ཁྲིམས་ཀྱི་རིམ་ལུགས་ལུ་གནས་ཚུགས། ཏེ་འགན་འཁྲི་བཀལ་ཚུགས་ལགས། ད་རེས་ཀྱི་ཉིནམ་འདི་ཁར་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་དང་ཁྲིམས་ཀྱི་རིམ་ལུགས་གོང་ལུ་བཀུར་ཏེ་གིས་སྦེ་ཕྱག་ཞུ་ནི་གི་ཁས་ལེན་ཕུལ་ནི་ཨིན་ལགས། བཀའ་དྲིན་ཆེ། རྩ་ཁྲིམས་ནང་ལུ་ཡོད་དོ་བཟུམ་སྦེ་ར་ཨིན། ཏེ་མི་ག་ར་ལུ་དྲང་ཁྲིམས་གོང་ལུ་བཀུར་ནི་དང་ངན་ལྷད་ཀྱི་བཟློག་ཐབས་འབད་ནི་གི་འགན་ཁུར་ཕོག་སྟེ་ཡོད། ཏེ་ངན་ལྷད་རྩ་མེད་བཏང་ནི་གི་འགན་ཁུར་འདི་གཙུག་སྡེ་གཅིག་དང་མི་ངོམ་གཅིག་ལུ་མེན་པར་གཙུག་སྡེ་མི་ངོམ་ག་ར་ལུ་ཕོགཔ་ཨིན། ཏེ་དྲང་སྤྱོད་ལུ་གནས་མི་དེ་ལས་ངན་ལྷད་མེད་མི་གི་མི་སྡེ་བཟོ་ནི་གི་དོན་ལུ་ཏེ་དྲང་ཁྲིམས་ལྷན་སྡེ་གིས་རྩིས་ཞིབ་ཚུ་ཡུན་འགྱངས་མ་བཞག་པར་ཆགས་སྡང་ཕྱོགས་རིས་མེད་པར་འཇིགས་སྣང་མེད་པར་སྦེ་ད་རུང་མི་གཅིག་གིས་ཉེས་འཛུགས་ཅན་གྱི་གཞི་རྟེན་ཐོབ་དབང་དེ་ལས་བདེ་དབང་ཏེ་དེ་ཚུ་ག་ར་ཁྲིམས་ཀྱི་རིམ་བརྒྱུད་པ་དང་རིམ་ལུགས་ལྟར་དུ་སྦེ་འབདཝ་བཞིན་དུ་ར་ཡོད་ཟེར་ཞུ་ནི། བཀའ་དྲིན་ཆེ། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་ལྔ་པ་ལས་བོད་ལྷ་ས་བསམ་ཡས་ལྷ་ཁང་ལྷ་ས་ཇོ་བོ་ལྷ་ཁང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་རྒྱ་ནག་རི་བོ་རྩེ་ལྔའི་དོན་ལུ་ཐོ་བཀོད་ཚུ་ད་ལྟོ་འབད་བའི་བསྒང་ར་ཡོད་ཟེར་ཨིན་མས། དེ་བཟུམ་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་འཕགས་པ་ཤིང་ཀུན་སྟག་མོ་ལུས་སྦྱིན་བྲག་ཕུག་སྨ་ར་ཏི་ཀ་ལུམ་བི་ནི་ལ་སོགས་པ་ཚུ་ནང་ལུ་ཡང་གནས་སྐོར་དང་ཀཏ་མན་ཌུ་ལུ་ཡོད་པའི་ནཱ་ར་ཡན་ཧི་ཏི་རྒྱལ་པོའི་ཕོ་བྲང་གི་འགྲེམས་སྟོན་ཁང་ལུ་ཡང་མཇལ་བར་འགྱོ་ནི་གི་ལས་རིམ་ཚུ་ཡང་བཟོ་སྟེ་ཡོདཔ་ལས་ཐོ་བཀོད་ཀྱི་དོན་ལུ་77757274 དང་17648499 གི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.tigtat.com ནང་གཟིགས་ནི་དང་གློག་འཕྲིན་ཁ་བྱང་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་21 ལས་མོང་སྒར་ལུང་ཕྱོགས་ཀྱི་རྒྱལ་གཞུང་དངུལ་ལས་དབང་འཛིན་གྱི་སྦྱིན་སྲོལ་ཡོད་མི་BTN ཕེརེཤ་ནོཊ་ཚུ་མོང་སྒར་ལུང་ཕྱོགས་ཀྱི་འབྲུག་གི་དངུལ་ཁང་གིས་སྦེ་ཞབས་ཏོག་བྱིན་འོང་ཟེར་ཨིན་མས། གལ་སྲིད་གོང་འཁོད་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་མོང་སྒར་ལུང་ཕྱོགས་ཀྱི་འབྲུག་གི་དངུལ་ཁང་ནང་ལུ་བྱོན་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་21 ལས་ཆུ་མཛོད་ཁང་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤུ་ན་གཙང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་བྱ་སྟབས་མ་བདེ་བའི་རྐྱེན་ངན་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ས་སྟོང་ཚུ་གི་དོན་ལུ་ཞུ་ཡིག་བཙུགས་མི་ཚུ་གདམ་འཐུའི་དྲི་ལན་གྱི་དོན་ལུ་ཕྱིར་སེལ་འབད་ཡི་ཟེར་ཨིན་མས། གདམ་འཐུའི་དྲི་ལན་འདི་ཡང་སྤྱི་ཟླ་གཉིས་པའི་སྤྱི་ཚེས་28 དང་29 ལུ་ཡིག་ཚང་ལྟེ་བའི་ནང་ལུ་འགོ་འདྲེན་འཐབ་ནི་ཨིན་ཟེར་ཨིནམ་ད་ཕྱིར་སེལ་གྲུབ་མི་མིང་ཐོ་དང་དུས་ཚོད་ཀྱི་སྐོར་ལས་རྒྱལ་གཞུང་དངུལ་ལས་དབང་འཛིན་གྱི་ཡོངས་འབྲེལ་ནང་ལུ་བྱིན་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111 དང་ཐད་ཀར་ཨང་232 དང་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། འདི་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84 པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ཁར་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་9འདི་རྒྱལ་སྤྱིའི་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་དང་པ་སྦེ་གསལ་བསྒྲགས་འབདཝ་ཨིན། གལ་གནད་ཆེ་བའི་ཉིནམ་འདི་ཡང་བརྗོད་དོན་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིནམ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་དང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། ང་བཅས་ར་ག་ར་གིས་མཉམ་འབྲེལ་གྱི་སྒོ་ལས་རྒྱལ་རབས་ནང་ཚུད་པའི་ཉིནམ་འདི་བརྩི་སྲུང་ཞུ་སྟེ་འགྱུར་མེད་དྲང་སྤྱོད་ལུ་གཞི་བརྟེན་པའི་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཅན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཧེ་མའི་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་འགོ་དཔོན་ཚུ་འབྲེལ་བ་ཡོད་པའི་རྩོད་རྙོག་ཅིག་གུ་ཞིབ་དཔྱད་ཚུ་འབད་བའི་བསྒང་ར་ལྷོདཔ་ཨིན་མས། རྒྱལ་ཤིང་དང་ངང་ལམ་གྱི་གཞུང་ལམ་ཁར་ཀུ་རི་གོང་རི་གི་ཟམ་འདི་ཤུལ་མའི་བདུན་ཕྲག་ལས་ལོག་རྐྱབ་ནི་ཨིན་མས། ད་གནས་ཚུལ་ཁ་གསལ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཧེ་མའི་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་འགོ་དཔོན་ཚུ་འབྲེལ་བ་ཡོད་པའི་རྩོད་རྙོག་ཅིག་གུ་ཞིབ་དཔྱད་ཚུ་འབད་བའི་བསྒང་ལྷོདཔ་ཨིན་མས། ཏེ་ལྷན་ཚོགས་ཀྱི་ཁ་ཐུག་ལས་རྩོད་རྙོག་འདི་དང་འབྲེལ་བའི་བརྡ་དོན་ཚུ་ག་ནི་ཡང་བྱིན་མ་བཏུབ་ཨིན་རུང་ལོ་བསྟར་རྩིས་ཞིབ་སྙན་ཞུ་ནང་འགོ་དཔོན་ཚུ་གིས་ཏི་རུ་ཚར་གཉིས་གཉིས་རེ་སྤྲོད་ཡོད་མི་དང་ཏེ་ཏི་རུ་ཐེབས་སྦེ་སྤྲོད་ཡོད་མི་དེ་ལས་ཞབས་ཏོག་མ་ལེན་རུང་ཏེ་ཏི་རུ་སྤྲོད་ཡོད་མི་དང་རིན་བསྡུར་གྱི་ལཱ་ཚུ་གཡོ་ཅིག་འབད་དེ་བྱིན་ཡོདཔ་ལས་དངུལ་ཀྲམ་ས་ཡ་13མ་ལངམ་ཅིག་གནས་ནུག་ཟེར་ཨིན་མས། དེ་ཡང་རྩིས་ལོ་2022ལས་23ལོའི་ནང་ལས་སྡེ་ཚུ་གི་གྲས་ལས་ཚུལ་མིན་ཐོན་མི་མཐོ་ཤོས་ཨིན་མས། ལོ་བསྟར་རྩིས་ཞིབ་སྙན་ཞུ་དང་འཁྲིལཝ་ད་འགོ་དཔོན་ཚུ་གིས་ཡིག་ཚང་གི་མཁོ་ཆས་ཉོ་ནིའི་དོན་ལུ་ཏི་རུ་ཚར་གཉིས་སྤྲོད་དེ་དངུལ་ཀྲམ་སྟོང་ཕྲག་24གནས་ནུག་ཟེར་ཨིན་མས། ད་རུང་སྙན་ཞུ་དེ་ནང་ཧེ་མའི་བརྡ་དོན་དང་བརྒྱུད་འབྲེལ་ལྷན་ཁག་གིས་བཟོ་སྐྲུན་གྱི་ལས་སྡེ་ཅིག་ལུ་དངུལ་ཀྲམ་ས་ཡ་ཕྱེད་དང་དྲུག་ལྷགཔ་ཅིག་ཐེབས་སྤྲོད་ནུག་ཟེར་ཨིན་མས། ལྷན་ཁག་གིས་ད་རུང་ལཱ་ཚུ་འབད་འབདཝ་མེད་རུང་ཏི་རུ་ཚུ་སྤྲོད་དེ་ཡོདཔ་སྦེ་བཀོད་ནུག། རྩིས་ཞིབ་སྙན་ཞུ་ནང་རྩིས་ལོ་2019ལས་2021ལུ་ལྷན་ཁག་དེ་གིས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ལུང་ཕྱོགས་ཡིག་ཚང་ཚུ་ནང་ཕ་ཡར་ཝོལ་གྱི་ཆོག་ཐམ་བསྐྱར་གསོའི་དོན་ལས་ལས་སྡེ་ཅིག་ལུ་དངུལ་ཀྲམ་ས་ཡ་གཉིས་དང་འབུམ་བརྒྱད་སྤྲོད་ནུག་ཟེར་ཨིན་མས། ཨིན་རུང་སྙན་ཞུ་དང་འཁྲིལཝ་ད་ཆོག་ཐམ་བསྐྱར་གསོའི་ཟད་འགྲོ་བཏང་ཡོད་པའི་རྒྱབ་སྣོན་ཡིག་ཆ་ཚུ་ག་ནི་ཡང་སྟོན་ནི་མིན་འདུག་ཟེར་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ལྷན་ཁག་དེ་གིས་བི་ཌི་ཡོ་ཀོན་ཕ་རེན་སིང་ཟེར་བརྙན་སྟོན་ཞལ་འཛོམས་ཀྱི་ཅ་ཆས་དང་ལྟ་རྟོག་པར་ཆས་སི་སི་ཊི་བི་བཀྲམ་ནི་དང་བཙུགས་ནི་དེ་ལས་བརྙན་སྟོན་ཞལ་འཛོམས་ཅ་ཆས་ཀྱི་སོ་ཐེབས་ཅ་ཆས་ཚུ་བཀྲམ་ནིའི་དོན་ལུ་རིན་བསྡུར་ཚུ་ཚུལ་མིན་སྦེ་སྤྲོད་ནུག་ཟེར་ཨིན་མས། དེ་ཡང་ལཱ་ཚུ་འབད་འབདཝ་མེདཔ་མ་ཚད་ཅ་ཆས་ཚུ་མ་བཀྲམ་སྟེ་འབད་རུང་ལྷན་ཁག་གིས་ལས་སྡེ་ཚུ་ལུ་དངུལ་ཀྲམ་ས་ཡ་བཞི་དང་འབུམ་གསུམ་ལྷགཔ་ཅིག་སྤྲོད་ད་ནུག་ཟེར་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩོད་རྙོག་འདི་ན་ཧིང་སྤྱི་ཟླ་དང་པའི་ནང་ངན་ལྷད་བཀག་སྡོམ་ལྷན་ཚོགས་ལུ་བཏང་ཡོདཔ་ད་ད་རེས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་རྩོད་རྙོག་འདི་ཞིབ་དཔྱད་འབད་བའི་བསྒང་ཨིན་ཟེར་ཞིནམ་ལས་གནད་དོན་འདི་གི་ཐོག་ལུ་ག་ནི་ཡང་སླབ་མ་བཏུབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བསམ་རྩེ་རྫོང་ཁག་རྡོ་རུ་ཁ་རྒེད་འོག་ཨ་རི་སྒང་གཡུས་ཁ་གི་མི་སེར་ཚུ་གིས་གློག་མེའི་ར་བ་གི་དོད་ལུ་ཏེ་ཤིང་གི་ཙོག་ཕུ་ཚུ་མེན་པར་འགྱིབ་ཀྱི་ཙོག་ཕུ་ཚུ་ལག་ལེན་འཐབ་ནི་འགོ་བཙུགས་ནུག། ཏེ་མི་སེར་ཚུ་གིས་ཤིང་གི་ཙོག་ཕུ་དང་ཕྱདཔ་ད་འགྱིབ་ཀྱི་ཙོག་ཕུ་ཚུ་ཚད་ཡོདཔ་མ་ཚད་ཏེ་གློག་མེའི་ར་བ་ཡང་ལེགས་ཤོམ་སྦེ་ལཱ་འབད་བཏུབ་པས་ཟེར་བཤད་ཅི། ཨ་རི་སྒང་གཡུས་ཁ་ལུ་གློག་མེའི་ར་བ་མེདཔ་ལས་མི་སེར་ཚུ་ལོ་ཨ་རྟག་ར་ལོ་ཐོག་ཕྱེད་ཀ་དེ་རེ་རི་དྭགས་སེམས་ཅན་ཚུ་གི་ཁ་ལུ་ཤོར་ཏེ་ལཱ་ཁག་བཏང་སྡོད་ནུག། त अब यहाँ फेन्सिङ नहुँदाखेरि अति दुःख थियो हामीहरूलाई। बेसी जस्तो हामीहरूले क्रप ང་བཅས་ཀྱིས་ཐོག་ཕྱེད་ཀ་ཅིག་སྤྱ་དང་རི་ཕག་དེ་ལས་ཀ་ཤ་ཚུ་གི་ཁ་ལུ་ཤོརཝ་ཨིན། ཏེ་ཐོག་ཚུ་བསྡུ་རནམ་ད་ཞག་ཡང་མ་ཉལ་བར་ཞིང་སྲུང་སྟེ་སྡོད་དགོ། बँदेल, मृग, त्यहाँदेखि बाँदर, मेनली त बाँदर र बँदेल हो। ཨིན་རུང་གློག་མེའི་ར་བ་བསྒོར་བའི་ཤུལ་མི་སེར་ཚུ་གིས་ཐོག་ཚུ་སྲུང་ཚུགས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་ས་ཆ་ཨེ་ཀར་11ནང་བྱཱ་གི་ལཱ་འབདཝ་ཨིན་མས། ད་རེས་མི་སེར་ཚུ་ལུ་ཆུམ་མ་ལང་ལངམ་སྦེ་ཡོདཔ་ད་ན་ཧིང་བྱཱ་ལོ་ལེགས་པའི་ཤུལ་དུས་ཅི་ཡང་ལོ་ལེགས་པའི་རེ་ཆེ་བསྐྱེད་དེ་འདུག། དེ་གུ་ཤིང་གི་ཙོག་ཕུ་གི་ཚབ་ལུ་འགྱིབ་ཀྱི་ཙོག་ཕུ་ཚུ་བཙུགས་ཏེ་ཡོདཔ་ལས་གློག་མེའི་ར་བ་ཡང་ལེགས་ཤོམ་སྦེ་ལཱ་འབད་བཏུབ་པས་ཟེར་བཤད་ཅི། 1.5 किलोमिटर लगाएको छ हामीहरूले, त्यतिमा हामीहरूले གློག་མེ་གི་ར་བ་ཀི་ལོ་མི་ཊར་ཕྱེད་དང་གཉིས་ནང་ཤིང་གི་ཙོག་ཕུ་བཙུགསཔ་ད་ལུ་ཤིང་ལེ་ཤ་བརྡབ་དགོཔ་མ་ཚད་ལོ་ཨ་རྟག་ར་སོར་དགོ་པས། དེ་མེན་པར་སྤྱི་ལོ་2019ལས་འགྱིབ་ཀྱི་ཙོག་ཕུ་བཙུགས་མི་འདི་ཡུན་བརྟན་ཡོདཔ་མ་ཚད་ད་ལྟོ་ཚུན་ཚོད་མེདཔ་ཐལ་བའི་སྙན་ཞུ་མེད། 2019मा लगाएको अहिले एउटा पाइप पनि हामीहरूले ड्यामेज पनि भएको छैन। दाउराको चाहिँ एक साल पनि थाम्दैन, जाइहाल्छ। र ཤིང་གི་དུམ་ཚུ་འབད་བ་ཅིན་ལོ་གཅིག་ཡང་ཐོབ་མི་ཚུགས་པས། ཨིན་རུང་འགྱིབ་ཀྱི་དུམ་ཚུ་འབད་བ་ཅིན་སྒྲིང་སྒྲིང་ཡོདཔ་མ་ཚད་ཚད་ཡང་འདུག། ཏེ་གློག་མེའི་ར་བ་ཡོདཔ་ལས་ང་བཅས་ཀྱིས་ལཱ་འབད་ས་ཅིག་འབྲས་བུ་ཐོབ་ཚུགས་པས། एकदम राम्रोसँगले जोगिएर जाँदैछ। དངུལ་ཀྲམ་འབུམ་གཉིས་དེ་ཅིག་གནས་པའི་མཐའ་འཁོར་དང་མཐུན་པའི་ལས་འགུལ་འདི་ཡང་རྡོ་རོ་ཁ་དྲུང་ཁག་བདག་སྐྱོང་གིས་མ་དངུལ་རྒྱབ་སྐྱོར་འབད་དེ་དྲུང་ཁག་སོ་ནམ་ལས་ཚན་གྱིས་འགོ་བཙུགས་ནུག། ཏེ་ཨ་རི་སྒང་གཡུས་ཁ་ལུ་འགྱིབ་ཀྱི་ཙོག་ཕུ་བཙུགས་ནི་འདི་མཐར་འཁྱོལ་བའི་ཤུལ་སོ་ནམ་ལས་ཚན་གྱིས་གཡུས་སོ་སོ་ཚུ་ནང་ལུ་ཡང་ཤིང་གི་ཙོག་ཕུ་གི་ཚབ་ལུ་འགྱིབ་ཀྱི་ཙོག་ཕུ་བཙུགས་ནི་ལཱ་བཀོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱབ་ཤིང་དང་ངང་ལམ་གྱི་གཞུང་ལམ་ཁར་ཀུ་རི་གོང་རི་ཟམ་ལོག་རྐྱབ་ནི་གི་དོན་ལས་ཅ་ཆས་ཚུ་བདུན་ཕྲག་གཅིག་གི་ཧེ་མ་ལས་ཡོདཔ་ཨིན་མས། ཏེ་ཟམ་རྐྱབ་ནི་གི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ནི་སྦེ་འདུག། ན་ཧིང་གནམ་བྱཱར་ཟམ་འདི་ཚར་གཉིས་རམ་བཙུགས་པའི་ཤུལ་གཞུང་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་ཐོན་ས་ཡོདཔ་ཨིན་མས། ཏེ་དེ་ཡང་མི་སེར་ཚུ་གིས་རྒྱ་གར་ཨ་སམ་གྱི་གཞུང་ལམ་དང་ཏེ་བེ་རིང་ལ་རྒེད་འོག་ལྟེ་བའི་གི་ལམ་ཚུ་ལག་ལེན་འཐབ་དགོཔ་ཐོན་ནུག། ཟམ་འདི་ཚར་གཉིས་རམ་བཙུགས་པའི་ཤུལ་ལུ་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་ཟམ་མེད་པའི་སྒང་ལས་མི་སེར་ཚུ་ལམ་ཐག་རིང་ས་ལས་བསྐོར་ཏེ་འགྱོ་དགོཔ་ལས་དུས་ཚོད་ལེ་ཤ་འགོརཝ་མ་ཚད་འགྲོ་སོང་ཡང་ཐེབས་བཏང་དགོཔ་ཐོན་ཡོདཔ་ཨིན་མས། ཟླཝ་བརྒྱད་དེ་ཅིག་འགོར་བའི་ཤུལ་ལུ་ཟམ་གྱི་ཅ་ཆས་ཚུ་ས་གོ་ནང་ལྷོད་དེ་ཡོདཔ་ད་ཟམ་རྐྱབ་ནི་གི་ལཱ་ཚུ་ཤུལ་མའི་བདུན་ཕྲག་ལས་འགོ་བཙུགས་ནི་སྦེ་འདུག། ཏེ་ཟམ་རྐྱབ་ནི་གི་ལཱ་ཚུ་འགོ་མ་བཙུགས་པའི་ཧེ་མ་མོང་སྒར་གླིང་མི་ཐང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡིག་ཚང་གིས་ས་གནས་ནང་ལུ་རི་བོ་བསང་མཆོད་བཏང་ཡོདཔ་ད་དེ་ཡང་ད་རེས་ཟམ་རྐྱབ་ནི་གི་ལཱ་ཚུ་ལེགས་ཤོམ་སྦེ་འབད་ཚུགས་ནི་དང་ཤུལ་ལས་རྐྱེན་བར་ཆད་བྱུང་མ་བཅུག་ནི་གི་དོན་ལུ་ཨིན་མས། ང་བཅས་ཀྱི་ཟམ་བཏིང་ནི་འདི་ངོ་མ་འདི་ད་ཏ་རིག་26ལུ་རྐྱངམ་ཅིག་འགོ་བཙུགས་ནི། ང་བཅས་ཀྱི་ཕར་ལས་ཏེ་ཕྱིའི་རྒྱལ་ཁབ་ལས་ཏེ་ཟམ་གྱི་ཁལ་ཅོག་ཁོ་ར་ཏེ་ཏ་རིག་24དེ་ཅིག་ཁར་ལུ་ནཱ་ཏེ་ལྷོད་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་རི་བོ་བསང་མཆོད་འདི་ཚུ་ཏེ་ཧེ་མ་ལས་ར་ཏེ་འབད་བཞག་ཡི་ཟེར་ཞུ་ནི་སྦེ་ཨིན། མོང་སྒར་རྒྱལ་པོའི་ཞིང་དང་པདྨ་དགའ་ཚལ་ངང་ལམ་གཉིས་མཐུད་མི་ཀུ་རི་གོང་རི་ཟམ་འདི་ན་ཧིང་སྤྱི་ཟླ་ལྔ་པ་དང་དྲུག་པའི་ནང་ཚར་གཉིས་རམ་ཡོདཔ་ཨིན། དེ་ལས་སྤྱི་ཟླ་བརྒྱད་པའི་ནང་བཏོན་ཡོད་མི་ཞིབ་དཔྱད་ཀྱི་སྙན་ཞུ་ནང་ལུ་ཟམ་འདི་ཡང་རྡོ་གི་ལྗིད་ཚད་ལས་བརྒལ་འབག་མི་ལུ་བརྟེན་ཏེ་རམ་ནུག་ཟེར་ཨིན་མས། དེ་ཡང་ཟམ་འདི་གི་ལྗིད་ཚད་ཀྱི་ནུས་པ་འདི་མེ་ཊིག་ཊོན་30ར་ཨིན་རུང་དེ་ཁར་སྣུམ་འཁོར་ཊཱག་གཉིསཔོ་འདི་གིས་རྡོ་ལྗིད་ཚད་མེ་ཊིག་ཊོན་40དེ་རེ་འབག་སྟེ་འདུག་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བདེ་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་རང་ཐང་གླིང་རྒེད་འོག་སྲུང་སྐྱོབ་སྤྱི་འོག་ནང་ལུ་ཧེ་མ་རྡོ་མ་ཤིང་འདི་མོ་བཏབ་སྦེ་བཙུགས་ཏེ་ཡོད་མི་འདི་ཏེ་ད་རེས་འབདཝ་ད་མི་སེར་ཚུ་གི་འོང་འབབ་ཀྱི་གཞི་གཙོ་ཅིག་ལུ་གྱུར་ཡོདཔ་ཨིན་མས། ཏེ་ཤིང་ཚུ་གུ་རྡོ་མ་བཏགས་ནི་འགོ་བཙུགས་ཡོདཔ་ལས་ཏེ་མི་སེར་ཚུ་གིས་ད་ལས་ཕར་འོང་འབབ་བརྟན་ཏོག་ཏོ་སྦེ་གསོག་ཚུགས་པའི་རེ་ཆེ་བསྐྱེད་དེ་འདུག། ཏེ་ད་རེས་སྤྱི་འོག་འདི་ནང་ཁྱིམ་གུང་པ་མང་ཤོས་ཅིག་གིས་ར་རྡོ་མ་གི་ལཱ་ཚུ་འབད་དོ་ཡོདཔ་ཨིན་མས། སྤྱི་འོག་འདི་ནང་ཁྱིམ་གུང་པ་26ཡོད་ས་ལས་རྩ་བོ་17གིས་རྡོ་མ་ཤིང་ཚུ་བཙུགས་ནུག། ཏེ་ཁོང་ལ་ལུ་ཅིག་གིས་ཤིང་དག་པ་ཅིག་ལས་མ་བཙུགས་ཏེ་འབད་རུང་ལ་ལུ་གིས་རྒྱ་ལས་བཅད་དེ་བཙུགས་ཡོདཔ་ཨིན་མས། སྤྱི་འོག་འདི་ནང་གི་མི་སེར་ཚུ་གིས་རྡོ་མ་ཤིང་ཚུ་མོ་བཏབ་ཀྱི་ཐོག་ལས་སྤྱི་ལོ་2007ལས་བཙུགས་ཡོདཔ་ད་སྤྱི་ལོ་2018ལུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་རང་ཐང་གླིང་རྒེད་འོག་བདག་སྐྱོང་ཚུ་གིས་མི་སེར་ཚུ་ལུ་རྡོ་མ་ཤིང་གི་ལྕངམ་ཚུ་བཀྲམ་པའི་ཤུལ་རྡོ་མ་གི་ལཱ་རྒྱ་ཆེཝ་སྦེ་འབད་ནུག། ཏེ་ལོ་གསུམ་དེ་ཅིག་གི་ཧེ་མ་ལས་ཤིང་ལ་ལུ་ཅིག་གུ་རྡོ་མ་བཏགས་ནི་འགོ་བཙུགས་ཡོདཔ་ལས་མི་སེར་ཚུ་གིས་ད་རེས་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་འདུག། त यो अलैँची छैन, सुन्तोला छैन। ང་བཅས་ལུ་ཚལ་ལུ་དང་ཨ་ལིང་ཅི་བཟུམ་མའི་དངུལ་ཏོག་གཞན་མེད། ཡོད་རུང་མེད་རུང་རྡོག་མ་འདི་ཨིན། ང་བཅས་ལུ་རྡོག་མ་ཤིང་ཡང་ལེ་ཤ་མེད། ཨིན་རུང་ཡོད་མི་ཚུ་གིས་རྡོག་མ་ལེགས་ཤོམ་སྦེ་བཏགས་མས། हुन्छ र यहाँको एकदमै फाइदा हुने चाहिँ हामीलाई यही छ। 200 to 220, 30 something. ང་ལུ་རྡོག་མ་ཤིང་230དེ་ཅིག་ཡོད་ས་ལས་ཕྱེད་ཀ་ལྷགཔ་ཅིག་འདི་རྡོག་མ་ཡང་བཏགས་དོ། ན་ཧིང་ང་གིས་དངུལ་ཀྲམ་40000དེ་ཅིག་ཐོབ་ཅི། यति चाहिँ इन्कम चाहिँ फलेको यो। तर पहिला पहिला थाहा नभएर चाहिँ अलिकति हामीलाई दुःख भयो। རྫོང་ཁག་གཞན་ཁ་ལས་རྡོག་མ་དགོ་འདོད་བསྐྱེད་མི་ལེ་ཤ་ཐོན་མས། དེ་འབདཝ་ལས་རྡོག་མ་ཤིང་འདི་མང་སུ་སྦེ་བཙུགས་ནི་མནོ་བསམ་བཏང་དོ། अरू भन्दा नि हामीलाई चाहिँ दोमामै प्लान छ। མི་སེར་ཚུ་གིས་ད་རེས་རྡོག་མ་གི་ལཱ་ལུ་བརྩོན་ཤུགས་བསྐྱེད་དོ་ཡོད་རུང་ཚོད་བསྲེ་གི་ལཱ་ཡང་ཆུང་ཀུ་རེ་འབདཝ་འབད་ས་ཡོདཔ་ཨིན་མས། ཏེ་སྲུང་སྐྱོབ་སྤྱི་འོག་ནང་རྡོག་མ་ཤིང་ཚུ་གུ་རྡོག་མ་ལེགས་ཤོམ་སྦེ་བཏགས་ཏེ་འོང་འབབ་ཨོ་ཏོག་ཏོ་རེ་བཟོ་ཚུགས་པའི་འོས་འབབ་ཡོདཔ་ལས་སྤྱི་འོག་འདི་རྩི་རང་ལུ་རྡོག་མ་ཤིང་ལེགས་ཤོམ་སྦེ་སྐྱེ་བཏུབ་པའི་སྤྱི་འོག་ཅིག་སྦེ་ཐོན་ཏེ་འདུག། སྤྱི་འོག་འདི་ནང་གི་མི་སེར་སོ་ནམ་པ་ཚུ་གིས་ང་བཅས་ལུ་ཤེས་དོ་བཟུམ་འབད་བ་ཅིན་གཞན་མི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལེགས་ཤོམ་སྦེ་ཐོན་བཏུབ་པའི་ཁར་ལུ་འོང་འབབ་སྦེ་ལེགས་ཤོམ་བཟོ་ཚུགས་པས་ཟེར་ཤེས་ནི་འདུག་ཟེར་ཞུ་ནི། ཨིན་དེ་ར་འབད་རུང་ཚལ་ལུ་དང་ཨེ་ལེན་ཇི་འདི་ནཱ་ལུ་ཁོང་གིས་ག་དེ་ཅིག་བཙུགས་ད་རུང་ཡང་ལེགས་ཤོམ་སྦེ་སྐྱེ་མ་བཏུབ་པའི་ཁར་ལུ་སྐྱེ་དེ་ར་འབད་རུང་ལོ་གཅིག་དང་གཉིས་ཀྱི་རྒྱབ་ལས་ཤི་འགྱོཝ་མས་ཟེར་དེ་སྦེ་ཤེས་ནི་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཧེ་མའི་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་འགོ་དཔོན་ཚུ་འབྲེལ་བ་ཡོད་པའི་རྩོད་རྙོག་ཅིག་གུ་ཞིབ་དཔྱད་ཚུ་འབད་བའི་བསྒང་ཡོདཔ་ཨིན་མས། རྒྱལཔོ་ཤིང་དང་ངང་ལམ་གྱི་གཞུང་ལམ་ཁར་ཀུ་རེ་གོང་རེ་གི་ཟམ་འདི་ཤུལ་མའི་བདུན་ཕྲག་ལས་ལོག་རྐྱབ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ཆརཔ་དུམ་གྲ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ཏེ་ཕྱི་རུ་ཁམས་ལས་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་ཚེས་11་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལས་འབད་བསྟུན་གྲོས་འབད་ནི་གོངམ་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་དེ་ལས་ཀླུའི་གསོལ་ཁ་ཕུལ་ནི་དང་ཏེ་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་12་གཟའ་ཕུརཔ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ལས་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཀླུའི་བུམ་གཏེར་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་9་དང་སྐར་མ་13་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ད་རེས་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་བརྩི་སྲུང་འདི་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་བའི་བརྗོད་དོན་གྱི་ཐོག་ལུ་ག་ནི་བ་གལ་ཆེ་བའི་གི་ཉིནམ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་གྱི་ཉིནམ་འདི་ཁར་བརྩི་སྲུང་གནང་མི་འདི་ལུ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ལྷན་ཚོགས་དང་ལས་བྱེདཔ་ཡོངས་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་ནང་ང་ར་ངན་ལྷད་མི་འཐབ། གཞན་འབད་རུང་རིས་སུ་མེད་ཟེར་བའི་གི་ཞལ་བཀོད་བཟང་གནང་མི་འདི་ངན་ལྷད་རྩ་མེད་གཏང་དགོ་པའི་གི་བཀའ་ཐམ་ཨིནམ་མ་ཚད་དེ་རྩ་ཁྲིམས་ཆེན་མོ་གི་འགན་ཁུར་ཅིག་ཨིན་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་དྲང་སྤྱོད་དང་དྲང་ཁྲིམས་ཀྱི་འབྲེལ་གནས་གཉིས་སེམས་ཁར་དྲན་དགོཔ་གལ་ཆེ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་དྲང་སྤྱོད་འདི་དྲང་ཁྲིམས་ཀྱི་གཞི་འགྱམ་ངོ་མ་ཅིག་ཨིནམ་མ་ཚད་དྲང་བདེན་གྱི་ཐོག་ལུ་གྲོས་ཐག་བཅད་ནི་འདི་ལུ་མེད་ཐབས་མེདཔ་ཅིག་ཨིན་པའི་ཁར་ཏེ་ཀུན་སྤྱོད་རྣམ་གཞག་ཅིག་ཨིན་ཟེར་ཞུ་ནི་ལགས། ད་དྲང་སྤྱོད་ལས་བརྟེན་ཏེ་གིས་སྦེ་གཙུག་སྡེ་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས། ཁྲིམས་ཀྱི་རིམ་གྲོ་ལུ་གནས་ཚུགས། ཏེ་འགན་འཁྲི་བཀལ་ཚུགས་ལགས། ད་རེས་ཀྱི་ཉིནམ་འདི་ཁར་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་དང་ཁྲིམས་ཀྱི་རིམ་གྲོ་གོང་ལུ་བཀུར་ཏེ་གིས་སྦེ་ཕྱག་ཞུ་ནི་གི་ཁས་ལེན་ཕུལ་ནི་ཨིན་ལགས། བཀའ་དྲིན་ཆེ། རྩ་ཁྲིམས་ནང་ལུ་ཡོད་དོ་བཟུམ་སྦེ་ར་ཨིན། ཏེ་མི་ག་ར་ལུ་དྲང་ཁྲིམས་གོང་ལུ་བཀུར་ནི་དང་ངན་ལྷད་ཀྱི་བཟློག་ཐབས་འབད་ནི་གི་འགན་ཁུར་ཕོག་སྟེ་ཡོད། ཏེ་ངན་ལྷད་རྩ་མེད་བཏང་ནི་གི་འགན་ཁུར་འདི་གཙུག་སྡེ་གཅིག་དང་མི་ངོམ་གཅིག་ལུ་མེན་པར་གཙུག་སྡེ་མི་ངོམ་ག་ར་ལུ་ཕོགཔ་ཨིན། ཏེ་དྲང་སྤྱོད་ལུ་གནས་མི་དེ་ལས་ངན་ལྷད་མེད་མི་གི་མི་སྡེ་བཟོ་ནི་གི་དོན་ལུ་ཏེ་དྲང་ཁྲིམས་ལྷན་སྡེ་གིས་རྩིས་ཞིབ་ཚུ་ཡུན་འགྱངས་མ་བཞག་པར་ཆགས་སྡང་ཕྱོགས་རིས་མེད་པར་འཇིགས་སྣང་མེད་པར་སྦེ་དེ་རུ་མི་གཅིག་གིས་ཉེས་འཛུགས་ཅན་གྱི་གཞི་རྟེན་ཐོབ་དབང་དེ་ལས་བདེ་དབང་ཏེ་དེ་ཚུ་ག་ར་ཁྲིམས་ཀྱི་རིམ་བརྒྱུད་པ་དང་རིམ་ལུགས་ལྟར་དུ་སྦེ་འབདཝ་བཞིན་དུ་ར་ཡོད་ཟེར་ཞུ་ནི། བཀའ་དྲིན་ཆེ། ཁྱོད་མེད་ན་མི་ཁྲོམ་བཟུམ་སྦེ་སྦུག་ལུ་ནི་གི་མི་ཁ་ཧིང་ཁ་ཁྱོད་ལས་འབད། ཁྱོད་ར་ལས་འབད། དུས་ནམ་ར་འབད་རུང་ས་ག་ཏེ་འགྱོ་རུང་ཁྱོད་ཨིན། ཁྱོད་ར་ཨིན། རྒྱལ་སྤྱིའི་གནས་ཚད་ཁར་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་9འདི་རྒྱལ་སྤྱིའི་ངན་ལས་བཀག་སྡོམ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་ངན་ལས་བཀག་སྡོམ་ལྷན་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་21འདི་རྒྱལ་ཡོངས་ངན་ལས་བཀག་སྡོམ་གྱི་ཉིནམ་དང་པ་སྦེ་གསལ་བསྒྲགས་འབདཝ་ཨིན། གལ་གནད་ཆེ་བའི་ཉིནམ་འདི་ཡང་བརྗོད་དོན་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིནམ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་དང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། ང་བཅས་ར་ག་ར་གིས་མཉམ་འབྲེལ་གྱི་སྒོ་ལས་རྒྱལ་རབས་ནང་ཚུད་པའི་ཉིནམ་འདི་བརྩི་སྲུང་ཞུ་སྟེ་འགྱུར་མེད་དྲང་སྤྱོད་ལུ་གཞི་བརྟེན་པའི་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ། ཟ་ཡི་ཅེ་ཅེ། ད་ལྟོ་ཡང་བསིལ་དགོ་ཡི་མེན་མེན་ན། ཝའེ་ཨམ་ཁོ་རེ་ལྟོ་ལྟོ། ཁྱོད་བུམོ་འདི་ཚར་ཅིག་བལྟ་ད། ག་ནི་ཚ་ཁ་མི་ཚུད་ནི་མས། ཁྱོད་ར་ཅོག་ར་གཅིག་པས། ཁྱོད་ར་ཚ་གི་མ་སླབ་མས། ཨ་ནཱ་བལྟ་ད་ཁྱོད་ར། ཨ་ནི་བལྟ་བ་ཅིན་ཁྱོད་ག་ར་ཤེས་འོང་། It is the letter C. Can you write the letter C? Hooray! You did it! Well done! Well done! Hooray! You did it! ཨ་པ་ཨ་པ། ཨ་ནི་ནང་ལས་ང་གིས་ག་ར་ལྷབ་ཚར། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ཨ་པ་ད་འབདན་ཁྱོད་ཀྱིས་ང་ལུ་སྲུང་ཅིག་བཏང་གནང་། སྲུང་ཡ། ཨ་ནཱ། ཨིན་པས། ད་ང་བཅས་སྲུང་གཅིག་ཁར་ལྷབ་ད་གེ། ཤོག། ཨེ་ཌུ་ཀེར་སི་ཀིལ་འདི་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནིའི་རིམ་ལུགས་ཅིག་ཨིན། འདི་ཡང་མོ་བཱའིལ་ཨེཔ་དང་ཝེབ་སའིཊ་གཉིས་ཆ་རའི་ཐོག་ལས་ཐོབ་ཚུགསཔ་སྦེ་བཟོ་སྟེ་ཡོདཔ་ཨིན། འདི་ནང་ལུ་སྲུང་རྣམ་པ་སྣ་ཚོགས་ཡོད་པའི་རིཌ་ཨ་ལའུཌ་གི་གློག་བརྙན། ཨེ་ནི་མེ་ཊེཌ་སི་རིསི་དང་ནར་སི་རི་རའིམསི། དེ་ལས་རྩེདམ་མ་འདྲཝ་ལེ་ཤ་རྩེད་ཐོག་ལས་ལྷབ་སྦྱང་འབད་ནི་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན། ཨེ་ཌུ་ཀེར་སི་ཀིལ་འདི་སྤྱི་ཟླ་2པའི་སྤྱི་ཚེས་21་སྤྱི་ལོ་2024ལུ་གསར་བཏོན་འབད་ནི་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ལོ་རྒྱུས་ཅིག་ག་ཅི་ར་སླབ་རུང་ཡང་དཔལ་འབྱོར་གོང་འཕེལ་གྱི་ལོ་རྒྱུས་སླབ་ཨིན་པས་ཟེར་ཞུ་ནི། དཔལ་འབྱོར་གོང་འཕེལ་གྱི་གནས་སྟངས་འདི་སྒྲིང་སྒྲིང་ཐལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་སྒེར་སྡེ་གོང་འཕེལ་འདི་མནོ་དོ་བཟུམ་སྦེ་འཆར་གཞི་བརྩམ་དོ་བཟུམ་སྦེ་དམིགས་པ་བསྐྱེད་དོ་བཟུམ་སྦེ་འགྱོ་དགོ་ནི་ཨིན་པས་ཟེར་ཨིན་ཞུ་ནི། ཨིན་དེ་གིས་སྦེ་འབད་རུང་ད་རིས་སྒེར་སྡེ་ནང་ལུ་སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་སྟབས་མ་བདེཝ་ཅིག་འདི་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་སྒེར་སྡེ་གི་ཕྱག་ལཱ་གནངམ་ད་ལུ་འཆར་གཞི་དང་འཁྲིལ་ཏེ་འགྱོ་མ་ཚུགསཔ་དེ་བཟུམ་སྦེ་དམིགས་པ་བསྐྱེད་མི་དང་འཁྲིལ་ཏེ་འགྱོ་མ་ཚུགས་པའི་གི་དཀའ་ངལ་ཐོན་ཏེ་ཡོདཔ་ཨིནམ་ང་བཅས་ག་ར་གིས་ཤེས་ཟེར་ཞུ་ནི། ཨིན་དེ་གིས་སྦེ་འབད་རུང་ད་རེས་སྤྱི་ཚོགས་བཞི་པའི་གི་གཞུང་དབུ་བརྙེསཔ་ཅིག་ར་ཉིནམ་དང་པའི་ནང་ལུ་ཕྱག་ལཱ་ལེ་ཤ་གནང་བའི་གི་གྲལ་ཁ་ལས་གཅིག་འདི་ང་བཅས་ར་སྒེར་སྡེ་གི་ ཚོང་ལཱ་འདི་ཚུ་ལེགས་ཤོམ་འགྱོ་ནི་གི་དོན་ལུ་སྲིད་བྱུས་ལེགས་བཅོས་འབད་དགོཔ་བསྐྱར་ཞིབ་འབད་དགོཔ་འདི་ཚུ་གི་བཀོད་རྒྱ་ཅིག་གནང་འབདཝ་ད་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གཙོས་ཏེ་གིས་སྦེ་སྒེར་སྡེ་ཚུ་ཐེམ་ཐེ་ཁ་ལས་ཕར་ཏེ་གྲོས་བསྟུན་འདི་ཚུ་འབད་བསྐྱར་ཞིབ་འདི་ཚུ་འབད་བའི་གི་རིམ་པ་གནས་སྟངས་འདི་ཚུ་ང་བཅས་ཀྱིས་མཐོངམ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་ར་གིས་སྒེར་སྡེ་གོང་འཕེལ་ལུ་གཞི་བཟུང་སྟེ་གིས་སྦེ་སྟབས་བདེཝ་དང་མ་བདེཝ་ཚུ་ག་ཅི་ར་ཡོད་ག་ད་ལས་ཕར་གཞུང་དང་གཅིག་ཁར་ཕྱག་གཅིག་ཁར་མཐུད་དེ་གིས་སྦེ་ཕྱག་ལཱ་གནང་ནི་གི་དོན་ལུ་སྒེར་སྡེ་གི་ཁ་ཐུག་ལས་རེ་བ་རེ་ཆེ་ཚུ་ག་དེ་སྦེ་ར་བསྐྱེད་དོ་ག་སྲིད་བྱུས་ལེགས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་རྒྱབ་སྣོན་འདི་ཚུ་ག་ཅི་ར་བཀོད་པའི་ནང་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་དང་པ་འདི་ཨིན་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག། ང་ར་གིས་ཞུ་བ་ཕུལ་བཞིན་དུ་ནང་བྱོན་གནང་མི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི། དེ་བཟུམ་སྦེ་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ཆོས་དོན་རྡོ་རྗེ་བྱོན་པ་ལེགས་སོ་ཡོད་ལགས། དེ་བཟུམ་སྦེ་ར་ང་བཅས་ར་V4GCP ཟེར་མི་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ད་ལྟོ་ཟླ་ངོ་གཅིག་ཡང་མ་ལང་ལས་འགུལ་འདི་གི་འཛིན་སྐྱོང་པ་ང་བཅས་ཁམས་པ་ནང་བྱོན་ཏེ་གིས་སྦེ་ནཱ་གསུམ་ཆ་ར་ལུ་ད་རེས་དུས་ཚོད་བཏོན་ཏེ་གིས་སྦེ་རྒྱང་བསྒྲགས་ཁང་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། གོང་ལས་ཞུ་དོ་བཟུམ་སྦེ་ང་ར་གི་དྲི་བ་དང་པ་འདི་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ལུ་ཞུ་དགོ་ནི་ཨིན་པས་ཟེར། ང་བཅས་ར་གི་སྒེར་སྡེ་འདི་མནོ་དོ་བཟུམ་སྦེ་དམིགས་པ་བསྐྱེད་དོ་བཟུམ་སྦེ་འཆར་གཞི་བརྩམ་དོ་བཟུམ་སྦེ་འགྱོ་མ་བཏུབ་མི་འདི་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ཨིན་ཟེར། ཨིན་རུང་ཡང་ད་རེས་གཞུང་དབུ་བརྙེསཔ་ཅིག་ར་གཞུང་གིས་ཨ་ནི་བཟུམ་མའི་གི་སྲིད་བྱུས་འདི་ཚུ་ལེགས་བཅོས་དང་བསྐྱར་ཞིབ་འབད་ནི་གི་དོན་ལུ་བཀོད་རྒྱ་ཅིག་གནང་འབདཝ་ད་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་དེ་འཕྲོ་ལས་གོ་སྐབས་བཟུང་སྟེ་གིས་སྦེ་ཕྱག་ལཱ་ཅིག་ག་ཅི་གནང་དོ་ག་ཟེར། ལགས། ད་ད་རེས་གཞུང་གིས་ཏེ་ད་ང་བཅས་ལུ་བཀའ་རྒྱ་ཕེབས་ལགས། ཏེ་བཀའ་རྒྱ་ཕེབས་མི་འདི་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་གི་སྲིད་བྱུས་དང་ཁྲིམས་དང་དེ་ལས་ད་པོ་ལི་སི་འདི་ཚུ་གིས་སྦེ་ཏེ་སྟབས་མ་བདེ་བར་ང་བཅས་ར་ཚོང་རྐྱབ་མི་གི་ཚོང་པ་ཡོངས་འདི་ཏེ་སྟབས་མ་བདེ་བར་སྦེ་ཏེ་ཚོང་རྐྱབ་མ་ཚུགས་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རུང་ད་རེས་ཀྱི་གཞུང་མི་རྗེ་བློན་ཆེན་གྱིས་ཏེ་ཁོ་ར་ཧེ་མ་ལོ་ལྔ་གཞུང་ཕྱག་ཞུ་ཞུ་གི་ཉམས་མྱོང་གིས་སྦེ་ཏེ་ག་དེམ་ཅིག་མཁྱེན་ཏེ་སྦེ་ཏེ་འདི་གནམ་མེད་ས་མེད་ཁག་ཆེ་ཟེར་ཏེ་ཁོ་ར་གི་ཐུགས་ཀྱིས་ཏེ་ད་ཨ་ནི་མཁྱེན་ཏེ་སྦེ་ཏེ་ད་རེས་བཀའ་རྒྱ་གནང་མི་འདི་གིས་འདི་ཏེ་ང་བཅས་ལུ་ཕན་ཐབས་སྦོམ་སྦེ་ར་འོང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་འཕྲོ་མཐུད་དེ་གིས་སྦེ་ནཱ་ལུ་ཞུ་གེ། ད་ལྟོ་ལས་འགུལ་འཛིན་སྐྱོང་པ་ལུ་ཞུ་དགོ་ནི་མས་ལགས། V4GCP ཟེར་མི་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་ལྟོ་ཟླ་ངོ་གཅིག་ཡང་མ་ལང་ལགས། ཨ་ནི་འབདཝ་ད་མི་གིས་དང་པ་ར་ལས་འགུལ་འདི་གི་ཁ་གསལ་ཅིག་དུམ་གྲ་ཅིག་མཁྱེན་ནི་གི་དང་འདོད་ཡོདཔ་འོང་ཟེར། ལས་འགུལ་གྱི་ཁ་གསལ་ཅིག་དང་ད་རེས་གཞུང་གིས་གནང་མི་བཀོད་རྒྱ་དང་འཁྲིལ་འབདཝ་ད་ལུ་འདི་ལས་འགུལ་འདི་འབྲེལ་བ་ག་དེ་སྦེ་ཡོད་ག། ལས་འགུལ་འདི་ལས་བརྟེན་ཏེ་གིས་སྦེ་གཞུང་གིས་བཀོད་རྒྱ་གནང་མི་ནང་ལུ་སྲིད་བྱུས་ཀྱི་ལྷན་ཐབས་ག་ཅི་འབད་ཚུགསཔ་ཡོད་ག། བསྐྱར་ཞིབ་འབདཝ་ད་ལུ་འདི་གིས་གྲོས་འདེབས་ཕུལ་ཚུགས་པའི་གི་ས་གོ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས་སོ་ལགས། དང་པ་ར་ཏེ་ནཱ་མི་མང་ལུ་གསལ་ཏེ་གིས་སྦེ་ཞུ་དགོ་པས་ལགས། ང་བཅས་ནི་V4GCP ཟེར་མི་འདི་ད་ཨིང་སྐད་ནང་འབད་བ་ཅིན་Voice for Green Change Partnership ཟེར་སླབ་ཨིན་ལགས། ད་ཨ་ནི་ལས་འགུལ་འདི་དང་པ་ལུ་ཏེ་ད་ཡོད་རོགས་ཏེ་ཨ་ནི་ཡུ་རོ་པི་ཡན་གཅིག་བསྡོམས་ཚོགས་པའི་གི་གཞུང་ཡུ་རོ་པི་ཡན་ཡུ་ནི་ཡན་གྱིས་སྦེ་ཏེ་ད་མ་དངུལ་གནང་སྟེ་གིས་སྦེ་ང་བཅས་ཨ་ནི་ལས་འགུལ་འདི་འགོ་བཙུགས་ཚུགས་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་ལས་འགུལ་གྱི་དམིགས་ཡུལ་ངོ་མ་འདི་ར་ཏེ་ད་ང་བཅས་ར་ཚོང་ལས་བར་མ་དང་དེ་ལས་ཆུང་ཀུ་ཆ་ཁྱབ་ལུ་ཏེ་ད་ཕན་ཐོགས་ཚུགས་པའི་གི་ལས་འགུལ་ཅིག་ཨིན་ཟེར་ཞུ་ནི་ཨིན་ལགས། ད་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་དང་པ་ལུ་ང་བཅས་ར་གི་ཏེ་ད་ཨ་ནི་ཚོང་ལས་ཆུང་ཀུ་ཆ་ཁྱབ་ལུ་འབྲེལ་བའི་གི་ཏེ་ད་གཞུང་གི་སྲིད་བྱུས་དང་ལམ་ལུགས་འདི་ཚུ་ཚོང་གི་སྲིད་བྱུས་དང་ལམ་ལུགས་འདི་ཚུ་ཏེ་ད་ག་དེ་སྦེ་ར་འདུག་ག་འདི་ཚུ་ག་ར་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་གི་ཁོང་དང་འབྲེལ་བ་ཡོད་པའི་གི་ཚོང་པ་ཆ་ཁྱབ་འདི་ཚུ་དང་གཅིག་ཁར་ལུ་ཏེ་ད་ང་བཅས་ཀྱིས་བསྟུན་གྲོས་རྐྱབ་སྟེ་གིས་སྦེ་ཏེ་ད་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདེ་སྒྲིག་འབད་དེ་གིས་སྦེ་ལེགས་བཅོས་འབད་ནི་གི་ཅིག་ཨིན་ལགས། ཏེ་དེ་ཡང་ག་ཅི་སྨོ་ཟེར་བ་ཅིན་ད་རིས་ང་བཅས་ཀྱི་ཏེ་ད་འབྲུག་ཚོང་དང་བཟོ་གྲྭའི་ཚོགས་སྡེ་གི་ཏེ་ད་འགོ་འདྲེན་འཐབ་སྟེ་གིས་སྦེ་ཏེ་ང་བཅས་ར་གི་ལས་འགུལ་དང་གཅིག་ཁར་ལུ་ཏེ་ད་ལགཔ་མཐུན་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་སྒེར་སྡེ་ཚོང་རྐྱབ་མི་ཆ་ཁྱབ་ག་ར་ཏེ་འབོ་སྟེ་གིས་སྦེ་ཏེ་ཁོང་གི་སྟབས་བདེཝ་དང་མ་བདེཝ་འདི་ཚུ་ག་དེ་སྦེ་ར་ཡོད་ག་ཏེ་འདི་ཚུ་གི་ཏེ་འདི་ཚུ་ང་བཅས་ར་གིས་ཐོ་རྐྱབ་ནི་གི་དོན་ལས་ད་རིས་བསྟུན་གྲོས་ཅིག་རྐྱབ་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་གི་ཏེ་ད་ཨ་ནི་བསྟུན་གྲོས་རྐྱབ་འབདཝ་ད་ལུ་ད་འདི་ནང་ལུ་ཏེ་ད་བསྟུན་གྲོས་ག་དེ་སྦེ་བྱོན་དགོ་ཟེར་བ་ཅིན་ཏེ་འདི་ནང་ལུ་ད་སྟབས་བདེཝ་མ་བདེཝ་ཆ་ཁྱབ་ཏེ་ད་དང་པ་ཅིག་ལུ་དང་པ་ཟེརཝ་ད་ལུ་ཏེ་ད་ང་བཅས་ར་གི་གཞུང་གི་དཔལ་འབྱོར་གོང་འཕེལ་བཏང་ནི་གི་དོན་ལས་སྲིད་བྱུས་འདྲཝ་མ་འདྲཝ་འདི་ཚུ་ག་ཅི་ར་ཡོད་ག། ད་དཔེ་འབད་བ་ཅིན་ཏེ་ད་ང་བཅས་ར་གི་དཔལ་འབྱོར་གོང་འཕེལ་གྱི་སྲིད་བྱུས་ཨིན་པས། གཉིས་པ་ཟེརཝ་ད་ལུ་འབྲུག་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་བཅའ་ཁྲིམས་དང་དེ་བཟུམ་སྦེ་ཏེ་ད་ཕྱི་ཁ་ལས་ཏེ་ད་མ་རྩ་བཙུགས་ནི་གི་སྲིད་བྱུས་འདི་ཚུ་དེ་ལས་ཏེ་ད་ང་བཅས་ར་གཞུང་དང་སྒེར་སྡེ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་སྲིད་བྱུས་ ཨ་ནི་ཏེ་སྲིད་བྱུས་འདྲཝ་མ་འདྲཝ་འདི་ཚུ་ག་ར་ང་བཅས་ར་གིས་བལྟ་འབདཝ་ད་ལུ་དེ་ནང་ལུ་ཏེ་ད་སྟབས་བདེཝ་མ་བདེཝ་ཨ་ཙི་རེ་ཡོད་མི་ཆ་ཁྱབ་ཏེ་ད་ང་བཅས་ར་གི་གཞུང་ལུ་ཏེ་འདི་ཚུ་ག་དེ་སྦེ་ང་བཅས་ཀྱིས་ཏེ་གྲོགས་འབད་ཚུགས་ནི་ན་འདི་གི་གྲོས་འཆར་ཅིག་ཡང་ཕུལ་ཚུགས་ནི་མས་ལགས། ད་གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ད་ཚོང་ལས་ཆུང་ཀུ་དང་བར་མ་ཆ་ཁྱབ་ལུ་ཏེ་ད་དེ་བཟུམ་སྦེ་ཏེ་ང་བཅས་ར་གི་སྤྱིར་བཏང་ཚོང་ལས་ཚོང་རྐྱབ་མི་ཆ་ཁྱབ་ལུ་ཏེ་ད་སྲིད་བྱུས་སྟབས་མ་བདེཝ་སྲིད་བྱུས་ནང་ལུ་སྟབས་བདེཝ་མ་བདེཝ་ག་ཅི་ར་ཡོད་ག། དཔེ་འབད་བ་ཅིན་ད་ཆོག་ཐམ་དང་འབྲེལ་བའི་གི་ཏེ་ད་སྲིད་བྱུས་ནང་ལུ་སྟབས་མ་བདེཝ་དང་གདོང་ལེན་འདི་ཚུ་ག་ཅི་ར་ཡོད་ག། འདི་ཚུ་བལྟ་ནི་དང་དེ་ལས་ཏེ་དེ་བཟུམ་སྦེ་ཏེ་ད་ང་བཅས་ར་གི་མི་སྟོབས་དང་དེ་ལས་ཏེ་ཕྱི་ཁ་ལས་ཕར་ཕྱི་ཁ་ལས་ང་བཅས་ར་གི་མི་སྟོབས་འཚོལ་ཏེ་གིས་སྦེ་ནང་ན་འབག་འོང་འབདཝ་ད་ལུ་དེ་ནང་ལུ་ཏེ་ད་སྲིད་བྱུས་དང་གདོང་ལེན་ག་དེ་སྦེ་ར་འདུག་ག། ད་དེ་བཟུམ་སྦེ་ང་བཅས་ར་གིས་ཏེ་ད་ཚོང་རྐྱབ་ད་ལུ་ཏེ་མ་དངུལ་མ་ཐོབ་པའི་གི་དཀའ་ངལ་ག་དེ་སྦེ་འདུག་ག། ད་དེ་བཟུམ་སྦེ་ཏེ་ང་བཅས་ར་གི་ཚོང་འདི་ཏེ་ད་བཏོན་འབདཝ་ད་ལུ་དེ་ནང་ལུ་ཏེ་བཙོང་ས་གི་ས་གོ་འདི་ཚུ་ཏེ་མ་ཐོབ་པའི་གི་གདོང་ལེན་འདི་ཚུ་ག་དེ་སྦེ་ར་ག་འདི་ཚུ་ག་ར་ཏེ་ང་བཅས་ར་གིས་ད་རེས་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གིས་སྦེ་དོ་རུང་ཡང་ང་བཅས་ར་གིས་འཕྲོ་མཐུད་སྦེ་ར་ཏེ་ད་གསུང་གྲོས་གནང་ནི་སྦེ་ཡོད་པས་ལགས། ཏེ་ད་ཨ་ནི་འདི་ཚུ་ག་ར་ང་བཅས་ར་གིས་ཏེ་ད་གཅིག་ཁར་བསྡུ་སྟེ་གིས་སྦེ་ཏེ་ད་ང་བཅས་ར་གི་བཟོ་གྲྭ་ཚོང་ལས་དང་དེ་ལས་ཏེ་ལག་ལེན་ལྷན་ཁག་ལུ་ཏེ་ད་ང་བཅས་ར་གིས་ཏེ་ད་གྲོས་འཆར་མ་བཏུབ་བཏུབ་སྦེ་ཏེ་ཕུལ་ནི་གི་ཏེ་ད་ལཱ་ཨ་ནི་བཟུམ་ཅིག་འབད་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་ང་བཅས་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ལུ་ཞུ་དགོ་ནི་མས་ལགས། ད་འབྲུག་ལག་བཟོ་ཚོགས་པ་འདི་གཞུང་མིན་ལས་ཚོགས་ཅིག་ཨིན་ལགས། ད་རེས་ལས་འགུལ་འདི་འགོ་འཛིན་དང་འདི་གི་འགོ་འདྲེན་ཅིག་ཏེ་འབྲུག་ལག་བཟོ་ཚོགས་པ་གིས་འཐབ་འབདཝ་ད་ལུ་ང་བཅས་སྒེར་སྡེ་གི་ཚོང་ལམ་ལེགས་བཅོས་འབད་ནི་དང་སྒེར་སྡེ་གི་ཚོང་ལམ་ལེགས་ཤོམ་འགྱོ་ནི་གི་ནང་ལུ་འདི་གི་ལྷན་ཐབས་ཅིག་ག་དེ་སྦེ་འབྱུང་ཚུགས་ག་ཟེར་མི་ཅིག་སྤྱིར་བཏང་གི་དྲི་བ་ཅིག་ཨིན་ལགས། ལགས། བཀའ་དྲིན་ཆེ་ལགས། ཐད་ཀར་དུ་ད་དང་པ་ར་ཏེ་ད་གཞུང་གིས་ད་ལྟོ་སྲིད་བྱུས་དང་ལམ་ལུགས་འདི་ཚུ་ཏེ་སྒྲིག་མཐུན་བཟོ་ནི་གི་དོན་ལུ་གནམ་མེད་ས་མེད་གལ་ཆེཝ་སྦེ་བརྩི་མི་འདི་ལུ་ཏེ་ང་བཅས་ལག་བཟོ་ཚོགས་པ་དང་དེ་ལས་ང་བཅས་བཟུམ་སྦེ་གི་ཏེ་ལས་འདི་ཚུ་ག་ར་ཁ་ཐུག་ལས་གནམ་མེད་ས་མེད་ཏེ་བཀའ་དྲིན་དགའ་ཚོར་བསམ་སྟེ་ཡོད་ཟེར་ཞུ་ནི་ཨིན་ལགས། ད་གཞུང་ང་བཅས་འབྲུག་ལག་བཟོ་ཚོགས་པ་འདི་ཏེ་ཚོང་ལཱ་ཆུང་བ་གི་ངོ་ཚབ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ལས་འགུལ་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཕྱག་ལཱ་གནང་མི་ཚུ་ག་ར་ཏེ་ཚོང་ལཱ་ཆུང་ལཱ་དང་འབྲེལ་བའི་གི་མི་སྡེ་ལས་ཚོགས་ཙང་ཙང་ཡོད་ཟེར་ཞུ་ནི་ཨིན། བསྡོམས་ལུ་ང་བཅས་དྲུག་དེ་ལས་འདི་དང་གཅིག་ཁར་མཉམ་རུབ་སྦེ་འབད་མི་གཉིས་འབདཝ་ད་ང་བཅས་བརྒྱད་ཡོད་ཟེར་ཞུ་ནི་ཨིན། ད་ང་བཅས་ཀྱི་དམིགས་གཏད་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་རེས་གཞུང་གིས་གནམ་མེད་ས་མེད་གལ་ཆེཝ་བརྩི་སྟེ་གིས་སྦེ་ཏེ་ཉིནམ་དང་པ་ལས་འགོ་བཙུགས་ཏེ་བཀའ་ཤོག་གནང་མི་དང་ཏེ་ང་བཅས་ལས་འགུལ་སྔོན་མ་ལས་བརྩམས་བཞག་སྟེ་གིས་སྦེ་ཏེ་ཡུ་རོ་པི་ཡན་ཡུ་ནི་ཡན་གྱིས་རྒྱབ་སྐྱོར་གནང་སྟེ་ཡོད་མི་འདི་གཉིས་ད་མཐུན་ཅི་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྦེ་ཨིནམ་ཟེར་བ་ཅིན་ལས་འགུལ་འདི་གི་དམིགས་གཏད་ངོ་མ་འདི་ཏེ་སྲིད་བྱུས་དང་ལམ་ལུགས་གྲོས་བསྟུན་འབད་ས་འདི་ཚུ་སྒྲིག་མཐུན་བཟོ་སྟེ་གིས་སྦེ་ཏེ་གཞུང་དང་གཅིག་ཁར་ལགཔ་མཐུད་དེ་གིས་སྦེ་སྒེར་སྡེ་ཡར་རྒྱས་གཏང་ནི་འདི་ཏེ་དམིགས་གཏད་ངོ་མ་ཨིན་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ང་བཅས་ཀྱི་ལས་འགུལ་ཡོད་དེ་གིས་འབདཝ་ད་ལུ་ད་རུང་ད་རེས་གཞུང་གིས་ནཱ་སྲིད་འཛིན་གྱིས་གསུངས་དོ་བཟུམ་སྦེ་ཏེ་གཞུང་གིས་ཁོ་ར་གི་སྔོན་མ་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དེ་ལས་རྒྱལ་ཁབ་ལུ་ཚ་གྱང་འདི་ཚུ་དང་འཁྲིལ་ཏེ་གིས་སྦེ་ཏེ་སྒེར་སྡེ་ཡར་རྒྱས་གཏང་ནི་གནམ་མེད་ས་མེད་གལ་ཆེཝ་སྦེ་བརྩི་སྟེ་གིས་འོངམ་ད་ལུ་ཏེ་ང་བཅས་འདི་ནང་ལུ་འདི་ཏེ་གནམ་མེད་ས་མེད་ཏེ་ཞབས་ཏོག་ལེ་ཤ་ཞུ་ཚུགས་ནི་གི་ཏེ་གོ་སྐབས་སྦོམ་སྦེ་ར་མཇལ་ཅི་ཟེར་ཞུ་ནི་ཨིན་ལགས། ལས་འགུལ་གྱི། ལགས་སོ། ད་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ལུ་ཞུ་དགོ་ནི་མས་ལགས། ད་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་གོ་སྐབས་ཅིག་ད་རེས་སྒོ་ཕྱེ་གནང་འབདཝ་ད་ལུ་སྒེར་སྡེ་འདི་ཚུ་ཐེམ་ཐེ་ཁ་ལས་ཕར་ས་ལང་སྟེ་ཡོད་པའི་གི་ལོ་རྒྱུས་ནཱ་གསུམ་ཆ་ར་གི་ཁ་ཐུག་ལས་གསུངས་གནངམ་ཨིན་པས་ལགས། ཨ་ནི་འབདཝ་ད་ནམ་ར་འབད་རུང་ཁྲིམས་དང་སྲིད་བྱུས་ལམ་ལུགས་སྲིད་བྱུས་ཀྱི་ལམ་སྟོན་ཅིག་གནང་དགོ་རུང་གཞུང་གིས་གནང་དགོ་པས། འཆར་གཞི་ལས་བརྟེན་པའི་གི་ལེགས་བཅོས་ཅིག་འོང་སྟེ་གིས་སྦེ་ང་བཅས་སྒེར་སྡེ་ལེགས་བཅོས་ཅིག་འབད་དགོ་རུང་གཞུང་གི་འཆར་གཞི་དང་སྲིད་བྱུས་ལས་རིམ་ཚུ་ལས་བརྟེན་ཏེ་གིས་སྦེ་གནང་དགོཔ་ཨིན་པས་ཟེར། ཨིནམ་ད་ལུ་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་གོ་སྐབས་ཅིག་སྒོ་ཕྱེ་འབདཝ་ད་སྒེར་སྡེ་གི་ཁ་ཐུག་ལས་ཧེ་མ་དང་ཕྱད་པ་ཅིན་ང་བཅས་ཨ་ནི་སྦེ་སྡོད་པ་མི་བཏུབ་པས་ཟེར། ཧེ་མ་ང་བཅས་སྒེར་སྡེ་ནང་ལུ་སྟབས་མ་བདེཝ་ཨ་ནི་བཟུམ་ཡོད་མི་ཚུ་ད་རེས་གོ་སྐབས་ཅིག་བཟུང་སྟེ་གིས་སྦེ་དུས་ཚོད་ལས་སེལ་དགོ་པས་ཟེར། སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་ད་རེས་སྒེར་སྡེ་གི་ཁ་ཐུག་ལས་གཙོ་རིམ་ཅིག་ག་ཅི་ལུ་སྒྲིག་སྟེ་གིས་སྦེ་གསུང་གྲོས་གནང་དོ་ག་ཟེར། ལགས། ང་བཅས་དབྱིན་ཟླ་གཉིས་པའི་གི་དབྱིན་ཚེས་གཅིག་ལུ་ཏེ་ཡར་ང་བཅས་ཀྱི་མོ་རི་ཤཱས་ནང་ལས་བཀའ་རྒྱ་ཕེབས་ཅི་ལགས། དེ་བཀའ་རྒྱ་ནང་ལུ་སྤྱིར་བཏང་སྲིད་བྱུས་ནང་ལུ་ཏེ་ང་བཅས་ར་ཚོང་རྐྱབ་ད་གི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ཏེ་གཞུང་ལུ་ཕུལ་ཟེར་བའི་གི་ཏེ་ལྷོད་ཅི་ཟེར་ལགས། ཏེ་དེ་སྟབས་མ་བདེཝ་འདི་ང་བཅས་ཀྱི་ཚོང་དང་བཟོ་གྲྭ་གི་ཧེ་མ་ལས་ཁྱད་ཆོས་འདི་ཚུ་བཙུགས་ཏེ་སྦེ་ཏེ་ཞིབ་འཚོལ་འབད་བའི་གི་ཏེ་ད་ཡིག་ཆ་འདི་ཚུ་ཡང་ག་ར་གྲ་སྒྲིག་ཡོད་ཟེར་ལགས། ཨ་ནི་འབདཝ་ད་དུས་ཐུང་ཀུ་ཅིག་ནང་ར་ཏེ་ད་ང་བཅས་ར་གིས་གཞུང་ལུ་ཕུལ་ཚུགས། ཁ་ཁ་ལུ་ད་རེས་ང་བཅས་ཀྱི་ཏེ་V4GCP གི་པྲོ་ཇེཀཊ་གི་སྦེ་ཏེ་ད་ད་རེས་འབདཝ་ད་ཉིནམ་བཞི་ང་བཅས་ར་ཚོང་པ་གི་ནང་ན་བསྟུན་གྲོས་རྐྱབ་སྟེ་སྦེ་ཏེ་ད་ཧ་ལམ་ཅིག་ཏེ་ནངས་པ་ལས་མཇུག་བསྡུ་སྦེ་ཏེ་གཞུང་ལུ་ཕུལ་ནི་ཨིན་ཟེར་ལགས། ཨིན་རུང་ར་ནཱ་ཕར་ལུ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་ང་བཅས་ཀྱི་ཀ་མི་ཊི་རྒྱག་ས་ཡོད་ལགས། SDF གི་ཀ་མི་ཊི་སོ་སོ་སྦེ་ར་ཡོད། ཏེ་ད་ང་བཅས་ར་མར་ས་མཚམས་ནང་གི་སྟབས་བདེཝ་མ་བདེཝ་འདི་ཚུ་གི་གསུང་གྲོས་ཡང་ན་གནང་བཏུབ། དེ་ལས་ཌོ་ལར་100་ཕྱི་རྒྱལ་ཁབ་ཀྱི་ཕྱི་གླིངཔ་འདི་ཚུ་འོངམ་ད་གི་ཌོ་ལར་100་འདི་གི་གསུང་གྲོས་ཨ་ནི་ནང་ལུ་ང་བཅས་ཀྱི་མཁས་མཆོག་འདི་ཚུ་གིས་སྦེ་ཏེ་ཨ་ནི་ཀོ་མི་ཊི་ནང་ལུ་ང་བཅས་ཚོང་པ་ཡོད་ལགས། ཏེ་ཨ་ནི་འབདཝ་ད་ཏེ་ཁོང་གི་ཧོངས་ལས་ཕུལ་འོང་ཟེར། གཉིས་པ་ལུ་ང་བཅས་ཀྱི་FDI་ནང་ལུ་འདི་ད་ཀོ་མི་ཊི་ནང་གཅིག་འདི་ང་ར་ཨིན་པས། ཏེ་ཨ་ནི་འབདཝ་ད་FDI་གི་ནང་ལུ་ཏེ་ང་བཅས་ཀྱི་ཞིབ་འཚོལ་འདི་ཏེ་ང་བཅས་ཀྱི་ཤེས་རིག་གི་གཅིག། དེ་ལས་གློག་མེ་གི་གཉིས། དེ་ལས་ང་བཅས་ར་ཧེལཐ་གི་ལགས། ཧེལཐ་གི་ཧོངས་ལས་ཨེག་རི་ཀལ་ཅར་དེ་ལས་ཨིན་ཌསི་ཊི་དེ་ལས་ང་བཅས་ར་ས་གཏེར་གྱི་ཨ་ནི་སྲིད་བྱུས་འདི་ཚུ་ང་བཅས་ག་ར་ཏེ་ད་ད་རིས་ཀྱི་ཨིན་ད་ད་རིས་འབདཝ་ད་ཏེ་ཡོདཔ་ཅིག་ད་ཉིནམ་10་དེ་ཅིག་གི་ནང་ན་ལུ་ཕརསཊ་མི་ཊིང་འདི་ཏེ་ཚར་གཅིག་ཚོགས་གེ་ཟེར་བའི་གི་ཏེ་ཡར་མར་བཀའ་རྒྱ་ཡང་དེ་སྦེ་ཕེབས་ཅི་ཟེར་ལགས། ཨ་ནི་འབདཝ་ད་དེ་གི་ནང་ན་ལུ་ཏེ་ང་བཅས་རང་རང་ས་གི་འཐུས་མི་ཀོ་མི་ཊི་ནང་ཡོད་མི་འདི་ཚུ་གིས་ཏེ་ག་ར་ཏེ་ནང་ན་ལུ་གྲ་སྒྲིག་སྦེ་ཏེ་རོགས་གཞུང་དང་གཅིག་ཁར་ལུ་གཞུང་ལུ་ཕནམ་རང་སྒེར་ལུ་ཕན་མི་གི་ཏེ་སྲིད་བྱུས་དང་ཏེ་ལམ་ལུགས་འདི་ཚུ་ང་བཅས་ཧོངས་ལས་ལེགས་ཤོམ་སྦེ་ར་ཞབས་ཏོག་ཞུ་ཚུགས་ཟེར་ཞུ་ནི་ལགས། ལགས་སོ། ད་འཕྲོ་ནེམ་འདི་ར་ནཱ་ལུ་ར་ཞུ་དགོ་ནི་མས་ལགས། སྒེར་སྡེ་ནང་ལུ་སྟབས་མ་བདེཝ་ཅིག་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་སྟབས་མི་བདེ་ཁག་ཁ་ཡོད་པའི་གི་ལོ་རྒྱུས་ཧེ་མ་ལས་ཐོན་ཡི། ད་རིས་བཟུམ་ཅིག་འབད་བ་ཅིན་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་བསྐྱར་ཞིབ་འབད་ནི་གི་དོན་ལུ་སྒེར་སྡེ་གི་ཁ་ཐུག་ལས་གྲོས་འདེབས་ཅིག་ག་ཅི་བཀོད་དོ་ག་ཟེར་ད་རིས་གཞུང་གིས་གོ་སྐབས་སྒོ་ཕྱེ་སྟེ་གིས་སྦེ་འདུག་པ་ལགས། ལགས། ཨ་ནི་ཕྱི་ཁ་གི་མ་དངུལ་གཞི་བཙུགས་འབད་ནི་འདི་ཏེ་མི་རྗེ་བློན་ཆེན་ལས་བཀའ་རྒྱ་ཕེབས་མི་ནང་ལུ་ཀོ་མི་ཊི་འདི་Economy Development Board ཟེར་མི་འདི་ལགས། ཨ་ནཱ་ལུ་བཀའ་རྒྱ་ནང་ལུ་ཏེ་ད་ག་དེ་སྦེ་བཀོད་འདུག་ཟེར་བ་ཅིན་ཨ་ནི་བོརཌ་འདི་གིས་ཕྱི་ཁ་གི་མ་དངུལ་འབྲུག་ལུ་གཞི་བཙུགས་འབད་ནི་གི་ཏེ་རང་རང་ས་གི་ཁྱད་ཆོས་ཐབས་ལམ་གནས་སྐབས་མཐུན་ལམ་ག་ར་ཏེ་འབྲུག་ལུ་ག་དེ་སྦེ་བཙུགས་ནི་ན་ཟེར་བའི་གསུང་གྲོས་འདི་ད་རིས་ཀྱི་ཟླཝ་བཤད་རིམ་ད་ལུ་ཏེ་གནང་གེ་ཟེར་དེ་སྦེ་ཨིན་བེསཊ་མེནཊ་ཕྱི་ཁ་གི་མ་དངུལ་གཞི་བཙུགས་འདི་ཏེ་ཨ་ནི་གིས་བདག་འཛིན་འབད་འོང་ལགས། ཏེ་དེ་ནང་གི་ཅེར་མེན་འདི་འབད་བ་ཅིན་མི་རྗེ་བློན་ཆེན་ལགས། ཏེ་ཨ་ནི་འབདཝ་ད་ཏེ་ད་རིས་ང་བཅས་ཀྱིས་ད་ལྟོ་འདི་ག་དེ་སྦེ་འབད་ན་འདི་ང་བཅས་ཀྱིས་མི་ཊིང་མ་ཚོགས་པར་མི་ཤེས་པས། ཨིན་རུང་ཡི་གུ་དང་འཁྲིལ་བ་ཅིན་འདི་ཏེ་ང་བཅས་ཀྱི་ཧོངས་ལས་གཞུང་ལུ་ཨ་ནི་ཚོགས་པ་ནང་ལུ་ག་དེ་སྦེ་ཞུ་ནི་ན་ཏེ་ང་བཅས་གྲ་སྒྲིག་ཡོད་ལགས། ཕྱི་ཁ་གི་མ་དངུལ་ནང་ལུ་བཙུགས་ནི་གི་ལགས། ཏེ་ཧེ་མ་གི་འདི་འབད་བ་ཅིན་ཏེ་ང་བཅས་ཀྱི་ཕྱི་ཁ་གི་མ་དངུལ་ནང་གཞི་བཙུགས་འབད་ནི་གི་འདི་FDI་ཟེར་སླབ་ཨིན་པས། ཏེ་ཨ་ནཱ་ལུ་མ་དངུལ་མ་བཙུགས་མི་ཕྱི་ཁ་གི་མི་གིས་སྤྲོ་བ་མ་བསྐྱེད་མི་འདི་ཨ་ནི་དང་ལྟ་སྟངས་འདི་སྦེ་སྲིད་བྱུས་གཉིས་འབད་མི་ཅིག་དགོ་པས་ལགས། ཨིན་སོལ་ཝེན་སི་དང་ཏེ་ད་ལས་ཏེ་ང་བཅས་ར་གི་ཀམ་པི་ཊི་ཤཱན་བིལ་ཟེར་ཨ་ནི་བཅའ་ཁྲིམས་སྦེ་ར་དགོཔ་འདུག་པ་ལགས། ཏེ་ཨ་ནི་འདི་ཚུ་ཏེ་ཟླཝ་དྲུག་དེ་ཅིག་གི་ཧེ་མ་གཞུང་གིས་གོ་སྐབས་གནང་སྦེ་ཏེ་ང་བཅས་དང་གཅིག་ཁར་གསུང་གྲོས་གནང་། ཏེ་ང་བཅས་ར་གི་ཁྱད་ཆོས་འདི་ཚུ་ཁྱེད་ཁོང་དང་གཅིག་ཁར་ལུ་གསུང་གྲོས་གནང་སྦེ་ཏེ་ང་བཅས་ཧོངས་ལས་ཞུ་བ་འདི་ཚུ་ཏེ་ག་ར་ཕུལ་ཚར་ཡི། ཏེ་དེ་ཨིན་རུང་ར་ཏེ་ནངས་པ་གནངས་ཚེ་ང་བཅས་ཀྱི་EDB་Economic Development Board གཞི་བཙུགས་འབདཝ་ད་ཏེ་ང་ར་ཧོངས་ལས་དྲན་གསོ་སྦེ་ཏེ་མི་རྗེ་བློན་ཆེན་ལགས་ཏེ་དེ་ནང་གི་འཐུས་མི་ཏེ་ང་བཅས་ར་གི་མོའིསི་གི་མི་རྗེ་བློན་པོ་ཡོད་ལགས། དེ་ལས་དྲུང་ཆེན་གཉིས་ཡོད། ཏེ་མཁས་མཆོག་བཞི་ཡོད་ལགས། ཕྱི་ཁ་ལས་གཉིས་དང་དེ་ལས་ཏེ་ང་བཅས་ར་འབྲུག་པའི་གི་མཁས་མཆོག་གཉིས། ཏེ་ཨ་ནི་འདི་ཚུ་གི་ནང་ན་ལུ་གསུང་གྲོས་གནང་སྦེ་ཏེ་ད་ག་དེ་སྦེ་ཐོན་འོང་ག་ཏེ་ད་ང་བཅས་ར་གི་ཝེབ་སའིཊ་ནང་ལུ་ཏེ་ཧིང་སངས་ས་སྦེ་བཀོད་བཞག་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ནཱ་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ལུ་ཞུ་དགོ་ནི་མས་ལགས། ང་བཅས་ར་གི་རྒྱལ་ཁབ་ནང་ལུ་སྒེར་སྡེ་ལས་བརྟེན་ཏེ་གིས་སྦེ་ང་བཅས་ར་ནང་འཁོད་ཐོན་སྐྱེད་འོང་འབབ་ལུ་ལྷན་ཐབས་ཅིག་འབད་དགོ་རུང་དཔལ་འབྱོར་གོང་འཕེལ་ལུ་ལྷན་ཐབས་ཅིག་འབད་དགོ་རུང་ནང་བཟོ་དང་བཟོ་གྲྭ་ཆུང་བའི་གི་ཁ་ཐུག་ལས་གཅིག། དེ་ལས་ཚོང་ལམ་བར་ན་སྐོམ་ཚོང་ལམ་བར་ན་སྐོམ་འཐབ་མི་ཚུ་གི་ཁ་ཐུག་ལས་གཉིས། ཨ་ནི་ཚུ་ར་ལེགས་ཤོམ་འགྱོཝ་འདྲཝ་ཅིག་འབད་བ་ཅིན་ང་བཅས་དཔལ་འབྱོར་ལུ་སྒེར་སྡེ་གི་ཁ་ཐུག་ལས་ལྷན་ཐབས་སྦོམ་འབྱུང་ཚུགས་པས། དེ་སྦེ་ར་རྩིཝ་ཨིན་པས་ཟེར། ཨ་ནི་འབདཝ་ད་ད་རེས་ནང་བཟོ་དང་བཟོ་གྲྭ་ཆུང་བའི་ནང་ལུ་སྟབས་མ་བདེཝ་ག་ཅི་ཡོད་ག། དེ་བཟུམ་སྦེ་ཚོང་ལམ་ཚོང་ལམ་བར་ན་སྐོམ་རྐྱབ་མི་ཚུ་གི་སྟབས་མ་བདེཝ་ཅིག་ག་ཅི་ཡོད་ག། ད་རེས་ཀྱི་གོ་སྐབས་ལས་བརྟེན་ཏེ་གིས་སྦེ་འདི་ཚུ་ལེགས་བཅོས་འབད་ཚུགས་པའི་གི་ལམ་ཅིག་ག་ཅི་གཟིགས་ཅི་ག་ཟེར་ལགས། ལགས་སོ། ད་ང་བཅས་ཀྱིས་སྔོན་མ་ལས་འགུལ་འདི་བཟོ་བའི་སྐབས་ལུ་ཏེ་ཞིབ་འཚོལ་ཅིག་འབད་འབདཝ་ད་ལུ་ཏེ་ང་བཅས་དཀའ་ངལ་གཉིས་གསུམ་ཅིག་མཇལ་ཡི་ཟེར་ཞུ་ནི་ཨིན་ལགས། གདོང་ལེན་དང་པ་འདི་ཏེ་ད་གཞུང་དང་སྒེར་སྡེ་དེ་ལས་མི་སྡེ་ལས་ཚོགས་ཚུ་གི་བར་ན་གསུང་གྲོས་གནང་ས་གི་གཞི་ཅིག་ཏན་ཏན་ཅིག་མེདཔ་ཅིག་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། གཉིས་པ་ལྷོདཔ་ད་ལུ་སྒེར་སྡེ་དང་ཏེ་ཚོང་ལཱ་ཆུང་བ་འདི་ཚུ་གིས་གཞུང་ལུ་ཏེ་ཞུ་བ་ཕུལ་ཏེ་གིས་འབད་རུང་ཞུ་བ་ཚུ་ངེས་བདེན་ཞིབ་འཚོལ་འབད་དེ་གིས་སྦེ་ཕུལ་མ་ཤེས་པའི་གི་གདོང་ལེན་ཅིག་ཨ་ནི་མཇལ་ཅི་ཟེར་ཞུ་ནི་ལགས། གསུམ་པ་ལྷོདཔ་ད་ལུ་ཏེ་གཞུང་ལས་ང་བཅས་ལུ་གྲོགས་རམ་རེ་གནང་སྟེ་ར་འབད་རུང་ར་འདི་ནང་ལུ་འདི་དང་བསྟུན་པའི་གི་ཏེ་དབྱེ་བ་དཔྱད་ནི་གི་དོན་ལས་གཞི་རིམ་འདི་ཚུ་ལེགས་ཤོམ་སྦེ་ཕུལ་མ་ཚུགས་མེད་པའི་གི་ཏེ་གདོང་ལེན་འདི་ཚུ་ཁག་ཆེཝ་སྦེ་མཇལ་ཅི་ཟེར་ཞུ་ནི་ལགས། ད་ང་བཅས་ཀྱི་ལས་འགུལ་གྱི་ཐོག་ལས་ཞབས་ཏོག་འདི་ག་ཅི་ཞུ་ནི་སྨོ་ཟེར་བ་ཅིན་དང་པ་ཏེ་གཞུང་དང་སྒེར་སྡེ་སྤྱི་ཚོགས་འདི་ཚུ་གི་སྦུག་ན་ལུ་ཏེ་གསུང་གྲོས་གནང་ནི་གི་ལམ་སྲོལ་ཅིག་ཏེ་གཞུང་དང་གཅིག་ཁར་གཞུང་ལས་རྒྱབ་སྐྱོར་ལེན་ཞིནམ་ཅིག་ལས་ཏེ་ཞིབ་འཚོལ་ཅིག་ལས་རིམ་ཅིག་ལེགས་ཤོམ་སྦེ་སྒྲིག་ཚུགས་པ་ཅིན་ཟེར་རེ་བ་འདི་ལུ་བསྐྱེད་དེ་ཡོད་ཟེར་ཞུ་ནི་ལགས། གཉིས་པ་ སྒེར་སྡེ་ང་བཅས་ར་ནང་དུ་ར་འབད་རུང་ར་ཏེ་མི་སྡེ་ལས་ཚོགས་ང་བཅས་ནང་དུ་ར་འབད་རུང་ར་ཏེ་གཞུང་ལུ་ཞུ་བ་རེ་ཕུལ་འབདཝ་ད་ལུ་འོས་འབབ་ལྡན་ཏོག་ཏོ་ཞིབ་འཚོལ་དང་འབྲེལ་ཏེ་གིས་སྦེ་ཕུལ་ཚུགས་པའི་གི་ལྕོགས་གྲུབ་ཅིག་ཡར་སེང་བཏང་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ལགས། གསུམ་པ་ལུ་ལྷོདཔ་ད་ལུ་ད་ཚོང་འབྲེལ་འཐབ་མི་ཆ་ཁྱབ་ནང་དུ་གཅིག་གིས་གཅིག་ལུ་རིག་པ་བརྗེ་སོར་དེ་ལས་ཐབས་ལམ་བརྗེ་སོར་དང་ཏེ་ད་གནས་སྐབས་འདི་ཚུ་བརྗེ་སོར་འབད་ནི་གི་དོན་ལས་ཏེ་ལམ་སྲོལ་ཅིག་ཏེ་ང་བཅས་ར་ནང་དུ་ཡང་གཞི་བཙུགས་འབད་དགོཔ་ངེས་བདེན་འདུག། འདི་ཚུ་འབད་ནི་གི་དོན་ལས་ཏེ་ཐབས་ལམ་སྟོན་ནི་གི་དམིགས་གཏད་བསྐྱེདཔ་བཞིན་དུ་ཏེ་ང་གིས་འབད་བ་ཅིན་ཏེ་ད་ལྟོ་གཞུང་འདི་རུང་ཚོང་འབྲེལ་ལུ་གནམ་མེད་ས་མེད་ཁག་ཆེཝ་སྦེ་དཔལ་འབྱོར་ལུ་ཁག་ཆེཝ་སྦེ་བརྩི་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ཕྱག་མཐུད་ནི་གི་གོ་སྐབས་ཅིག་ཏེ་ལེན་ནི་གི་དུས་ཚོད་ཐོབ་ཅི་ཟེར་ང་ར་གིས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི། ལགས། ལས་འགུལ་འཛིན་སྐྱོང་པ་ལུ་ཨ་ནི་ཞུ་དགོ་ནི་མས་ལགས། ལོགས་གཅིག་ཁ་ལས་སྒེར་སྡེ་གོང་འཕེལ་མ་འགྱོ་འབདཝ་ད་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགས་པའི་དཀའ་ངལ་ཅིག་ཨིན་པས་ཟེར། ལོགས་གཅིག་ཁ་ལས་ང་བཅས་ར་ཚོང་ལཱ་འཐབ་མི་ཚུ་ཚུ་ལུ་ཚོང་ལཱ་འབད་ནི་གི་རིག་པ་གནས་སྐབས་ཐབས་ཤེས་འདི་ཚུ་ར་ཞན་སུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རང་གིས་མནོ་དོ་བཟུམ་རང་གིས་བསམ་དོ་བཟུམ་སྦེ་འགྱོ་མ་བཏུབ་པའི་གི་དཀའ་ངལ་ཐོནམ་ཨིན་པས་ཟེར། ད་ལས་ཕར་ཨ་ནི་བཟུམ་མའི་གི་གོ་སྐབས་འདི་ཚུ་གདོང་ཁར་ཐོན་འབདཝ་ད་ལུ་ཚོང་ལཱ་འབད་མི་ཚུ་གི་དོན་ལུ་རིག་རྩལ་གོང་འཕེལ་གཏང་དགོཔ། ཐབས་ཤེས་དང་གནས་སྐབས་དུས་ཚོད་དང་བསྟུན་པའི་གི་ཐབས་ཤེས་དང་གནས་སྐབས་སྟོན་དགོ་པའི་གི་ས་གོ་ཅིག་ག་ཅི་ཡོདཔ་སྦེ་གཟིགས་ཅི་ཟེར། ལགས་སོ་ལགས། ད་ད་རིས་ང་བཅས་ཨ་ནི་B4GCPགི་ལས་འགུལ་འདི་གིས་ལགས། ད་ང་བཅས་ར་གི་ཚོང་པ་ཆུང་ཀུ་ཆ་ཁྱབ་དང་དེ་ལས་ཚོང་པ་བར་མ་ཚུ་ལུ་ལགས། ཏེ་ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཚོང་པ་ཆུང་ཀུ་དང་བར་མ་ཆ་ཁྱབ་ཚུ་སླབ་ད་ལུ་ཏེ་ང་བཅས་ར་གི་ད་རིས་རྒྱལ་ཁབ་ནང་བལྟ་བ་ཅིན་ད་ཚོང་ལས་མང་ཤོས་ར་ཁོང་ཆ་ཁྱབ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཁོང་ལུ་ད་གདོང་ལེན་སྦོམ་ཤོས་འདི་ར་དང་པ་ལུ་ཏེ་ད་ཚོང་གི་ཁྲིམས་ལུགས་དང་ལམ་ལུགས་འདི་ཏེ་ལེགས་ཤོམ་སྦེ་ཧ་གོ་མ་ཚུགས་འབདཝ་ད་ལུ་ཏེ་ད་ཁོང་གིས་ཡང་ཏེ་ཚོང་ལེགས་ཤོམ་ཅིག་སྦེ་རྐྱབ་མ་ཚུགས། ཏེ་ད་ཨ་ནི་སྦེ་ཏེ་འདི་ནང་དོ་ཉིད་ལས་དོ་རུང་ཡང་ཏེ་ད་ཁོང་ར་ཏེ་ད་ཚོང་འདི་ད་ཡུན་བརྟན་གྱི་དོན་ལུ་ལགས། ད་Sustainable and Green Practices ཟེར་སླབ་མས་ལགས། ད་ཨ་ནི་འདི་འབད་དགོ་པ་ཅིན་ཏེ་ད་འདི་ནང་ལུ་ཏེ་ད་Technical know how ཟེར་སླབ་མས་པ་ལགས། ང་བཅས་ར་ཨིན་སྨོ་ལགས། རིག་རྩལ་དང་ལག་རྩལ། ཏེ་ད་ཚོང་རྐྱབ་ནི་གི་གནས་སྐབས་འདི་ཚུ་ཡང་ཏེ་ད་མེད་པའི་གི་གདོང་ལེན་ཅིག་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ང་བཅས་ཀྱི་B4GCPགི་ལས་འགུལ་གྱི་ཁ་ཐུག་ལས་ཏེ་ད་ཨ་ནི་གནས་སྐབས་དང་ཐབས་ལམ་འདི་ཚུ་ག་ར་ཏེ་ད་ཁོང་ལུ་ཏེ་ད་འབག་འོང་ཚུགས་ནི་གི་དོན་ལས་ཏེ་ད་གོ་སྐབས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ད་ལྟོ་ང་བཅས་ར་གི་ནཱ་ཏེ་ད་ད་ལྟོ་ནཱ་ང་བཅས་ར་གི་ཏེ་ད་འབྲུག་ལག་བཟོ་ཚོགས་པ་གི་ཏེ་ད་བཀོད་ཁྱབ་མདོ་ཆེན་གྱིས་གསུངས་དོ་བཟུམ་སྦེ་ཨིན། ཏེ་ད་འདི་ནང་ལུ་ཏེ་ད་ཁོང་ལུ་ཏེ་ད་དང་པ་ར་ཏེ་ད་མི་སྟོབས་གོང་འཕེལ་བཏང་ནི་དང་དེ་ལས་ཏེ་ལག་རྩལ་དང་རིག་རྩལ་གོང་འཕེལ་བཏང་སྟེ་གིས་སྦེ་ཏེ་གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ད་གཞུང་དང་དེ་བཟུམ་སྦེ་ཏེ་ད་ལྟོ་ནཱ་འབྲུག་ཚོང་དང་བཟོ་གྲྭའི་ཚོགས་སྡེ་ཏེ་བར་ན་ལུ་བཙུགས་ཏེ་གིས་སྦེ་ཏེ་ང་བཅས་ར་གི་གཞུང་དང་སྒེར་སྡེ་གི་བར་ན་ལུ་ཏེ་ད་སྲིད་བྱུས་བརྩམ་ཐངས་ལས་འགོ་བཙུགས་ཏེ་གིས་སྦེ་ལེགས་ཤོམ་སྦེ་བརྩམས་ཏེ་གིས་སྦེ་ཏེ་ད་ཚོང་ལས་ཆུང་ཀུ་ཆ་ཁྱབ་དང་བར་མ་ཆ་ཁྱབ་ག་ར་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ད་ཕུན་སུམ་ཚོགས་ཏེ་གིས་སྦེ་ཏེ་ཨ་ནི་བཟུམ་མའི་གི་འབད་ཚུགས་པ་ཅིན་ལགས། ཏེ་ད་ཁོང་ལུ་ཏེ་ད་ཚོང་འབྲེལ་འཐབ་ནི་གི་ཏེ་ཐབས་ལམ་འདི་ཚུ་ང་བཅས་ར་གིས་ཏེ་མ་བཏུབ་བཏུབ་སྦེ་ཏེ་བཏོན་ཚུགས་ནི་མས་ཟེར་ཞུ་ནི་མས་ལགས། ཏེ་ང་བཅས་ར་གི་ད་རེས་B4GCPགི་ལས་འགུལ་འདི་གིས་ཡང་ཏེ་ད་ཁོང་ལུ་ཕན་ཐོགས་ཚུགས་པའི་གི་གོ་སྐབས་དང་འོས་འབབ་འདི་ཚུ་ཏེ་ད་ཨ་ནི་བཟུམ་འབག་འོང་ནི་གི་དམིགས་ཡུལ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ནཱ་ལུ་ར་འཕྲོ་ནེམ་འདི་ནཱ་ལུ་ར་ཞུ་དགོ་ནི་མས་ལགས། ད་རེས་སྒེར་སྡེ་ནང་ལུ་ཡོད་པའི་གི་སྟབས་མ་བདེཝ་ཚུ་སྒེར་སྡེ་ནང་ལས་ཀྱི་འབྲེལ་བ་ཡོད་པའི་གི་ལས་སྡེ་ཁག་ཚུ་ཡང་འཛོམས། དེ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཡང་བར་ན་བཙུགས་ཏེ་གིས་སྦེ་བསྟུན་གྲོས་ཚུ་རྐྱབ་འབདཝ་ད་ལུ་སྟབས་བདེཝ་དང་མ་བདེཝ་ཡང་ལེ་ཤ་ཐོན་ནུག། དེ་བཟུམ་སྦེ་གཞུང་ལུ་ཕུལ་ནི་གི་ཚུ་ཡང་གྲ་སྒྲིག་འགྱོ་སྟེ་གིས་སྦེ་འདུག་ལགས། ད་རེས་གཞུང་ལུ་རྒྱབ་སྣོན་བཀོད་དགོཔ་ཚུ་བཀོད་འབད་ཞིནམ་ད་ལས་ང་བཅས་སྒེར་སྡེ་གོང་འཕེལ་ནང་ལུ་དེ་ལས་བརྟེན་ཏེ་གིས་སྦེ་ལྷན་ཐབས་ཅིག་ག་ཅི་འབྱུང་ཚུགས་ནི་བཟུམ་སྦེ་གཟིགས་ཅི་ག། གཅིག་འདི་ད་ལས་ཕར་སྒེར་སྡེ་གི་ཕྱག་ལཱ་ག་ཅི་ར་གནང་རུང་འཇོན་ཐབས་ཅན་སྦེ་འགྱོ་ཚུགས་པའི་གི་འོས་འབབ་ཅིག་ག་ཅི་མཐོང་ཡི་ག་ཟེར། ལགས་ལགས། མ་པ་ཏེ་ད་ང་བཅས་ར་གི་ད་རེས་ཏེ་ད་དཔལ་འབྱོར་གྱི་གནས་སྟངས་འདི་བལྟ་བ་ཅིན་ལགས། ཏེ་འདི་ནང་ལུ་ཏེ་ད་ང་བཅས་ར་གི་འདི་ནང་ལུ་ཏེ་ང་བཅས་ར་གི་སྒེར་སྡེ་གོང་འཕེལ་འདི་ད་ཨ་ཙི་ཙི་ཏེ་ལེགས་ཤོམ་ཅིག་འགྱོ་མ་ཚུགས་པའི་གི་གནས་སྟངས་ཅིག་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གིས་ཏེ་ད་ག་ར་གིས་ཤེས་ས་དང་མཐོང་ས་ཨིན་ལགས། ད་སྒེར་སྡེ་འདི་དཔལ་འབྱོར་གྱི་དོན་ལས་ག་དེམ་ཅིག་ཁག་ཆེཝ་ཨིན་ན་ལགས། སྒེར་སྡེ་གོང་འཕེལ་བཏང་ནི་གི་འདི་ལགས། ད་འདི་ནང་དོ་ཉིད་ལས་ཏེ་ད་ང་བཅས་ར་གི་གཙོ་བོ་ར་ཏེ་ད་ཚོང་པ་ཏེ་ཆེ་འབྲིང་ཆུང་གསུམ་ག་ར་ལུ་ད་ཚོང་ལས་ཆེ་འབྲིང་ཆུང་གསུམ་ག་ར་ཏེ་ད་ལེགས་ཤོམ་སྦེ་ཏེ་གོང་འཕེལ་བཏང་ཚུགས་པ་ཅིན་ང་བཅས་ར་གི་སྒེར་སྡེ་འདི་ཡང་ཏེ་ད་ཡར་རྒྱས་འགྱོ་འབདཝ་ད་ལུ་ཏེ་ད་ང་བཅས་ར་གི་དཔལ་འབྱོར་འདི་ཡང་རང་བཞིན་གྱིས་སྦེ་ཕུན་སུམ་ཚོགས་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ད་རེས་ང་བཅས་ཀྱིས་ཏེ་ད་ལས་འགུལ་ཨ་ནི་བཟུམ་ཅིག་ཏེ་འགོ་འདྲེན་འཐབ་འབདཝ་ད་ལུ་ཏེ་གཙོ་བོ་ར་ང་བཅས་ར་གི་ཏེ་ད་གཞུང་དང་སྒེར་སྡེ་གི་བར་ན་ལུ་ཏེ་ད་སྲིད་བྱུས་བཟོ་ཐངས་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་ཏེ་ད་ཐབས་ལམ་དང་གནས་སྐབས་འདི་ཚུ་ག་ར་ལེགས་ཤོམ་བཟོ་སྟེ་གིས་སྦེ་འབདཝ་ད་ལུ་ཏེ་ད་སྒེར་སྡེ་འདི་ཡང་གནམ་མེད་ས་མེད་ལེགས་ཤོམ་སྦེ་གོང་འཕེལ་འགྱོ་འབདཝ་ད་ལུ་ཏེ་ད་མ་འོངས་པ་ལུ་ང་བཅས་ར་གི་ཏེ་ད་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ལགས་ ལེགས་ཤོམ་སྦེ་གོང་འཕེལ་འགྱོ་ཚུགས་པའི་གི་ཏེ་ད་རེ་བ་དང་དམིགས་ཡུལ་འདི་དེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ང་བཅས་ར་གིས་འབད་མི་གི་ལཱ་འདི་ནང་ལུ་ད་ད་རིས་ང་བཅས་ཀྱི་ཚོང་ལས་དང་འདྲ་བའི་གི་ཏེ་ད་གཞུང་གི་ཏེ་ད་ཁྲིམས་ལུགས་དང་དེ་ལས་ཏེ་སྲིད་བྱུས་འདི་ཚུ་ང་བཅས་ར་གིས་བསྐྱར་ཞིབ་འབད་བའི་གི་ནམ་དུས་ནང་ལུ་ཏེ་ད་གཙོ་བོ་ར་ཨ་ནི་སྟབས་མ་བདེཝ་དང་གདོང་ལེན་འདི་ཚུ་ག་ཅི་ར་འདུག་ག་འདི་ཚུ་ང་བཅས་ར་གིས་སེལ་ནི་གི་དོན་ལས་ཏེ་ད་ད་ལྟོ་ལཱ་འདི་ཚུ་འབད་དོ་ལགས། ད་ཨ་ནི་གི་གྲུབ་འབྲས་འདི་ཏེ་ད་རུང་ད་རིས་གཞུང་གསརཔ་ཏེ་ད་གཞུང་གསརཔ་གིས་ཏེ་ད་བཀོད་རྒྱ་གནང་བཞིན་དུ་ཏེ་ད་མ་འོངས་པ་ལུ་ཏེ་ད་ལོ་ལྔ་དང་10གྱི་བར་ན་ལུ་ཏེ་ང་བཅས་ཀྱི་སྒེར་སྡེ་འདི་ལེགས་ཤོམ་སྦེ་གོང་འཕེལ་འགྱོ་སྟེ་གིས་སྦེ་ཕུན་སུམ་ཚོགས་འོང་མནོ་བའི་གི་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་དོ་ལགས། ལགས་ལགས། འབྲུག་ལག་བཟོ་ཚོགས་པ་ལུ་ཞུ་དགོ་དོ་མས་ལགས། ལས་འགུལ་ཨ་ནི་བཟུམ་ཅིག་གོ་སྐབས་འགོ་འདྲེན་འཐབ་ནི་གི་གོ་སྐབས་ཐོབ་འབདཝ་ད་ལུ་སྒེར་སྡེ་གིས་ང་བཅས་ར་དཔལ་འབྱོར་ལུ་ལྷན་ཐབས་འདི་ཡུན་བརྟན་ཅན་སྦེ་འབད་དགོཔ་ཕན་ཐོགས་ཅན་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་ནང་འཁོད་ནང་ལུ་མཉམ་འབྲེལ་འབད་དགོ་པའི་གི་གཞི་ཅིག་གནད་དོན་ཅིག་ག་ཅི་ཡོདཔ་སྦེ་གཟིགས་ཅི་ཟེར། ལགས་སོ། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་སྒེར་སྡེ་ནང་དུ་ཡང་ཏེ་འགྲིག་མཐུན་སྦེ་གཅིག་གིས་གཅིག་ལུ་བསྟུན་གྲོས་འབད་ནི་གི་ལམ་སྲོལ་ཅིག་གནམ་མེད་ས་མེད་ལེགས་ཤོམ་ཅིག་མིན་ནུག་ཟེར། ཏེ་ད་ཅི་ཨ་ཟེར་བའི་ཚིག་མེདཔ་བཟུམ་སྦེ་མེན། རང་ནང་དུ་ར་ཏེ་བསྟུན་གྲོས་འབད་སའི་གི་ལམ་སྲོལ་ཅིག་བརྟན་ཏོག་ཏོ་གཏན་འཁེལ་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཞུང་ལུ་ཡང་ཏེ་ང་བཅས་ཀྱིས་ཁ་གཏོགས་ཏེ་སྦེ་དབྱེ་བ་དཔྱདཔ་ད་ལུ་ཏེ་གཞུང་ཡང་མགུ་འཐོམ་འོང་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཡུན་བརྟན་སྦེ་འགྱོ་ཐབས་ཀྱི་ཐབས་ཤེས་ངོ་མ་ཅིག་འདི་ག་ཅི་ཟེར་ཡི་ཟེར་བ་ཅིན་ཏེ་ང་བཅས་ཀྱི་སྒེར་སྡེ་གི་གྲས་ལས་ཏེ་ད་འགོ་འདྲེན་འཐབ་མི་འབད་རུང་ཡིག་ཚང་འབད་རུང་ཅིག་བཙུགས་ཏེ་འབད་རུང་ཏེ་ཚོང་དང་བཟོ་གྲྭ་ཡིག་ཚང་འདི་ཨིན་པས། ཏེ་ཚོང་དང་བཟོ་གྲྭ་དང་ཡིག་ཚང་གི་ད་ཏེ་ལས་སྡེ་ཚུ་གི་གཞུང་གི་ལས་སྡེ་སྤྱི་ཚོགས་དང་འབད་རུང་འདྲ་འདི་ཚུ་ཅིག་གི་སྦུག་ན་ལུ་ཏེ་བརྟན་ཏོག་ཏོ་སྦེ་ལོ་རྒྱུས་སླབ་ས་གི་ས་གོ་ཅིག་ཌའི་ལོག་གི་པེ་ལེཊ་ཕོམ་ཅིག་མིན་ནུག་ཟེར། ཏེ་འདི་གཏན་འཁེལ་ཅིག་ང་བཅས་ཁ་ཐུག་ལས་ཞུ་བ་ཕུལ་ཏེ་གཞུང་ལུ་ཞུ་དགོཔ་ཅིག་ངེས་གཏན་འདུག་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ད་ང་བཅས་ཀྱི་ང་བཅས་ར་ནང་དུ་ར་འབད་རུང་ར་ཏེ་བསྟུན་གྲོས་རྐྱབ་ས་གི་ཏེ་ཚོགས་པ་འབད་རུང་འདྲ་ག་ཅི་འབད་རུང་འདྲ་དེ་ཡང་གཏན་འཁེལ་ཅིག་བཟོ་འགྱོ་ཅིག་འབད་བ་ཅིན་ཏེ་ང་བཅས་ནང་དུ་གྲོས་བསྟུན་འབད་ས་གི་ལམ་སྲོལ་འདི་ཚུ་གཏན་འཁེལ་སྦེ་འགྱོ་ནི་ཨིན་པས་ཟེར། ཏེ་འདི་ཚུ་ར་གཏན་འཁེལ་འགྱོ་སྟེ་མར་ལས་རོགས་སྟབས་བདེཝ་མ་བདེཝ་གི་ཏེ་དཀའ་ངལ་འདི་ཚུ་བསྡུ་སྒྲུབ་འབད་ནི་གི་ལམ་ལུགས་ཅིག་ར་ཧིང་སངས་ས་ཡོད་དེ་འབད་བ་ཅིན་ཏེ་སྒེར་སྡེ་གི་ཞབས་ཏོག་ཞུ་ཟེར་རུང་ཕུན་སུམ་ཚོགས་ཏོག་ཏོ་འགྱོ་ཟེར་རུང་ལམ་སྲོལ་འདི་ཚུ་ཁག་མི་ཆེ་ག་ཟེར། ཏེ་ང་གིས་འབད་བ་ཅིན་ཨ་ནི་འདི་ཚུ་ར་ང་བཅས་ཀྱི་ལས་འགུལ་ཐོག་ལས་ཨུ་ཚུགས་བསྐྱེད་དེ་གིས་སྦེ་ཏེ་གཞུང་ལུ་ཞུ་བ་ཕུལ་ཏེ་གིས་སྦེ་གཞུང་གི་རྒྱབ་སྐྱོར་འདི་གནམ་མེད་ས་མེད་གལ་ཆེ་ལགས། ཨ་ནི་བཟུམ་ལགས་སོ་ལགས་སོ། ཨ་ནི་འབདཝ་ད་གཞུང་ལས་རྒྱབ་སྐྱོར་ལེན་ཞིནམ་ལས་ཏེ་འདི་ཚུ་གི་ལམ་ལུགས་ཅིག་ར་སྒྲིང་སྒྲིང་སྦེ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་འབད་བ་ཅིན་ཏེ་དཔལ་འབྱོར་ལུ་ཕན་མ་ཐོགས་འདི་དཔེ་མི་སྲིད་ཟེར་མནོཝ་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་དཔལ་འབྱོར་ལུ་ཕན་མ་ཐོགས་པའི་གི་དཔེ་འདི་ཟེརཝ་འདྲཝ་ཅིག་འབད་བ་ཅིན་མཇུག་ནང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ལས་སྦེ་བསྡུ་དགོ་ནི་མས་ལགས། ད་རེས་སྒེར་སྡེ་གི་ནང་དུ་བསྟུན་གྲོས་རྐྱབ་དགོཔ་ཚུ་ཡང་རྐྱབ། གཞུང་ལུ་ཞུ་དགོ་པའི་གི་རྒྱབ་སྣོན་འདི་ཚུ་ཡང་བཀོད་འབད་ཞིནམ་ད་གཞུང་གི་ཁ་ཐུག་ལས་སྲིད་བྱུས་ཚུ་ལེགས་བཅོས་གནང་ཚརཝ་ད་ལུ་སྒེར་སྡེ་གི་ཁ་ཐུག་ལས་ཧེ་མ་བ་ཕྱད་པ་ཅིན་དཔལ་འབྱོར་ལྷན་ཐབས་ལུ་ཕྱག་ལཱ་ཐེབས་ཅིག་ག་ཅི་གནང་ཚུགས་པའི་གི་འོས་འབབ་གཟིགས་ཅི་ག། ད་རེས་དུས་ཚོད་ཐུང་ཀུ་ཅིག་ར་མེད། སྒེར་སྡེ་ནང་ལུ་སྟབས་མ་བདེཝ་འདི་ལེ་ཤ་ཅིག་ར་འདུག། དབྱིན་ཟླ་གསུམ་པའི་གི་དབྱིན་ཚེས་གཅིག་གི་ནང་འཁོད་ནང་འདི་ཚུ་ཡོངས་སུ་རྫོགས་སྦེ་ར་གཞུང་ལུ་ཕུལ་དགོ་པས་ལགས། འདི་ཚུ་ཡང་གྲ་སྒྲིག་ཅིག་ག་དེ་སྦེ་ཚུད་དེ་ཡོད་ག་ཟེར། ལགས། མ་པ་སྲིད་བྱུས་དང་ཏེ་ཁྲིམས་ལུགས་འདི་ཚུ་གི་གཞུང་གི་ཏེ་བཀའ་རྒྱ་དང་འཁྲིལ་ཏེ་སྦེ་ཏེ་ད་ང་བཅས་འདི་གྲ་སྒྲིག་ཡར་སོང་ཡི་ཟེར་ལགས། དེ་ནང་ག་ར་མ་ཚུད་ཚུདཔ་སྦེ་ཡོད། གཙོ་བོ་ར་ང་བཅས་ར་གི་ཏེ་ད་རྒྱལ་ཁབ་ནང་ལུ་ད་རེས་ཚུན་ཚོད་སྲིད་བྱུས་དང་ཁྲིམས་ལུགས་འདི་ཏེ་ང་བཅས་ཚོང་དང་འབྲེལ་བ་ཡོད་པའི་གི་སྲིད་བྱུས་འདི་ཚུ་126དེ་ཅིག་འདུག་ལགས། ཏེ་གཅིག་གཅིག་ལུ་ཏེ་མགུ་འཐོམ་མི་ཚུགསཔ་སྦེ་གཅིག་གཅིག་ལུ་སྟབས་མ་བདེཝ་བཟོ་སྟེ་ཚོང་ལེགས་ཤོམ་སྦེ་ཏེ་ད་བཅའ་མ་ཚུགས་མི་འདི་ཏེ་གཅིག་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ད་ཨིན་རུང་ར་ད་རེས་ཀྱི་གཞུང་གིས་ཏེ་ཨ་ནི་ག་ར་མཁྱེན་སྦེ་ཏེ་ང་བཅས་ལུ་གོ་སྐབས་གནང་། ཏེ་ང་བཅས་ར་ཧུར་ཐུག་ལས་ཁྱད་ཆོས་བར་ན་བཙུགས་ཏེ་སྦེ་ཏེ་གཞུང་ལུ་ཕུལ་འབདཝ་ད་ཏེ་ང་བཅས་ཧུར་ཐུག་ལས་ཞུ་ནི་ཟེར་རུང་ར་ཏེ་ཨ་ནི་འདི་ད་ལེགས་ཤོམ་སྦེ་ར་ཏེ་གཞུང་ལུ་པི་རེ་ཛེན་ཊེ་ཤཱན་འབད་དགོ་རུང་ར་ཏེ་ང་བཅས་ཧུར་ཐུག་ལས་གྲ་སྒྲིག་ཡོད། ང་བཅས་ར་ད་རེས་ཀྱི་ཞལ་འཛོམས་ནང་ལུ་ཡང་དེ་སྦེ་ར་ཏེ་ཐག་དེ་སྦེ་བཏོག་ཅི་ཟེར་ཞུ་ནི། ཏེ་ཨ་ནི་འབདཝ་ད་ཕུལ་མི་འདི་ཏེ་ད་སྟབས་མ་བདེཝ་ཡོད་པ་ཅིན་ལོག་སྟེ་ར་ང་བཅས་ལུ་བཀའ་རྒྱ་གནང་པ་ཅིན་ཏེ་ང་བཅས་ཧུར་ཐུག་ལས་ཏེ་ད་ལེགས་ཤོམ་སྦེ་ར་ཕུལ་ཚུགས། ད་རེས་འབད་མི་འདི་ཏེ་ད་གཞུང་གིས་གོ་སྐབས་གནངམ་ད་ང་བཅས་ཀྱིས་ཧུར་ཐུག་ལས་གནམ་མེད་ས་མེད་ཏེ་ད་གཞུང་གི་སྲིད་བྱུས་ཧེ་མ་ཡོད་མི་འདི་གུ་སྦེ་ཏེ་ང་བཅས་ལུ་སྟབས་མ་བདེ་མི་འདི་རྐྱངམ་ཅིག་ཕུལ་ཕུལཝ་མ་གཏོགས་ཏེ་གཞན་མི་གནམ་མེད་ས་མེད་མ་འབད། ཨིན་རུང་ར་སྲིད་བྱུས་འདི་126ལས་ལྷན་ཁག་དགུ་ལུ་འདི་དགུ་འབད་བ་ཅིན་ཏེ་ང་བཅས་ར་ནང་ན་ལུ་ཏེ་དཔལ་འབྱོར་འདི་མི་གིས་སླབ་ཨིན་པས། ཏེ་ལོ་10 15གོང་ལུ་ཡར་ལོང་ཚུགས་ཚུགས་ཟེར། ཏེ་ད་ད་རེས་མི་རྗེ་བློན་ཆེན་གྱི་ཕྱག་ལཱ་མཛད་ཐངས་བལྟཝ་ད་འདི་ཏེ་ལོ་གཅིག་དང་གཉིས་ཀྱི་ནང་ན་ར་ང་བཅས་ཀྱིས་ཏེ་ཨ་ནི་སྲིད་བྱུས་འདི་ཚུ་བསྒྱུར་བཅོས་འབད། དེ་ལས་རོགས་ཕྱི་ཁ་ལས་མ་དངུལ་ཏེ་15་བི་ལི་ཡོན་འོང་ནི་ཨིན་པས། ཏེ་ཨ་ནི་འདི་ཚུ་འོང་འབད་བ་ཅིན་ཏེ་འདི་ལོ་གཅིག་དང་གཉིས་ཀྱི་ནང་ན་ར་རྒྱལ་ཁབ་ཀྱི་ ཏེ་དཔལ་འབྱོར་འདི་སྒྲིང་སྒྲི་ར་འགྱོ་འོང་ཟེར་བའི་གི་ཏེ་ང་བཅས་ཧོངས་ལས་དེ་དང་བསྟུན་སྦེ་ཏེ་ད་ཞབས་ཏོག་ཞུ་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རེས་གྲོས་བསྡུར་འབད་དགོ་པའི་གི་གནད་དོན་འདི་རྒྱ་ཆེ་ཏོག་ཏོ་ཅིག་སྦེ་དུས་ཚོད་ཐུང་ཀུ་ཅིག་ནང་ལུ་ནང་གསུམ་ཆ་ར་བསམ་པ་མ་རྫོགས་པས་ཟེར་ཞུ་ནི། ང་ར་གིས་ཨ་ནི་སྦེ་མཇལཝ་ད་ལུ། ཨིན་དེ་གིས་སྦེ་འབད་རུང་ནཱ་ལས་ཕར་གོ་སྐབས་ལེན་དུས་ཚོད་བཏོན་ཏེ་གིས་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་རེས་ནཱ་བྱོན་པ་གིས་མ་ཚད་སྤྱིར་བཏང་སྒེར་སྡེ་ནང་ལུ་སྟབས་མ་བདེཝ་ག་ཅི་ཡོད་ག་གཞུང་གི་ཁ་ཐུག་ལས་རྒྱབ་སྐྱོར་ག་ཅི་གནང་པ་ཅིན་སྒེར་སྡེ་གི་ཁ་ཐུག་ལས་དཔལ་འབྱོར་གོང་འཕེལ་ནང་ལུ་ལྷན་ཐབས་འབད་ཚུགས་པའི་གི་ས་གོ་འདི་ཚུ་ནང་གསུམ་ཆ་ར་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་སྟེ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ལས་རིམ་གཟིགས་མི་ཚུ་གིས་ང་བཅས་ར་མི་སྡེ་དཔལ་འབྱོར་གོང་འཕེལ་ཟེར་རུང་རྒྱལ་ཁབ་ཀྱི་དཔལ་འབྱོར་ཟེར་རུང་གཞི་བརྟན་ཏོག་ཏོ་རྩ་བརྟན་སྦེ་ཐལ་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་ད་རེས་ང་བཅས་སྒེར་སྡེ་གི་མི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་ཨིན་པ་ཅིན་40%མན་ཆད་ཨིན་པས་ཟེར་ཞུ་ནི། 60དང་70གི་ནང་འཁོད་ནང་ཡོདཔ་འདྲཝ་ཅིག་འབད་བ་ཅིན་ལྷན་ཐབས་འདི་ཨ་ནེམ་ཅིག་ནང་འཁོད་ནང་ཡོད་པ་ཅིན་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་རྩ་བརྟན་ཏོག་ཏོ་སྒྲིང་སྒྲི་གནས་སྟངས་ཚུ་སྒྲིང་སྒྲི་འགྱོ་ནི་ཨིནམ་ལས་བརྟེན་ཏེ་གིས་སྦེ་ག་ར་གིས་ད་རེས་བཟུམ་ད་རེས་ཨ་ནི་བཟུམ་མའི་གི་ཕྱག་ལཱ་ཅིག་གནང་ནི་འགོ་བཙུགསཔ་ད་ག་ར་གིས་ད་མཉམ་འབྲེལ་ཅིག་ལཱ་སེམས་དང་མནོ་བསམ་གཅིག་སྦེ་བཏང་སྦེ་ཞིནམ་ཕྱག་ལཱ་ག་ར་གཅིག་ཁར་གནང་ནི་ལུ་ལྷན་ཐབས་གནང་འོང་མནོ་བའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀྲ་ཤིས་སྒང་རྫོང་ཁག་གི་གཞུང་འབྲེལ་སྨོན་ལམ་ཆེན་མོ་འདི་རང་ཟླ་དང་པའི་ཚེས་15ལས་19སྤྱི་ཟླ་2པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ཀྱི་དོན་ལུ་རིམ་གྲོ་དང་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བཀྲ་ཤིས་སྒང་སྨོན་ལམ་ཚོགས་པ་གི་ཁ་ཐུག་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་འདོད་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་233600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོ་རྗེ། དེ་ཕྱིན་ཆད་ཨ་རྟག་བྱིན་ད་ཝའི། ད་ལྟོ་མོ་ང་གཅིག་ཁར་སྡོད་པ་ཅིན་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་སྦེ་ཤོག། མེ་ཏོག། ཨོ་མེ་ཏོག། མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨ་ལུ་སྐྱེ་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་འགྱོ་འགྱོ་བའི་དུས་ཚོད་ལུ་གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་འདི་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། འདི་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. ད་རེས་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་བརྩི་སྲུང་འདི་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་བའི་བརྗོད་དོན་གྱི་ཐོག་ལུ་ག་ནི་བ་གལ་ཆེ་བའི་གི་ཉིནམ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་གྱི་ཉིནམ་འདི་ཁར་བརྩི་སྲུང་གནང་མི་འདི་ལུ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ལྷན་ཚོགས་དང་ལས་བྱེདཔ་ཡོངས་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་ནང་ང་ར་ངན་ལྷད་མི་འཐབ། གཞན་འབད་རུང་རིས་སུ་མེད་ཟེར་བའི་གི་ཞལ་བཀོད་བཟང་གནང་མི་འདི་ངན་ལྷད་རྩ་མེད་གཏང་དགོ་པའི་གི་བཀའ་ཐམ་ཨིནམ་མ་ཚད་དེ་རྩ་ཁྲིམས་ཆེན་མོ་གི་འགན་ཁུར་ཅིག་ཨིན་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་དྲང་སྤྱོད་དང་དྲང་ཁྲིམས་ཀྱི་འབྲེལ་གནས་གཉིས་སེམས་ཁར་དྲན་དགོཔ་གལ་ཆེ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་དྲང་སྤྱོད་འདི་དྲང་ཁྲིམས་ཀྱི་གཞི་འགྱམ་ངོ་མ་ཅིག་ཨིནམ་མ་ཚད་དྲང་བདེན་གྱི་ཐོག་ལུ་གྲོས་ཐག་བཅད་ནི་འདི་ལུ་མེད་ཐབས་མེདཔ་ཅིག་ཨིན་པའི་ཁར་ཏེ་ཀུན་སྤྱོད་རྣམ་གཞག་ཅིག་ཨིན་ཟེར་ཞུ་ནི་ལགས། ད་དྲང་སྤྱོད་ལས་བརྟེན་ཏེ་གིས་སྦེ་གཙུག་སྡེ་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས། ཁྲིམས་ཀྱི་རིམ་ལུགས་ལུ་གནས་ཚུགས། ཏེ་འགན་འཁྲི་བཀལ་ཚུགས་ལགས། ད་རེས་ཀྱི་ཉིནམ་འདི་ཁར་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་དང་ཁྲིམས་ཀྱི་རིམ་ལུགས་གོང་ལུ་བཀུར་ཏེ་གིས་སྦེ་ཕྱག་ཞུ་ནི་གི་ཁས་ལེན་ཕུལ་ནི་ཨིན་ལགས། བཀའ་དྲིན་ཆེ། རྩ་ཁྲིམས་ནང་ལུ་ཡོད་དོ་བཟུམ་སྦེ་ར་ཨིན། ཏེ་མི་ག་ར་ལུ་དྲང་ཁྲིམས་གོང་ལུ་བཀུར་ནི་དང་ངན་ལྷད་ཀྱི་བཟློག་ཐབས་འབད་ནི་གི་འགན་ཁུར་ཕོག་སྟེ་ཡོད། ཏེ་ངན་ལྷད་རྩ་མེད་བཏང་ནི་གི་འགན་ཁུར་འདི་གཙུག་སྡེ་གཅིག་དང་མི་ངོམ་གཅིག་ལུ་མེན་པར་གཙུག་སྡེ་མི་ངོམ་ག་ར་ལུ་ཕོགཔ་ཨིན། ཏེ་དྲང་སྤྱོད་ལུ་གནས་མི་དེ་ལས་ངན་ལྷད་མེད་མི་གི་མི་སྡེ་བཟོ་ནི་གི་དོན་ལུ་ཏེ་དྲང་ཁྲིམས་ལྷན་སྡེ་གིས་རྩིས་ཞིབ་ཚུ་ཡུན་འགྱངས་མ་བཞག་པར་ཆགས་སྡང་ཕྱོགས་རིས་མེད་པར་འཇིགས་སྣང་མེད་པར་སྦེ་ད་རུང་མི་གཅིག་གིས་ཉེས་འཛུགས་ཅན་གྱི་གཞི་རྟེན་ཐོབ་དབང་དེ་ལས་བདེ་དབང་ཏེ་འདི་ཚུ་ག་ར་ཁྲིམས་ཀྱི་རིམ་བརྒྱུད་པ་དང་རིམ་ལུགས་ལྟར་དུ་སྦེ་འབདཝ་བཞིན་དུ་ར་ཡོད་ཟེར་ཞུ་ནི། བཀའ་དྲིན་ཆེ། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་ལྔ་པ་ལས་བོད་ལྷ་ས་བསམ་ཡས་ལྷ་ཁང་ལྷ་ས་ཇོ་བོ་ལྷ་ཁང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་རྒྱ་ནག་རི་བོ་རྩེ་ལྔའི་དོན་ལུ་ཐོ་བཀོད་ཚུ་ད་ལྟོ་འབད་བའི་བསྒང་ར་ཡོད་ཟེར་ཨིན་མས། དེ་བཟུམ་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་འཕགས་པ་ཤིང་ཀུན་སྟག་མོ་ལུས་སྦྱིན་བྲག་ཕུག་སྨ་ར་ཏི་ཀ་ལུམ་བི་ནི་ལ་སོགས་པ་ཚུ་ནང་ལུ་ཡང་གནས་སྐོར་དང་ཀཏ་མན་ཌུ་ལུ་ཡོད་པའི་ནཱ་ར་ཡན་ཧི་ཏི་རྒྱལ་པོའི་ཕོ་བྲང་གི་འགྲེམས་སྟོན་ཁང་ལུ་ཡང་མཇལ་བར་འགྱོ་ནི་གི་ལས་རིམ་ཚུ་ཡང་བཟོ་སྟེ་ཡོདཔ་ལས་ཐོ་བཀོད་ཀྱི་དོན་ལུ་77757274དང་1768499གི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.tigtat.com ནང་གཟིགས་ནི་དང་གློག་འཕྲིན་ཁ་བྱང་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་21ལས་མོང་སྒར་ལུང་ཕྱོགས་ཀྱི་རྒྱལ་གཞུང་དངུལ་ལས་དབང་འཛིན་གྱི་སྦྱིན་སྲོལ་ཡོད་མི་BTN ཕེརེཤ་ནོཊ་ཚུ་མོང་སྒར་ལུང་ཕྱོགས་ཀྱི་འབྲུག་གི་དངུལ་ཁང་གིས་སྦེ་ཞབས་ཏོག་བྱིན་འོང་ཟེར་ཨིན་མས། གལ་སྲིད་གོང་འཁོད་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་མོང་སྒར་ལུང་ཕྱོགས་ཀྱི་འབྲུག་གི་དངུལ་ཁང་ནང་ལུ་བྱོན་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་21ལས་ཆུ་མཛོད་ཁང་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤུ་ན་གཙང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་བྱ་སྟབས་མ་བདེ་བའི་རྐྱེན་ངན་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ས་སྟོང་ཚུ་གི་དོན་ལུ་ཞུ་ཡིག་བཙུགས་མི་ཚུ་གདམ་འཐུའི་དྲི་ལན་གྱི་དོན་ལུ་ཕྱིར་སེལ་འབད་ཡི་ཟེར་ཨིན་མས། གདམ་འཐུའི་དྲི་ལན་འདི་ཡང་སྤྱི་ཟླ་2པའི་སྤྱི་ཚེས་28དང་29ལུ་ཡིག་ཚང་ལྟེ་བའི་ནང་ལུ་འགོ་འདྲེན་འཐབ་ནི་ཨིན་ཟེར་ཨིནམ་ད་ཕྱིར་སེལ་གྲུབ་མིའི་མིང་ཐོ་དང་དུས་ཚོད་ཀྱི་སྐོར་ལས་རྒྱལ་གཞུང་དངུལ་ལས་དབང་འཛིན་གྱི་ཡོངས་འབྲེལ་ནང་ལུ་བྱིན་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་232དང་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། འདི་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ཁར་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་9འདི་རྒྱལ་སྤྱིའི་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་དང་པ་སྦེ་གསལ་བསྒྲགས་འབདཝ་ཨིན། གལ་གནད་ཆེ་བའི་ཉིནམ་འདི་ཡང་བརྗོད་དོན་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིནམ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་དང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། ང་བཅས་ར་ག་ར་གིས་མཉམ་འབྲེལ་གྱི་སྒོ་ལས་རྒྱལ་རབས་ནང་ཚུད་པའི་ཉིནམ་འདི་བརྩི་སྲུང་ཞུ་སྟེ་འགྱུར་མེད་དྲང་སྤྱོད་ལུ་གཞི་བརྟེན་པའི་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་ གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཧེ་མའི་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་འགོ་དཔོན་ཚུ་འབྲེལ་བ་ཡོད་པའི་རྩོད་རྙོག་ཅིག་གུ་ཞིབ་དཔྱད་ཚུ་འབད་བའི་བསྒང་ར་ཡོདཔ་ཨིན་མས། རྒྱལཔོ་ཤིང་དང་ངང་ལམ་གྱི་གཞུང་ལམ་ཁར་ཀུ་རི་གོང་རི་ཟམ་འདི་ཤུལ་མའི་བདུན་ཕྲག་ལས་ལོག་རྐྱབ་ནི་ཨིན་མས། ད་གནས་ཚུལ་ཁ་གསལ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཧེ་མའི་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་འགོ་དཔོན་ཚུ་འབྲེལ་བ་ཡོད་པའི་རྩོད་རྙོག་ཅིག་གུ་ཞིབ་དཔྱད་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ལྷན་ཚོགས་ཀྱི་ཁ་ཐུག་ལས་རྩོད་རྙོག་འདི་དང་འབྲེལ་བའི་བརྡ་དོན་ཚུ་ག་ནི་ཡང་བྱིན་མ་བཏུབ་ཨིན་རུང་ལོ་བསྟར་རྩིས་ཞིབ་སྙན་ཞུ་ནང་འགོ་དཔོན་ཚུ་གིས་ཏི་རུ་ཚར་གཉིས་གཉིས་རེ་སྤྲོད་ཡོད་མི་དང་ཏེ་ཏི་རུ་ཐེབས་སྤྲོད་ཡོད་མི་དེ་ལས་ཞབས་ཏོག་མ་ལེན་རུང་ཏེ་ཏི་རུ་སྤྲོད་ཡོད་མི་དང་རིན་བསྡུར་གྱི་ལཱ་ཚུ་གཡོ་བཅོས་འབད་དེ་བྱིན་ཡོདཔ་ལས་དངུལ་ཀྲམ་ས་ཡ་13མ་ལངམ་ཅིག་གནས་ནུག་ཟེར་ཨིན་མས། དེ་ཡང་རྩིས་ལོ་2022ལས་23ལོའི་ནང་ལས་སྡེ་ཚུ་གི་གྲས་ལས་ཚུལ་མིན་ཐོན་མི་མཐོ་ཤོས་ཨིན་མས། ལོ་བསྟར་རྩིས་ཞིབ་སྙན་ཞུ་དང་འཁྲིལཝ་ད་འགོ་དཔོན་ཚུ་གིས་ཡིག་ཚང་གི་མཁོ་ཆས་ཉོ་ནིའི་དོན་ལུ་ཏི་རུ་ཚར་གཉིས་སྤྲོད་དེ་དངུལ་ཀྲམ་སྟོང་ཕྲག་24གནས་ནུག་ཟེར་ཨིན་མས། ད་རུང་སྙན་ཞུ་དེ་ནང་ཧེ་མའི་བརྡ་དོན་དང་བརྒྱུད་འབྲེལ་ལྷན་ཁག་གིས་བཟོ་སྐྲུན་གྱི་ལས་སྡེ་ཅིག་ལུ་དངུལ་ཀྲམ་ས་ཡ་ཕྱེད་དང་དྲུག་ལྷགཔ་ཅིག་ཐེབས་སྤྲོད་ནུག་ཟེར་ཨིན་མས། ལྷན་ཁག་གིས་ད་རུང་ལཱ་ཚུ་འབད་འབདཝ་མེད་རུང་ཏི་རུ་ཚུ་སྤྲོད་དེ་ཡོདཔ་སྦེ་བཀོད་ནུག། རྩིས་ཞིབ་སྙན་ཞུ་ནང་རྩིས་ལོ་2019ལས་2021ལུ་ལྷན་ཁག་དེ་གིས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ལུང་ཕྱོགས་ཡིག་ཚང་ཚུ་ནང་ཕ་ཡར་ཝོལ་གྱི་ཆོག་ཐམ་བསྐྱར་གསོའི་དོན་ལས་ལས་སྡེ་ཅིག་ལུ་དངུལ་ཀྲམ་ས་ཡ་གཉིས་དང་འབུམ་བརྒྱད་སྤྲོད་ནུག་ཟེར་ཨིན་མས། ཨིན་རུང་སྙན་ཞུ་དང་འཁྲིལཝ་ད་ཆོག་ཐམ་བསྐྱར་གསོའི་ཟད་འགྲོ་བཏང་ཡོད་པའི་རྒྱབ་སྣོན་ཡིག་ཆ་ཚུ་ག་ནི་ཡང་སྟོན་ནི་མིན་འདུག་ཟེར་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ལྷན་ཁག་དེ་གིས་བི་ཌི་ཡོ་ཀོན་ཕ་རེན་སིང་ཟེར་བརྙན་སྟོན་ཞལ་འཛོམས་ཀྱི་ཅ་ཆས་དང་ལྟ་རྟོག་པར་ཆས་སི་སི་ཊི་བི་བཀྲམ་ནི་དང་བཙུགས་ནི། དེ་ལས་བརྙན་སྟོན་ཞལ་འཛོམས་ཅ་ཆས་ཀྱི་སོ་ཐེབས་ཅ་ཆས་ཚུ་བཀྲམ་ནིའི་དོན་ལུ་རིན་བསྡུར་ཚུ་ཚུལ་མིན་སྦེ་སྤྲོད་ནུག་ཟེར་ཨིན་མས། དེ་ཡང་ལཱ་ཚུ་འབད་འབདཝ་མེདཔ་མ་ཚད་ཅ་ཆས་ཚུ་མ་བཀྲམ་སྟེ་འབད་རུང་ལྷན་ཁག་གིས་ལས་སྡེ་ཚུ་ལུ་དངུལ་ཀྲམ་ས་ཡ་བཞི་དང་འབུམ་གསུམ་ལྷགཔ་ཅིག་སྤྲོད་ད་ནུག་ཟེར་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩོད་རྙོག་འདི་ན་ཧིང་སྤྱི་ཟླ་དང་པའི་ནང་ངན་ལྷད་བཀག་སྡོམ་ལྷན་ཚོགས་ལུ་བཏང་ཡོདཔ་ད་ད་རེས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་རྩོད་རྙོག་འདི་ཞིབ་དཔྱད་འབད་བའི་བསྒང་ཨིན་ཟེར་ཞིནམ་ལས་གནད་དོན་འདི་གི་ཐོག་ལུ་ག་ནི་ཡང་སླབ་མ་བཏུབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་གིས་དགེ་ལེགས་ཕུག་རྒེད་འོག་གི་སྤྱི་འོག་གསུམ་ནང་ལུ་འཐུང་ཆུའི་དཀའ་ངལ་ཐོན་ཡོད་མི་འདི་འཕྲལ་ཁམས་ཅིག་ཁར་སེལ་ཚུགས་ཏེ་ཡོདཔ་ཨིན་མས། ཏེ་དེ་ཡང་སྤྱི་འོག་འདི་ཚུ་ནང་ལུ་འཐུང་ཆུ་འདི་འཕྲལ་ཁམས་ཅིག་ཁར་གྲུབ་སྟེ་ཡོད་མི་དགེ་ལེགས་ཕུག་ཁྲོམ་སྡེ་གི་ཆུ་ལེགས་བཅོས་ཁང་ནང་ལས་བཀྲམ་དོ་ཡོདཔ་སྦེ་བཤད་ཅི། དགེ་ལེགས་ཕུག་རྒེད་འོག་གི་འཛོམས་གླིང་ཐང་དང་པདྨ་ཐང་དེ་ལས་ལེགས་སྐྱིད་ཐང་སྤྱི་འོག་གསུམ་གྱི་འཐུང་ཆུ་འདི་གཟའ་སྤེནམ་ལས་དགེ་ལེགས་ཕུག་ཁྲོམ་སྡེའི་ཆུ་ལེགས་བཅོས་ཁང་ནང་ལས་བཀྲམ་ནི་འགོ་བཙུགས་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་དགེ་ལེགས་ཕུག་རྒེད་འོག་ནང་སྡོད་མི་མི་མང་ཤོས་ཅིག་ར་འཚོ་བ་གཙོ་བོ་ར་སྒོ་ནོར་སེམས་ཅན་ཚུ་གསོ་སྐྱོང་འཐབ་སྟེ་སྐྱོང་དོ་ཡོད་རུང་སྒོ་ནོར་སེམས་ཅན་ཚུ་གསོ་སྐྱོང་འཐབ་ནི་གི་དོན་ལས་ཆུའི་རྐ་སོ་སོ་ཅིག་མེདཔ་ལས་དེ་གིས་འཐུང་ཆུ་ལང་མ་ཚུགས་པའི་དཀའ་ངལ་བྱུང་སྟེ་འདུག། དེ་ཁར་ཧེ་མ་ལས་ཡོད་མི་ཆུའི་རྐ་རྙིངམ་དེ་ཡང་དགུན་སྐམ་དོ་ཡོདཔ་སྦེ་བཤད་ཅི། पानी राम्रो आयो। ཁ་ཙ་ལས་ཆུ་མ་ལངམ་ལངམ་སྦེ་ཐོབ་ཡོད་རུང་ད་ལས་ཕར་འཐུང་ཆུ་བརྟན་ཏོག་ཏོ་ག་དེ་སྦེ་ཐོབ་འོང་ག་ནངས་པ་ལས་ཧ་གོ་ཚུགས་ནི་མས། ཏེ་ང་བཅས་ཀྱིས་འཐུང་ཆུ་འདི་དུས་ཡུན་ཆུ་ཚོད་2དང་3དེ་ཅིག་ཐོབ་དོ་ཡོདཔ་ཨིན། ད་ལྟོ་ལས་ཅིག་དྲག་པས་ལགས། ཧེ་མ་གི་འདི་ཨ་ནི་ག་ཅི་ལོ་ཆུ་འདི་ཉིནམ་གཅིག་བྱིན་ཉིནམ་གཅིག་མ་བྱིན་མ་འབད་ནི་ཐོག་ཁ་ལུ་ད་རུང་ཧེ་མ་འདི་ལའིཀ་ཆུ་གི་དཀའ་ངལ་འབད་འབད་ཉིནམ་གཅིག་ནང་ལུ་གྷན་ཊ་གཉིས་གཉིས། ཏེ་ཐེངས་ཐེངས་ད་མེག་སི་མམ་ལུ་གྷན་ཊ་3། ཏེ་ད་ལྟོ་ཨ་ནི་ཁ་ཙ་ཁ་ཉིནམ་ཨ་ནཱ་ལས་འབད་ད་ལྟོ་it is every day 2-3 hours ད་མ་པ་ལགས། ད་དང་ཞག་ད་ཤོ་ད་འདི་ད་ལྟོ་གནམ་མེད་ས་མེད་ཨ་ཙི་དྲག་པས་ལགས། དང་ཞག་ད་ཤོ་ད་ལགས། ཏེ་དགེ་ལེགས་ཕུག་རྒཔོ་གིས་སླབ་མིའི་ནང་དཔལ་རི་ཐང་ཁ་སྟོད་དང་ཁ་སྨད་གཉིས་ནང་ད་ལྟོ་ཆུ་དུང་བཙུགས་ནི་དང་འབྲེལ་བའི་ལཱ་ཚུ་འབད་དོ་ཡོདཔ་ལས་འཐུང་ཆུ་འདི་ཟླཝ་གཉིས་དེ་ཅིག་གི་ནང་འཁོད་བཀྲམ་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། དེ་གིས་སྦེ་གཡུས་ཚན་གཉིས་པོ་དེ་ནང་འཐུང་ཆུ་འདི་ད་ལྟོ་ཡོད་མི་ཆུའི་རྐ་དེ་ནང་ལས་ར་འཐུང་དགོ་ཟེར་བཤད་ཅི། ཏེ་དགེ་ལེགས་ཕུག་རྒེད་འོག་ནང་ཁྱིམ་གུང་པ་སྟོང་ཕྲག་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་རེས་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤ་རོ་དང་བསམ་གྲུབ་ལྗོངས་མཁར་ལྷུན་རྩེ་དང་ཕུན་ཚོགས་གླིང་ཁྲོམ་སྡེ་ནང་ཏེ་དུས་མིན་བཙག་འཐུ་འགོ་འདྲེན་འཐབ་སྟེ་དམངས་མི་གཅིག་དང་ཚོགས་པ་གསུམ་བཙག་འཐུ་འབད་ནུག། ཏེ་ང་བཅས་རྒྱང་བསྒྲགས་ཀྱིས་ད་རེས་ཚོགས་རྒྱན་གྱི་ཉིནམ་མཇུག་བསྡུ་བའི་ཤུལ་གནས་སྐབས་ཀྱི་གྲུབ་འབྲས་ཚུ་བསྡུ་ལེན་འབད་ཡོདཔ་ཨིན། ཕུན་ཚོགས་གླིང་ཁྲོམ་སྡེ་ནང་སྐྱེས་ལོ་47ལང་མི་ག་ནེཤ་རའི་གིས་པ་ས་ཁ་འདེམས་ཁོངས་ཀྱི་ཁྲོམ་སྡེ་ཚོགས་པ་སྦེ་བཙག་འཐུ་འབད་ནུག། ཁོ་གིས་གོ་ཟེར་བའི་ཚོགས་རྒྱན་63དང་མེན་གོ་ཟེར་མི་གཅིག་ཐོབ་ཡོདཔ་ཨིན་མས། འདེམས་ཁོངས་འདི་ནང་ལས་ཧེ་མའི་ཁྲོམ་སྡེ་ཚོགས་པ་འདི་ཚེ་འདས་སོང་ཡོདཔ་ཨིན་མས། དེ་ལས་སྤ་རོ་ལུ་ཧུང་རལ་ཁ་ལྗང་སེར་པོ་སྤྱི་འོག་ལས་སྐྱེས་ལོ་43ལང་མི་གཡུ་སྒྲོན་འདི་ཧུང་རལ་དམངས་མི་སྦེ་བཙག་འཐུ་འབད་ཡོདཔ་ད་མོ་གིས་གོ་ཟེར་བའི་ཚོགས་རྒྱན་150དང་མེན་གོ་ཟེར་མི་44ཐོབ་ནུག། བཙག་འཐུ་ནང་དོ་འགྲན་འབད་མི་མོ་ར་རྐྱངམ་ཅིག་ཨིནམ་ད་ཧེ་མའི་དམངས་མི་འདི་ཕྱི་རྒྱལ་ལུ་ཡར་སོངམ་ཨིན་མས། ལྷུན་རྩེ་ལུ་སྐྱེས་ལོ་34ལང་མི་བཀྲ་ཤིས་རྒྱ་མཚོ་འདི་དུང་དཀར་སྤྱི་འོག་གི་ཚོགས་པ་སྦེ་བཙག་འཐུ་འབད་ཡོདཔ་ད་ཁོ་གིས་གོ་ཟེར་བའི་ཚོགས་རྒྱན་172དང་མེན་གོ་ཟེར་མི་དྲུག་ཐོབ་ཡོདཔ་ཨིན་མས། སྤྱི་འོག་འདི་ནང་ཧེ་མའི་ཚོགས་པ་འདི་ཚེ་འདས་སོང་ཡོདཔ་ཨིན་མས། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལུ་འདམ་ས་སྒང་སྟོད་སྤྱི་འོག་གི་ཚོགས་པ་འདི་སྐྱེས་ལོ་31ལང་མི་མོན་སིང་རའི་བཙག་འཐུ་འབད་ནུག། ཁོ་གིས་གོ་ཟེར་བའི་ཚོགས་རྒྱན་ལྔ་དང་མེན་གོ་ཟེར་མི་ཕུད་རྡོག་གཅིག་ཡང་མ་ཐོནམ་ཨིན་མས། ཏེ་སྤྱི་འོག་འདི་ནང་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་15ལས་བརྒལ་མེདཔ་ཨིན་མས། འབྲུག་གི་བཙག་འཐུ་ལྷན་ཚོགས་དང་འཁྲིལཝ་ད་དུས་མིན་བཙག་འཐུ་འདི་ཡང་སྤྱི་ལོ་2021ལས་ཚུར་དང་འདོད་ཅན་གྱི་འདེམས་ངོ་ཐོན་མི་མེད་པར་འདེམས་ཁྲི་འདི་སྟོངམ་སྦེ་ལུས་པའི་ཤུལ་འགོ་འདྲེན་འཐབ་ཅི་ཟེར་ཨིན་མས། ད་རུང་ལྷན་ཚོགས་ཀྱིས་བཀོད་མི་ནང་བཙག་འཐུའི་གྲུབ་འབྲས་ཚུ་གཞུང་འབྲེལ་དུ་ནངས་པ་གསལ་བསྒྲགས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་རྡོ་ར་ཁ་རྒེད་འོག་ཨ་རི་སྒང་གཡུས་ཁའི་མི་སེར་ཚུ་གིས་ཏེ་གློག་མེ་ར་བ་གི་དོད་ལུ་ཤིང་གི་ཙོག་ཕུ་ཚུ་མེན་པར་ཏེ་གྱིབ་ཀྱི་ཙོག་ཕུ་ཚུ་ལག་ལེན་འཐབ་ནི་འགོ་བཙུགས་ནུག། ཏེ་མི་སེར་ཚུ་གིས་ཤིང་གི་ཙོག་ཕུ་དང་ཕྱདཔ་ད་གྱིབ་ཀྱི་ཙོག་ཕུ་ཚུ་འཚིག་ཡོདཔ་མ་ཚད་གློག་མེ་ར་བ་ཡང་ལེགས་ཤོམ་སྦེ་ལཱ་འབད་དོ་བས་ཟེར་བཤད་ཅི། ཨ་རི་སྒང་གཡུས་ཁ་ལུ་གློག་མེའི་ར་བ་མེདཔ་ལས་མི་སེར་ཚུ་ལོ་ཨ་རྟག་ར་ལོ་ཐོག་ཕྱེད་ཀ་དེ་རེ་རི་དྭགས་སེམས་ཅན་ཚུ་གི་ཁ་ལུ་ཤོར་ཏེ་ལཱ་ཁག་བཏང་སྡོད་ནུག། त अब यहाँ फेन्सिङ नहुँदाखेरि अति दुःख थियो हामीहरूलाई। बेसी जस्तो हामीहरूले क्रप ང་བཅས་ཀྱི་ཐོག་ཕྱེད་ཀ་ཅིག་སྤྱ་དང་རི་ཕག་ད་ལས་ཀ་ཤ་ཚུ་གི་ཁ་ལུ་ཤོརཝ་ཨིན། ཏེ་ཐོག་ཚུ་བསྡུ་རནམ་ད་ཞག་ཡང་མ་ཉལ་བར་ཞིང་སྲུང་སྟེ་སྡོད་དགོ། बँदेल, मृग, त्यहाँदेखि बाँदर, मेनली त बाँदर र बँदेल हो। ཨིན་རུང་གློག་མེའི་ར་བ་བསྒོར་བའི་ཤུལ་མི་སེར་ཚུ་གིས་ཐོག་ཚུ་སྲུང་ཚུགས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་ས་ཆ་ཨེ་ཀར་11ནང་བྱཱ་གི་ལཱ་འབདཝ་ཨིན་མས། ད་རེས་མི་སེར་ཚུ་ལུ་ཆུམ་མ་ལང་ལངམ་སྦེ་ཡོདཔ་ད་ན་ཧིང་བྱཱ་ལོ་ལེགས་པའི་ཤུལ་དུས་ཅི་ཡང་ལོ་ལེགས་པའི་རེ་ཆེ་བསྐྱེད་དེ་འདུག། དེ་གུ་ཤིང་གི་ཙོག་ཕུ་གི་ཚབ་ལུ་གྱིབ་ཀྱི་ཙོག་ཕུ་ཚུ་བཙུགས་ཏེ་ཡོདཔ་ལས་གློག་མེའི་ར་བ་ཡང་ལེགས་ཤོམ་སྦེ་ལཱ་འབད་བཏུབ་པས་ཟེར་བཤད་ཅི། 1.5 किलोमिटर लगाएको छ हामीहरूले, त्यतिमा हामीहरूले གློག་མེ་གི་ར་བ་ཀི་ལོ་མི་ཊར་ཕྱེད་དང་གཉིས་ནང་ཤིང་གི་ཙོག་ཕུ་བཙུགསཔ་ད་ལུ་ཤིང་ལེ་ཤ་བརྡབ་དགོཔ་མ་ཚད་ལོ་ཨ་རྟག་ར་གསོ་དགོ་པས། དེ་མེན་པར་སྤྱི་ལོ་2019ལས་གྱིབ་ཀྱི་ཙོག་ཕུ་བཙུགས་མི་འདི་ཡུན་བརྟན་ཡོདཔ་མ་ཚད་ད་ལྟོ་ཚུན་ཚོད་མེདཔ་ཐལ་བའི་སྙན་ཞུ་མེད། 2019मा लगाएको अहिले एउटा पाइप पनि हामीहरूले ड्यामेज पनि भएको छैन। दाउराको चाहिँ एक साल पनि थाम्दैन, जाइहाल्छ। र ཤིང་གི་དུམ་ཚུ་འབད་བ་ཅིན་ལོ་གཅིག་ཡང་ཐོབ་མི་ཚུགས་པས། ཨིན་རུང་གྱིབ་ཀྱི་དུམ་ཚུ་འབད་བ་ཅིན་སྒྲིང་སྒྲིང་ཡོདཔ་མ་ཚད་འཚིག་ཡང་འདུག། ཏེ་གློག་མེའི་ར་བ་ཡོདཔ་ལས་ང་བཅས་ཀྱིས་ལཱ་འབད་ས་ཅིག་འབྲས་བུ་ཐོབ་ཚུགས་པས། एकदम राम्रोसँगले जोगिएर जाँदैछ। དངུལ་ཀྲམ་འབུམ་གཉིས་དེ་ཅིག་གནས་པའི་མཐའ་འཁོར་དང་མཐུན་པའི་ལས་འགུལ་འདི་ཡང་རྡོ་རོ་ཁ་དྲུང་ཁག་བདག་སྐྱོང་གིས་མ་དངུལ་རྒྱབ་སྐྱོར་འབད་དེ་དྲུང་ཁག་སོ་ནམ་ལས་ཚན་གྱིས་འགོ་བཙུགས་ནུག། ཏེ་ཨ་རི་སྒང་གཡུས་ཁ་ལུ་གྱིབ་ཀྱི་ཙོག་ཕུ་བཙུགས་ནི་འདི་མཐར་འཁྱོལ་བའི་ཤུལ་སོ་ནམ་ལས་ཚན་གྱིས་གཡུས་སོ་སོ་ཚུ་ནང་ལུ་ཡང་ཤིང་གི་ཙོག་ཕུ་གི་ཚབ་ལུ་གྱིབ་ཀྱི་ཙོག་ཕུ་བཙུགས་ནི་ལཱ་བཀོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱབ་ཤིང་དང་ངང་ལམ་གྱི་གཞུང་ལམ་ཁར་ཀུ་རེ་གོང་རེ་ཟམ་ལོག་རྐྱབ་ནི་གི་དོན་ལས་ཅ་ཆས་ཚུ་བདུན་ཕྲག་གཅིག་གི་ཧེ་མ་ལྷོད་ཡོདཔ་ཨིན་མས། ཏེ་ཟམ་རྐྱབ་ནི་གི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ནི་སྦེ་འདུག། ན་ཧིང་གནམ་བྱཱར་ཟམ་འདི་ཚར་གཉིས་རམ་འགྱོ་བའི་ཤུལ་གཞུང་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་ཐོན་ས་ཡོདཔ་ཨིན་མས། ཏེ་དེ་ཡང་མི་སེར་ཚུ་གིས་རྒྱ་གར་ཨ་སམ་གྱི་གཞུང་ལམ་དང་ཏེ་ཝེ་རིང་ལ་རྒེད་འོག་ལྟེ་བའི་གི་ལམ་ཚུ་ལག་ལེན་འཐབ་དགོཔ་ཐོན་ནུག། ཟམ་འདི་ཚར་གཉིས་རམ་འགྱོ་བའི་ཤུལ་ལུ་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་ཟམ་མེད་པའི་སྒང་ལས་མི་སེར་ཚུ་ལམ་ཐག་རིང་ས་ལས་བསྐོར་ཏེ་འགྱོ་དགོཔ་ལས་དུས་ཚོད་ལེ་ཤ་འགོརཝ་མ་ཚད་འགྲོ་སོང་ཡང་ཐེབས་བཏང་དགོཔ་ཐོན་ཡོདཔ་ཨིན་མས། ཟླཝ་བརྒྱད་དེ་ཅིག་འགོར་བའི་ཤུལ་ལུ་ཟམ་གྱི་ཅ་ཆས་ཚུ་ས་གོ་ནང་ལྷོད་དེ་ཡོདཔ་ད་ཟམ་རྐྱབ་ནི་གི་ལཱ་ཚུ་ཤུལ་མའི་བདུན་ཕྲག་ལས་འགོ་བཙུགས་ནི་སྦེ་འདུག། ཏེ་ཟམ་རྐྱབ་ནི་གི་ལཱ་ཚུ་འགོ་མ་བཙུགས་པའི་ཧེ་མ་མོང་སྒར་གླིང་མི་ཐང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡིག་ཚང་གིས་ས་གནས་ནང་ལུ་རི་བོ་བསང་མཆོད་བཏང་ཡོདཔ་ད་དེ་ཡང་ད་རེས་ཟམ་རྐྱབ་ནི་གི་ལཱ་ཚུ་ལེགས་ཤོམ་སྦེ་འབད་ཚུགས་ནི་དང་ཤུལ་ལས་རྐྱེན་བར་ཆད་བྱུང་མ་བཅུག་ནི་གི་དོན་ལུ་ཨིན་མས། ང་བཅས་ཀྱི་ཟམ་བཏིང་ནི་འདི་ངོ་མ་འདི་ད་ཏ་རིག་26ལུ་རྐྱངམ་ཅིག་འགོ་བཙུགས་ནི། ང་བཅས་ཀྱི་ཕར་ལས་ཏེ་ཕྱིའི་རྒྱལ་ཁབ་ལས་ཏེ་ཟམ་གྱི་ཁལ་ཅོག་ཁོ་ར་ཏེ་ཏ་རིག་24དེ་ཅིག་ཁར་ལུ་ནཱ་ཏེ་ལྷོད་ནི་ཨིནམ་ལུ་བརྟེན་ཏེ་གིས་སྦེ་ཏེ་ང་བཅས་རི་བོ་བསང་མཆོད་འདི་ཚུ་ཏེ་ཧེ་མ་ལས་ར་ཏེ་འབད་བཞག་ཡི་ཟེར་ཞུ་ནི་སྦེ་ཨིན། མོང་སྒར་རྒྱལ་པོའི་ཞིང་དང་པདྨ་དགའ་ཚལ་ངང་ལམ་གཉིས་མཐུད་མི་ཀུ་རི་གོང་རི་ཟམ་འདི་ན་ཧིང་སྤྱི་ཟླ་ལྔ་པ་དང་དྲུག་པའི་ནང་ཚར་གཉིས་རམ་ཡོདཔ་ཨིན། དེ་ལས་སྤྱི་ཟླ་བརྒྱད་པའི་ནང་བཏོན་ཡོད་མི་ཞིབ་དཔྱད་ཀྱི་སྙན་ཞུ་ནང་ལུ་ཟམ་འདི་ཡང་རྡོ་གི་ལྗིད་ཚད་ལས་བརྒལ་འབག་མི་ལུ་བརྟེན་ཏེ་རམ་ནུག་ཟེར་ཨིན་མས། དེ་ཡང་ཟམ་འདི་གི་ལྗིད་ཚད་ཀྱི་ནུས་པ་འདི་མེ་ཊིག་ཊོན་30ར་ཨིན་རུང་དེ་ཁར་སྣུམ་འཁོར་ཊཱག་གཉིསཔོ་འདི་གིས་རྡོ་ལྗིད་ཚད་མེ་ཊིག་ཊོན་40དེ་རེ་འབག་སྟེ་འདུག་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་རོང་རང་ཐང་གླིང་རྒེད་འོག་སྲུང་སྐྱོབ་སྤྱི་འོག་ནང་ལུ་ཏེ་ཧེ་མ་རྡོག་མ་ཤིང་འདི་མོ་བཏབ་སྦེ་བཙུགས་ཏེ་ཡོད་མི་འདི་ད་རེས་འབདཝ་ད་མི་སེར་ཚུ་གི་འོང་འབབ་ཀྱི་གཞི་གཙོ་བོ་ཅིག་ལུ་གྱུར་ཡོདཔ་ཨིན་མས། ཏེ་ཤིང་ཚུ་གུ་རྡོག་མ་བཏང་ནི་འགོ་བཙུགས་ཡོདཔ་ལས་མི་སེར་ཚུ་གིས་ད་ལས་ཕར་འོང་འབབ་བརྟན་ཏོག་ཏོ་སྦེ་བཟོ་ཚུགས་པའི་རེ་ཆེ་བསྐྱེད་དེ་འདུག། ཏེ་ད་རེས་སྤྱི་འོག་ནང་ཁྱིམ་གུང་པ་མང་ཤོས་ཅིག་གིས་ར་རྡོག་མ་གི་ལཱ་ཚུ་འབད་དོ་ཡོདཔ་ཨིན་མས། སྤྱི་འོག་འདི་ནང་ཁྱིམ་གུང་པ་26ཡོད་ས་ལས་གཙོ་བོ་17གིས་རྡོག་མ་ཤིང་ཚུ་བཙུགས་ནུག། ཏེ་ཁོང་ལ་ལུ་ཅིག་གིས་ཤིང་དག་པ་ཅིག་ལས་མ་བཙུགས་ཏེ་འབད་རུང་ལ་ལུ་གིས་རྒྱ་ལས་བཅད་དེ་བཙུགས་ཡོདཔ་ཨིན་མས། སྤྱི་འོག་འདི་ནང་གི་མི་སེར་ཚུ་གིས་རྡོག་མ་ཤིང་ཚུ་མོ་བཏབ་ཀྱི་ཐོག་ལས་སྤྱི་ལོ་2007ལས་བཙུགས་ཡོདཔ་ད་སྤྱི་ལོ་2018ལུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་རང་ཐང་གླིང་རྒེད་འོག་བདག་སྐྱོང་ཚུ་གིས་མི་སེར་ཚུ་ལུ་རྡོག་མ་ཤིང་གི་ལྕངམ་ཚུ་བཀྲམ་པའི་ཤུལ་རྡོག་མ་གི་ལཱ་རྒྱ་ཆེཝ་སྦེ་འབད་ནུག། ཏེ་ལོ་གསུམ་དེ་ཅིག་གི་ཧེ་མ་ལས་ཤིང་ལ་ལུ་ཅིག་གུ་རྡོག་མ་བཏང་ནི་འགོ་བཙུགས་ཡོདཔ་ལས་མི་སེར་ཚུ་གིས་ད་རེས་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་འདུག། त यो अलैँची छैन, सुन्तोला छैन। ང་བཅས་ལུ་ཚལ་ལུ་དང་ཨ་ལིང་ཅི་བཟུམ་མའི་དངུལ་ཐོག་ཤིང་མེད། ཡོད་རུང་མེད་རུང་རྡོག་མ་འདི་ཨིན། ང་བཅས་ལུ་རྡོག་མ་ཤིང་ཡང་ལེ་ཤ་མེད། ཨིན་རུང་ཡོད་མི་ཚུ་གིས་རྡོག་མ་ལེགས་ཤོམ་སྦེ་བཏང་མས། हुन्छ र यहाँको एकदमै फाइदा हुने चाहिँ हामीलाई यही छ। 200 to 220, 30 something. ང་ལུ་རྡོག་མ་ཤིང་230དེ་ཅིག་ཡོད་ས་ལས་ཕྱེད་ཀ་ལྷགཔ་ཅིག་འདི་རྡོག་མ་ཡང་བཏགས་དོ། ན་ཧིང་ང་གིས་དངུལ་ཀྲམ་40000དེ་ཅིག་ཐོབ་ཅི། यति चाहिँ इन्कम चाहिँ फलेको यो। तर पहिला पहिला थाहा नभएर चाहिँ अलिकति हामीलाई दुःख भयो। རྫོང་ཁག་གཞན་ཁ་ལས་རྡོག་མ་དགོ་འདོད་བསྐྱེད་མི་ལེ་ཤ་ཐོན་མས། དེ་འབདཝ་ལས་རྡོག་མ་ཤིང་འདི་མང་སུ་སྦེ་བཙུགས་ནི་མནོ་བསམ་བཏང་དོ། अरू भन्दा नि हामीलाई चाहिँ दोमामै प्लान छ। མི་སེར་ཚུ་གིས་ད་རེས་རྡོག་མ་གི་ལཱ་ལུ་བརྩོན་ཤུགས་བསྐྱེད་དོ་ཡོད་རུང་ཚོད་བསྲེ་གི་ལཱ་ཡང་ཆུང་ཀུ་རེ་འབདཝ་འབད་ས་ཡོདཔ་ཨིན་མས། ཏེ་སྲུང་སྐྱོབ་སྤྱི་འོག་ནང་རྡོག་མ་ཤིང་ཚུ་གུ་རྡོག་མ་ལེགས་ཤོམ་སྦེ་བཏགས་ཏེ་འོང་འབབ་ཨོ་ཏོག་ཏོ་རེ་བཟོ་ཚུགས་པའི་འོས་འབབ་ཡོདཔ་ལས་སྤྱི་འོག་འདི་རྩི་རང་ལུ་རྡོག་མ་ཤིང་ལེགས་ཤོམ་སྦེ་སྐྱེ་བཏུབ་པའི་སྤྱི་འོག་ཅིག་སྦེ་ཐོན་ཏེ་འདུག། སྤྱི་འོག་འདི་ནང་གི་མི་སེར་སོ་ནམ་པ་ཚུ་གིས་ང་བཅས་ལུ་ཤེས་དོ་བཟུམ་འབད་བ་ཅིན་གཞན་མི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལེགས་ཤོམ་སྦེ་ཐོན་བཏུབ་པའི་ཁར་ལུ་འོང་འབབ་སྦེ་ལེགས་ཤོམ་བཟོ་ཚུགས་པས་ཟེར་ཤེས་ནི་འདུག་ཟེར་ཞུ་ནི། ཨིན་དེ་ར་འབད་རུང་ཚལ་ལུ་དང་ཨེ་ལེན་ཇི་འདི་ནཱ་ལུ་ཁོང་གིས་ག་དེ་ཅིག་བཙུགས་ད་རུང་ཡང་ལེགས་ཤོམ་སྦེ་སྐྱེ་མ་བཏུབ་པའི་ཁར་ལུ་སྐྱེ་དེ་ར་འབད་རུང་ལོ་གཅིག་དང་གཉིས་ཀྱི་རྒྱབ་ལས་ཤི་འགྱོཝ་མས་ཟེར་དེ་སྦེ་ཤེས་ནི་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ན་ཚ་ཚུ་དྲག་ནིའི་དོན་ལས་རང་ལུགས་ཀྱི་ཐབས་ལམ་ཅིག་འདི་སྨན་ཆུ་འབག་ནི་འདི་ཨིན་མས། ཏེ་དེ་བཟུམ་མའི་སྨན་ཆུ་ཅིག་མོང་སྒར་སི་ལམ་པའི་རྒེད་འོག་ཀ་ས་ཡུང་པ་ལུ་ཡོདཔ་ཨིན་རུང་ཏེ་ས་གནས་དེ་ཁར་སྨན་ཆུ་འབག་སའི་གི་མཐུན་རྐྱེན་ཚུ་མེདཔ་ལས་མི་ཚུ་གིས་སྨན་ཆུ་འདི་གི་ཁེ་ཕན་ཚུ་སྤྱོད་མ་ཚུགས་པར་ཡོདཔ་ཨིན་མས། ཏེ་གཡུས་ཁའི་མི་ཚུ་གིས་སྨན་ཆུ་འདི་གིས་མགུ་ནད་དང་ཏེ་ཕོཝ་ན་ནི་དེ་ལས་ཚིལ་ཏོ་ན་ནི་ཚུ་དྲགཔ་མ་ཚད་སྐྱེ་སྒོ་ཡོད་མི་ཚུ་ཡང་ཏེ་བཅོ་ཚུགས་དོ་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ས་གནས་ཀྱི་མི་ཚུ་གིས་སླབ་མིའི་ནང་ན་གོར་གཡུས་ཚན་ནང་ཡོད་མི་སྨན་ཆུ་འདི་འབག་ཞིནམ་ལས་འཐུང་པ་ཅིན་ན་ཚ་རྐྱངམ་ཅིག་གིས་མ་དོ་བར་སྐྱེ་བའུ་ཡོད་མི་འདི་ཡང་ཡལ་འགྱོ་དོ་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་སྨན་ཆུ་འདི་ལུ་བརྟེན་སྐྱེ་བའུ་ཡལ་འགྱོ་མི་ཅིག་མོང་སྒར་རྒེད་འོག་ནང་ལས་སྐྱེས་ལོ་66ལང་མི་དཀོན་མཆོག་ཨིན་མས། ཨ་ལུ་ལྔ་གི་ཨ་པ་ཨིན་མི་དཀོན་མཆོག་གིས་སླབ་མིའི་ནང་ཁོ་གི་སྐྱེ་ལུ་ཡོད་མི་བའུ་འདི་ཁོ་ར་སྐྱེས་ལོ་18སྦེ་སྡོདཔ་ད་སྨན་ཆུ་འདི་གིས་ཡལ་འགྱོ་སྟེ་ཡོདཔ་སྦེ་བཤད་ཅི། དོ་རུང་ཁོ་གིས་སྨན་ཆུ་འདི་ཁོ་ར་ལོ་13དེ་ཅིག་ལང་པའི་སྒང་ལས་ར་འབག་འབག་འགྱོ་ནི་འགོ་བཙུགས་ཡི་ཟེར་ཨིན་མས། ཕའི་གའི་སྒོ་ཐམ་ཐུར་བུ་ནི་ཁ་ནང་གོན་བུ་ནི་ཕ་ནི་ནི་ལུ་ལ་ལུང་བག་ནང་ཐུར་ཆོ་ཨ་ཤོར་རི་ཤོར་གའི་ར་དིང་ག། ང་གིས་ང་རའི་ཨ་ཞང་གིས་སླབ་དོ་བཟུམ་སྦེ་ར་སྒོང་རྡོག་ཅིག་རྡོ་གུ་བརྐོ་སྟེ་ད་རིས་ལས་ངེ་གི་བའུ་འདི་ནཱ་ལུ་བརྐོ་བཞག་དོ་ཟེར་སྨོན་ལམ་བཏབ་ཅི། ཏེ་ཨ་ཞང་གིས་སྒོང་རྡོག་རྡོ་གུ་བརྐོ་སྟེ་ཕྱག་འགྱོ་བའི་ཤུལ་རྒྱབ་ཁར་ལོག་མ་བལྟ་ཟེར་སླབ་དོ་བཟུམ་སྦེ་ར་ང་གིས་ཡང་དེ་སྦེ་ར་འབད་ཡི། དེ་ལས་ལོ་གཉིས་དང་གསུམ་དེ་ཅིག་གི་རྒྱབ་ལས་ངེའི་སྐེ་ལུ་ཡོད་པའི་བའུ་འདི་ཡང་ཡལ་ཡར་སོང་ཡི། ཏེ་ཨ་ནི་ཨིན་ལས་གཙང་མ་བོ་གཙང་མ་ཨུ་ནི་གི་ས་བོ་ལྗང་ཏི་བོ་བསམ་འཆར་ག་ལྗང་ཏི་བོ་ཨོ་མ་བོ་ཨུ་ནི་ག་སོན་བཏབ་ཅ། དེ་བཟུམ་སྦེ་གཡུས་ཁའི་མི་ཚུ་གིས་ཡང་སྨན་ཆུ་འདི་གིས་བའུ་ཡོད་མི་རྐྱངམ་ཅིག་གིས་མ་དོ་བར་གཞན་མི་ནད་གཞི་ཡོད་མི་ཚུ་ལུ་ཡང་ཕན་པས་ཟེར་བཤདཔ་ཨིན་མས། ང་ཨ་ནི་ས་ཆུ་ནང་ཅིག་སྨན་ཁང་ནང་ཅིག་ཐིམ་ཕུག་སྨན་ཁང་ནང་ཅིག་དགེ་འདུན་སྨན་ཁང་ནང་ཅིག་མོང་སྒར་འདི་མ་པ་ར་ང་བཅས་རྫོང་ཁག་མོང་སྒར་འབད་ཞིནམ་ལས་འདི་མོང་སྒར་ནང་འདི་ཁྲའི་ཁྲའི་རང་ཅིག་ཨ་ནི་འབད་ར་མ་བཏུབ། དེ་ཅིག་ཨ་ནཱ་ལྟ་བུ་རང་ནཱ་ཨ་ནི་ཆུ་ཨ་ནཱ་ཆུ་ཆུ་འབད་དེ་ལས་འདི་དྲོད་ང་ཨ་ནཱ་ཧབ་ཏ་གསུམ་དང་ཅིག་སི་ཆུ་ཆུ་ཨིན། ཨ་ནཱ་ལས་འདི་ཨེ་མ་ཡང་ག་ཅི་ཡང་བཟའ་ཚུགས་པས། ད་འདི་ང་ཨེ་མ་གི་སེམས་ཡང་བཟའ་ཨེ་ཟེར་ཡང་ག་ཅི་ཡང་བཟའ་ཚུགས་པས། ད་འདི་ཕོ་ཡང་མེན་ན། སོ་ཕོ་ཨའི་ཏེན་ག་བི་ག་དང་ག་སོ་ཕོ་ཟེར་མཁན་པ་ནི་ཧིང་སངས་ཀྱི་ར་དྲག་པ་ག་འོང་མ། ང་གིས་སྨན་ཆུ་འདི་གིས་མི་ཚུ་གི་རྨ་དྲག་ས་མཐོང་ཡོདཔ་མ་ཚད་མི་ལམ་འགྱོ་མ་ཚུགས་མི་ཚུ་ལུ་ཡང་ཕན་ཐོགས་དོ་ཡོདཔ་སྦེ་མཐོང་ཅི། ནཱ་སི་ལམ་བི་ལུ་ཡོད་མི་མི་གཅིག་ལུ་ཡང་སྐེ་ལུ་བའུ་མེད། དེ་ཡང་ང་གིས་འབད་བ་ཅིན་ཕམ་ཚུ་གིས་སྨན་ཆུ་འདི་འཐུང་པ་ཅིན་སྐེ་ལུ་བའུ་མི་བཏགས་ཟེར་སླབ་ནི་འདི་གིས་ཨིནམ་འོང་ནི་མས་ཟེར་མནོཝ་མས། ཐ་ག་སི་ལམ་བི་རྒྱལ་ག་སོང་བ་ཁ་ཤོ་མ་ང་ག་བོ་ཊོ་མ་པེ་ར་མ་བ་ད། ཨིན་ནི་ང་ཡི་གོ་རིན་ཐབས་སེ་ཟེར་རོ་རྒྱལ་གི་ཡང་གོ་རིན་ང་ན་ང་ཡི་འོ་ཟེར་བོ་ད་མིན་ན། མི་ཚུ་གིས་སྨན་ཆུ་འདི་གིས་རྐང་ཚིགས་ལག་ཚིགས་དང་གཞན་མི་ནད་གཞི་ཚུ་དྲགཔ་མས་ཟེར་སླབ་དེས། དེ་གིས་སྦེ་ང་གིས་སྨན་ཆུ་གི་ས་གོ་ནང་རྩི་ས་གི་ཝ་དང་ཆབ་གསང་དེ་ལས་གུར་ཚུ་སྤུབ་ཅི། དེ་ནང་རྒེད་འོག་གི་ཚ་དང་མི་སེར་ཚུ་གིས་ཡང་རྒྱབ་སྐྱོར་གནང་དེས། རང་གི་ན་ཚ་ནང་ཕན་པ་ནང་ཟེར་བོ་ན་གནམ་ས་རྒེད་འོག་ར་གི་ན་རྒེད་འོག་ར་གི། ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་སྨན་ཆུ་འབག་མི་ལེ་ཤ་འོང་བཅུག་ནི་གི་དོན་ལུ་འབྲེལ་བ་ཡོད་པའི་དབང་འཛིན་ཚུ་གིས་ཐོན་སྐྱེད་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ལོ་ལྔའི་འཆར་གཞི་14པའི་ནང་ཁག་ཆེ་བའི་ཐོན་སྐྱེད་ཚུ་བཙུགས་ནི་གི་འཆར་གཞི་ཡོདཔ་སྦེ་བཤད་ཅི། ཨལ་སར་ཐོབ་མི་འདི་ཚུ་ཏེ་ནང་ན་ལས་རྐང་ཚིགས་ལག་ཚིགས་ན་མི་འདི་ཚུ་དུས་ན་མི་འདི་ཚུ་ཏེ་མའི་གྲེན་ཟེར་མགུ་ཏོ་ན་མི་འདི་ཚུ་ག་ར་འདི་གིས་དྲག་ཚུགས་པས་ཟེར། ལྷག་པར་དུ་ཡང་ང་བཅས་ཀྱི་ཨེ་ཀོ་ལུ་བའུ་འདི་ད་ཧེ་མ་ང་བཅས་གཡུས་ལུ་ཏེ་རེ་ཉིནམ་སྡོད་སྡོདཔ་གི་ལོ་རྒྱུས་ཅིག་འདུག། ད་ཨ་ནི་ཆུ་འཐུང་ཞིནམ་ལས་ག་ར་སྐམ་འགྱོ་སྦེ་ད་ལྟོ་མི་ཁོང་ངོ་མ་མ་ཤི་བར་ཡོད་ཡོད་ཟེར། ཨ་ནི་འབད་ནི་འདི་གིས་ཅིག་ཨ་ནཱ་ལས་ཆ་བཞག་ཏེ་ང་བཅས་བླམ་སྦོམ་འདི་ཚུ་གིས་ནཱ་ཨ་ནི་ངོས་འཛིན་གནང་སྦེ་ཏེ་ང་བཅས་མི་སེར་འདི་ཚུ་གིས་ཆ་བཞག་ད་ལྟོ་ང་བཅས་རྒེད་འོག་གི་འཆར་གཞི་ནང་ཤུགས་བཏོན་དགོ་པའི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དོ་རུང་རྒེད་འོག་གི་ཧོངས་ལས་དངུལ་ཀྲམ་ས་ཡ་གསུམ་དེ་ཅིག་གནས་པའི་མགྲོན་ཁྱིམ་དང་ཐབ་ཚང་དེ་ལས་བཞེས་སྒོ་ཟ་ས་དང་སྣུམ་འཁོར་བཞག་སའི་ས་གོ་དེ་ལས་སྨན་ཆུ་སྦང་སའི་ཝ་དང་ཆབ་གསང་དེ་བཟུམ་སྦེ་གློག་མེའི་ཐོན་སྐྱེད་ཚུ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། དེ་གིས་སྦེ་རྒེད་འོག་གིས་སྨན་ཆུ་འབག་མི་ཡར་སེང་འབད་དེ་ས་གནས་ནང་མི་སྡེའི་དཔལ་འབྱོར་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཧེ་མའི་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་འགོ་དཔོན་ཚུ་འབྲེལ་བ་ཡོད་པའི་རྩོད་རྙོགས་ཅིག་གུ་ཞིབ་དཔྱད་ཚུ་འབད་བའི་བསྒང་ར་ལྷོདཔ་ཨིན་མས། རྒྱབ་ཤིང་དང་ངང་ལམ་གྱི་གཞུང་ལམ་ཁ་ལུ་ཀུ་རི་གོང་རི་གི་ཟམ་འདི་ཤུལ་མའི་བདུན་ཕྲག་ལས་ལོག་རྐྱབ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ཆརཔ་དུམ་གྲ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཏེ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ས་སྨུག་སྤུབ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་11་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལཱ་འབད་བསྟུན་གྲོས་འབད་ནི་གོངམ་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་དེ་ལས་ཀླུའི་གསོལ་ཁ་ཕུལ་ནི་དང་ས་གཞི་གཞིས་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་12་གཟའ་ཕུརཔ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལཱ་འབད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཀླུའི་བུམ་གཏེར་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་9་དང་སྐར་མ་13་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་ཚུ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ད་རེས་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་བརྩི་སྲུང་འདི་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་བའི་བརྗོད་དོན་གྱི་ཐོག་ལུ་ག་ནི་བ་གལ་ཆེ་བའི་གི་ཉིནམ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་གྱི་ཉིནམ་འདི་ཁར་བརྩི་སྲུང་གནང་མི་འདི་ལུ་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ལྷན་ཚོགས་དང་ལས་བྱེདཔ་ཡོངས་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་ནང་ང་ར་ངན་ལྷད་མི་འཐབ། གཞན་འབད་རུང་རིགས་གསུམ་མེད་ཟེར་བའི་གི་ཞལ་བཀོད་བཟུམ་གནང་མི་འདི་ངན་ལྷད་རྩ་མེད་གཏང་དགོ་པའི་གི་བཀའ་ཐམ་ཨིནམ་མ་ཚད་དེ་རྩ་ཁྲིམས་ཆེན་མོ་གི་འགན་ཁུར་ཅིག་ཨིན་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་དྲང་སྤྱོད་དང་དྲང་ཁྲིམས་ཀྱི་འབྲེལ་གནས་གཉིས་སེམས་ཁར་དྲན་དགོཔ་གལ་ཆེ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་དྲང་སྤྱོད་འདི་དྲང་ཁྲིམས་ཀྱི་གཞི་འགྱམ་ངོ་མ་ཅིག་ཨིནམ་མ་ཚད་དྲང་བདེན་གྱི་ཐོག་ལུ་བརྗོད་བྱ་བཅད་ནི་འདི་ལུ་མེད་ཐབས་མེདཔ་ཅིག་ཨིན་པའི་ཁར་ཏེ་ཀུན་སྤྱོད་རྣམ་གཞག་ཅིག་ཨིན་ཟེར་ཞུ་ནི་ལགས། ད་དྲང་སྤྱོད་ལས་བརྟེན་ཏེ་གིས་སྦེ་གཙུག་སྡེ་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས། ཁྲིམས་ཀྱི་རིམ་ལུགས་ལུ་གནས་ཚུགས། ཏེ་འགན་འཁྲི་བཀལ་ཚུགས་ལགས། ད་རེས་ཀྱི་ཉིནམ་འདི་ཁར་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་དང་ཁྲིམས་ཀྱི་རིམ་ལུགས་གོང་ལུ་བཀུར་ཏེ་གིས་སྦེ་ཕྱག་ཞུ་ནི་གི་ཁས་ལེན་ཕུལ་ནི་ཨིན་ལགས། བཀའ་དྲིན་ཆེ། རྩ་ཁྲིམས་ནང་ལུ་ཡོད་དོ་བཟུམ་སྦེ་ར་ཨིན། ཏེ་མི་ག་ར་ལུ་དྲང་ཁྲིམས་གོང་ལུ་བཀུར་ནི་དང་ངན་ལྷད་ཀྱི་བཟློག་ཐབས་འབད་ནི་གི་འགན་ཁུར་ཕོག་སྟེ་ཡོད། ཏེ་ངན་ལྷད་རྩ་མེད་བཏང་ནི་གི་འགན་ཁུར་འདི་གཙུག་སྡེ་གཅིག་དང་མི་ངོམ་གཅིག་ལུ་མེན་པར་གཙུག་སྡེ་མི་ངོམ་ག་ར་ལུ་ཕོགཔ་ཨིན། ཏེ་དྲང་སྤྱོད་ལུ་གནས་མི་དེ་ལས་ངན་ལྷད་མེད་མི་གི་མི་སྡེ་བཟོ་ནི་གི་དོན་ལུ་ཏེ་དྲང་ཁྲིམས་ལྷན་སྡེ་གི་རྩིས་བཤེར་ཚུ་ཡུན་འགྱངས་མ་བཞག་པར་ཆགས་སྡང་ཕྱོགས་རིས་མེད་པར་འཇིགས་སྣང་མེད་པར་སྦེ་ད་རུང་མི་གཅིག་གིས་ཉེས་འཛུགས་ཅན་གྱི་གཞི་རྟེན་ཐོབ་དབང་དེ་ལས་བདེ་དབང་ཏེ་འདི་ཚུ་ག་ར་ཁྲིམས་ཀྱི་རིམ་བརྒྱུད་པ་དང་རིམ་ལུགས་ལྟར་དུ་སྦེ་འབདཝ་བཞིན་དུ་ར་ཡོད་ཟེར་ཞུ་ནི། བཀའ་དྲིན་ཆེ། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་ལྔ་པ་ལས་བོད་ལྷ་ས་བསམ་ཡས་ལྷ་ཁང་ལྷ་ས་ཇོ་བོ་ལྷ་ཁང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་རྒྱ་ནག་རི་བོ་རྩེ་ལྔ་ཡི་དོན་ལུ་ཐོ་བཀོད་ཚུ་ད་ལྟོ་འབད་བའི་བསྒང་ར་ཡོད་ཟེར་ཨིན་མས། དེ་བཟུམ་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་འཕགས་པ་ཤིང་ཀུན་སྟག་མོ་ལུས་སྦྱིན་བྲག་ཕུག་སྨ་ར་ཏི་ཀ་ལུམ་བི་ནི་ལ་སོགས་པ་ཚུ་ནང་ལུ་ཡང་གནས་སྐོར་དང་ཀཊ་མན་ཌུ་ལུ་ཡོད་པའི་ནཱ་ར་ཡན་ཧི་ཏི་རྒྱལ་པོའི་ཕོ་བྲང་གི་འགྲེམས་སྟོན་ཁང་ལུ་ཡང་མཇལ་བར་འགྱོ་ནི་གི་ལས་རིམ་ཚུ་ཡང་བཟོ་སྟེ་ཡོདཔ་ལས་ཐོ་བཀོད་ཀྱི་དོན་ལུ་777572441769099གི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.tigtat.com ནང་གཟིགས་ནི་དང་གློག་འཕྲིན་ཁ་བྱང་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་21ལས་མོང་སྒར་ལུང་ཕྱོགས་ཀྱི་རྒྱལ་གཞུང་དངུལ་ལས་དབང་འཛིན་གྱིས་བྱིན་སྲོལ་ཡོད་མི་BTN ཕེརེཤ་ནོཊ་ཚུ་མོང་སྒར་ལུང་ཕྱོགས་ཀྱི་འབྲུག་གི་དངུལ་ཁང་གིས་སྦེ་ཞབས་ཏོག་བྱིན་འོང་ཟེར་ཨིན་མས། གལ་སྲིད་གོང་འཁོད་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་མོང་སྒར་ལུང་ཕྱོགས་ཀྱི་འབྲུག་གི་དངུལ་ཁང་ནང་ལུ་བྱོན་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་21ལས་ཆུ་མཛོད་ཁང་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤུ་ན་གཙང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་བྱ་སྟབས་མ་བདེ་བའི་རྐྱེན་ངན་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ས་སྟོང་ཚུ་གི་དོན་ལུ་ཞུ་ཡིག་བཙུགས་མི་ཚུ་གདམ་འཐུའི་དྲི་ལན་གྱི་དོན་ལུ་ཕྱིར་སེལ་འབད་ཡི་ཟེར་ཨིན་མས། གདམ་འཐུའི་དྲི་ལན་འདི་ཡང་སྤྱི་ཟླ་2པའི་སྤྱི་ཚེས་28དང་29ལུ་ཡིག་ཚང་ལྟེ་བའི་ནང་ལུ་འགོ་འདྲེན་འཐབ་ནི་ཨིན་ཟེར་ཨིནམ་ད་ཕྱིར་སེལ་གྲུབ་མི་མིང་ཐོ་དང་དུས་ཚོད་ཀྱི་སྐོར་ལས་རྒྱལ་གཞུང་དངུལ་ལས་དབང་འཛིན་གྱི་ཡོངས་འབྲེལ་ནང་ལུ་བྱིན་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་232དང་www.rma.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། འདི་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ཁར་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་9འདི་རྒྱལ་སྤྱིའི་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་དང་པ་སྦེ་གསལ་བསྒྲགས་འབདཝ་ཨིན། གལ་གནད་ཆེ་བའི་ཉིནམ་འདི་ཡང་བརྗོད་དོན་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིནམ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་དང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། ང་བཅས་ར་ག་ར་གིས་མཉམ་འབྲེལ་གྱི་སྒོ་ལས་རྒྱལ་རབས་ནང་ཚུད་པའི་ཉིནམ་འདི་བརྩི་སྲུང་ཞུ་སྟེ་འགྱུར་མེད་དྲང་སྤྱོད་ལུ་གཞི་བརྟེན་པའི་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ལྷན་ཁག་གི་བློན་པོ་ཚུ་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ད་ནཱ་ལས་ཕར་ང་བཅས་ར་ཏེ་ལྷན་ཁག་གི་ཁ་ཐུག་ལས་འབད་རུང་ད་འདི་ནང་ལུ་སྲིད་བྱུས་དང་ལམ་ལུགས་དེ་ལས་ཏེ་འཆར་གཞི་དང་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་འདི་ནང་ལུ་ཁས་བླངས་གསལ་བསྒྲགས་འབད་མི་གུ་ཏེ་ང་བཅས་ཀྱིས་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་ད་རིས་ང་བཅས་ར་ཏེ་དངུལ་རྩིས་ལྷན་ཁག་ནང་ལས་ཏེ་མི་རྗེ་དངུལ་རྩིས་བློན་པོ་ཏེ་ལེགས་སྐྱིད་རྡོ་རྗེ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་ཏེ་དང་པ་ར་ཏེ་དྲི་བ་སྦེ་མེན་པར་འབད་ཞིནམ་ལས་ད་འདི་ནང་ལུ་བསམ་འཆར་ཅིག་བཀོད་ནིའི་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ང་བཅས་ར་དམངས་གཙོ་གི་ཏེ་རིམ་ལུགས་ཀྱི་ནང་ལུ་ཏེ་འདི་ནང་ལུ་བཙག་འཐུ་ལས་གྲུབ་པའི་གི་ད་རིས་གཞུང་ཅིག་སྦེ་ཏེ་ནང་དོན་ནི་ལས་ཏེ་ད་རིས་མི་རྗེ་བློན་པོ་ཁྱོད་ར་འདི་ནང་ལུ་ཏེ་ལྷན་རྒྱས་ཀྱི་གོ་གནས་ཅིག་ཏེ་བཞེས་སྦེ་འབདཝ་ད་ལུ་ཏེ་འདི་ནང་དོན་ནི་ལས་དོ་རུང་ར་ད་རིས་ང་བཅས་ར་ཏེ་གཞུང་དབུ་བརྙེས་ཏེ་གིས་སྦེ་ད་རིས་འགོ་དང་པ་སྦེ་ཏེ་ད་རིས་ནཱ་ལས་རིམ་ནང་ལུ་ཏེ་བཅའ་མར་གཏོགསཔ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དང་པ་ར་བཀའ་དྲིན་དགའ་ཚོར་བསམ་ནི་གི་ཏེ་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། སློབ་དཔོན་སྐལ་བཟང་བཀའ་དྲིན་ཆེ་ལགས། ཏེ་དང་པ་ར་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་སློབ་དཔོན་སྐལ་བཟང་ལུ་བཀའ་དྲིན་ཆེ་ཞུ་ནི་ལགས། ང་གོ་སྐབས་གནང་མི་འདི་ལུ། དེ་ལས་ཏེ་ང་བཅས་ར་འབྲུག་མི་ག་ར་གིས་ཏེ་ང་བཅས་མི་སེར་དམངས་ཚོགས་པ་ལུ་བློ་གཏད་དེ་གིས་སྦེ་ཏེ་ང་བཅས་གཞུང་སྐྱོང་གི་ནང་གོ་སྐབས་གནང་ཡི། ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ལགས་སོ། ཏེ་འདི་ནང་དོན་ཉིད་ལས་ཡང་ཏེ་ང་ར་གཞལམ་སྒང་རྫོང་ཁག་བར་དོ་ཀྲོང་འདེམས་ཁོངས་ཀྱི་མི་སེར་ང་བཅས་ཤིང་མཁར་རྒེད་འོག་དང་བར་དོ་རྒེད་འོག་ནང་སྐོར་རྒེད་འོག་ཀྲོང་རྒེད་འོག་གི་མི་སེར་ག་ར་གིས་ང་ར་ལུ་ཐུགས་གཏད་དེ་གིས་སྦེ་ཏེ་ང་ར་ལུ་ཏེ་གཉིས་པ་སྔོན་མ་ཡང་ང་ལོ་ལྔ་ཕྱག་ཞུ་ཡི་ལགས། ད་རུང་གཉིས་པ་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ང་ར་མི་སེར་ལུ་ག་ར་ལུ་ཞུ་ནི་ཨིན་ལགས། ཏེ་འདི་མ་ཚད་ཏེ་ང་ར་ཁོང་གིས་གོ་སྐབས་གནང་བཞིན་དུ་ཏེ་ང་ར་ད་རུང་ཏེ་ལྷན་རྒྱས་ཀྱི་གོ་གནས་ཅིག་ཏེ་ཐོབ་སྦེ་ཏེ་མི་སེར་གྱི་ཏེ་འབྲུག་རྒྱལ་ཁབ་ཀྱི་ཏེ་འབྲུག་གི་རྩ་བ་གསུམ་ལུ་ཕྱག་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་ང་ར་གནམ་མེད་ས་མེད་སྐལ་བ་བཟང་ནུག་ཞུ་ནི་ལགས། འགན་འཁྲི་འདི་གནམ་མེད་ས་མེད་ང་ར་གིས་འབད་བ་ཅིན་ཏེ་ང་བཅས་ར་འབྲུག་གི་རྩ་བ་གསུམ་ལུ་ཏེ་ང་ར་གི་ལུས་ངག་ཡིད་གསུམ་གྱི་སྒོ་ལས་ཕྱག་ཞུ་ནི་གི་ཁས་བླངས་དམ་བཅའ་ཡོད་ཞུ་ནི་ལགས། བཀའ་དྲིན་ཆེ་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་ཏེ་མི་རྗེ་བློན་པོ་གི་ཁ་ཐུག་ལས་ཏེ་འདི་ནང་ལུ་བཀའ་དྲིན་དགའ་ཚོར་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་གསུངས་གནང་ཡི་ཟེར་ཞུ་ནི་ལགས། ད་དྲི་བ་ཅིག་ཨ་ནི་ཞུ་དགོ་པས་ལགས། དང་པ་ར་ལགས། ད་རེས་དངུལ་རྩིས་ལྷན་ཁག་ནང་ལུ་ལགས། ད་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་འདི་ནང་ལུ་དཀའ་ངལ་སྦོམ་ཤོས་ཅིག་གདོང་ལེན་སྦོམ་ཤོས་ཅིག་ཏེ་དངུལ་འབྲེལ་དང་འབྲེལ་བའི་གི་ཐད་ཁར་ལུ་འབད་རུང་ད་འདི་ཚུ་ཏེ་ང་བཅས་ར་གི་ཕྱག་ལཱ་འདི་ཚུ་མཛད་ནི་འགོ་བཙུགས་པའི་སྒང་ལས་ཏེ་འདི་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་ག་ཅི་འདུག་ལགས། ད་རེས་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ། ལགས་སློབ་དཔོན་སྐལ་བཟང་། མ་པ་ད་དངུལ་རྩིས་ལྷན་ཁག་ནང་འདི་ཏེ་མ་སྟབས་མ་བདེཝ་འདི་གནམ་མེད་ས་མེད་ལེ་ཤ་ང་ར་གིས་མཇལ་ཞུ་ནི་ལགས། དེ་ནང་དེ་ཉིད་ལས་ཡང་ད་ལྟོ་སྟབས་མ་བདེཝ་སྦོམ་ཅིག་འདི་ཏེ་ང་བཅས་ར་གི་ཀེཤ་ཕོ་ལོ་ཟེར་ཏེ་ང་བཅས་ར་གི་ད་ཏི་རུ་ཨ་ཙི་ཅིག་ད་ལྟོ་ཉུང་ཡོད་མི་འདི་གིས་ཨ་ནི་ཨིན་པས་ཞུ་ནི་ལགས། མ་པ་ད་ཏི་རུ་མེད་ཟེརཝ་ད་ལུ་མ་པ་ར་མེདཔ་མེན་པས། ད་ང་བཅས་ཀྱིས་དཔེ་ཅིག་སྦེ་ཞུ་བ་ཅིན་ང་བཅས་སྒེར་སྡེ་ནང་ཚོང་རྐྱབ་རུང་ང་བཅས་ལས་འཛིན་ནང་ལུ་ཕྱག་ཞུ་སྟེ་འབད་རུང་ཏེ་གོ་སྐབས་ལེ་ཤ་ཤུལ་མ་ཡོད་དེ་ར་འབད་རུང་ད་ལྟོ་སྐབས་ཅིག་རུང་ང་བཅས་ར་ཀེཤ་ཕོ་ལོ་ཟེར་ང་བཅས་ར་དངུལ་འབབ་འདི་མེད་པ་ཅིན་ཏེ་ང་བཅས་ལཱ་འབད་མི་ཚུགས་པས་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱི་དངུལ་རྩིས་ལྷན་ཁག་ནང་ཏེ་ང་ར་ད་མར་འཛུལ་ཏེ་གི་སྦེ་ཡོདཔ་ཅིག་ད་བདུན་ཕྲག་གསུམ་དེ་འགྱོ་དེས་ལགས། བདུན་ཕྲག་གསུམ་འགྱོ་བའི་ནམ་དུ་ལུ་ཏེ་ང་ར་གིས་ཤེས་མི་འདི་ང་ར་གིས་བལྟ་སྦེ་ཞིབ་ཅིག་སྦེ་བལྟཝ་ད་ལུ་ཅིག་ང་བཅས་ཀྱི་ཀེཤ་ཕོ་ལོ་འདི་གནམ་མེད་ས་མེད་སྡུག་སུ་ཚབས་ཆེན་ཅིག་འདུག་ཞུ་ནི་ལགས། དེ་འབད་ནི་འདི་གིས་ཨ་ནི་ཀེཤ་ཕོ་ལོ་བརྟེན་ཏེ་གི་སྦེ་ཏེ་ང་བཅས་དེ་རེས་སྐབས་ང་བཅས་ར་གི་གོ་ཝརމེནཊ་བོནཌ་དང་ཏེ་ཊེ་ཟ་རི་བིལསི་འདི་ཚུ་ང་བཅས་ཨོག་ཤཱན་འབད་དེ་གི་སྦེ་ཏེ་ད་ལྟོ་ཏེ་ཨ་ནི་སྦེ་འབད་དགོ་པས་ཞུ་ནི་ལགས། མ་པ་ཏེ་ཨིན་ནི་འདི་མ་པ་སྔོན་མ་ར་ཨ་ནི་འབད་དེ་ནུག། ཨིན་དེ་ར་འབད་རུང་ཏེ་ང་ར་གིས་ས་ཆ་སྦོམ་ཅིག་ག་ཅི་ལང་ཡི་ཟེར་བ་ཅིན་ཏེ་ང་བཅས་ར་ཀེཤ་ཕོ་ལོ་འབད་ནི་གི་དོན་ལས་ང་བཅས་སྐྱེད་མི་འདི་གིས་ཏེ་ང་བཅས་ཀྱི་ཏེ་སྐྱིན་འགྲུལ་ཏེ་ང་བཅས་ར་གི་ཨ་ནི་སྐྱེད་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ཉིནམ་རེ་རེ་ལུ་ཡོདཔ་ཅིག་ཏེ་ཡོདཔ་ཅིག་འབུམ་51གི་ཨ་ནི་ཅིག་ཏེ་ཕོགཔ་ཨིན་མས། ཨ་ནི་གི་ས་ཆ་སྦོམ་འདི་ར་ང་ར་གིས་འདི་ལང་ཡི་ཞུ་ནི་ལགས། དེ་འབད་ནི་འདི་གིས་ང་ནི་གི་ཏེ་ཀེཤ་ཕོ་ལོ་འདི་ག་དེ་སྦེ་ཨིམ་པུརུབ་འབད་ཚུགས་ནི་སྦེ་ག་ག་དེ་སྦེ་གོང་འཕེལ་བཏང་ཚུགས་ནི་མས་ག་ཨ་ནི་འདི་ཚུ་ང་བཅས་ཀྱིས་ཞིབ་དཔྱད་འབད་བའི་སྒང་ར་ཡོད་ཞུ་ནི་ལགས། ད་འདི་ནང་ལུ་ཐབས་ཤེས་གནས་སྐབས་ཅིག་ག་ཅི་བཟུམ་ཅིག་འདུག་ལགས། ཏེ་ནཱ་བུ་གི་ཁ་ཐུག་ལས་ཏེ་ད་ལྟོ་ནཱ་གིས་གསུངམ་ཨིན་མས་ལགས། ད་ང་བཅས་ར་གི་མ་དངུལ་འདི་མང་ཤོས་ཅིག་ད་ང་བཅས་ར་གི་ཏེ་ཕྱི་ཁ་ལུ་ར་ཏེ་ང་བཅས་ར་ཅ་ཆས་འདི་ཚུ་ནང་འདྲེན་འབད་མ་དངུལ་འདི་ཕྱི་ཁ་ར་ང་བཅས་ཀྱིས་ཟད་འགྲོ་གཏང་དགོ་པས་ལགས། ད་ཨ་ནི་འབདཝ་ད་ལུ་ཐབས་ཤེས་གནས་སྐབས་ཅིག་འདུག་ག་ལགས། ག་དེ་སྦེ། མ་པ་ད་ཏེ་ཚུ་བཟུམ་སྦེ་ཨ་ནི་འདི་ཀེཤ་ཕོ་ལོ་གི་ཨིན་ལགས། ང་བཅས་ནཱ་དངུལ་འབབ་འདི་དངུལ་འབབ་ག་དེ་འོང་ད་ད་མ་པ་ང་བཅས་ཀྱི་ནང་འཁོད་ཀྱི་འོང་འབབ་འོང་ནི་འདུག། ཏེ་འོང་ནི་འབདཝ་ད་ལུ་ད་ང་བཅས་ཨ་རྟག་ར་མི་འོང་མས་པ་ལགས། རེས་སྐབས་མ་འོང་། ཏེ་དཔེ་ཅིག་སྦེ་ཞུ་བ་ཅིན་གནམ་དགུན་འབད་བ་ཅིན་ཏེ་ང་བཅས་ར་གི་ནཱ་ཏེ་གློག་མེ་ལས་བརྟེན་པའི་གི་འབབ་ཁུངས་འདི་ཚུ་མི་འོང་མས་སྨོ་ལགས། ཏེ་དེ་འབདཝ་ད་དབྱིན་ཟླ་དང་པ་དང་གཉིས་པ་གསུམ་པ་ཨ་ནི་འདི་ཚུ་ལུ་ང་བཅས་ཀྱི་ཁྲལ་འབབ་ཀྱི་དུས་ཨིནམ་ལས་ཏེ་ཁྲལ་འདི་ཚུ་འོང་། ཨ་ནི་བཟུམ་འབདཝ་ད་ལུ་མ་པ་ང་བཅས་ཨ་ནི་འདི་ཚུ་ལེགས་ཤོམ་སྦེ་བརྟག་དཔྱད་འབད་དགོཔ་འདུག་ཞུ་ནི་ལགས། ཨ་ནི་ཀེཤ་ཕོ་ལོ་འདི་ཏེ་གནམ་མེད་ས་མེད་ཁག་ཆེ་བས་མནོ་སྟེ་གི་སྦེ་ཏེ་ང་ར་གི་ལྷན་ཁག་གི་ཆ་རོགས་འདི་ཚུ་གཅིག་ཁར་བསྟུན་གྲོས་འབད་དེ་གི་སྦེ་ད་ལྟོ་ང་བཅས་ཨ་ནི་ལེགས་ཤོམ་ཅིག་བཟོ་ནི་གི་ཐབས་ཤེས་ཅིག་འབད་དོ་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ང་བཅས་ར་ཏེ་ད་རིས་ཏེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ད་ཁས་བླངས་འབད་མི་གུ་ཅིག་ཞུ་དགོ་པས་ལགས། ད་འདི་ནང་ལུ་ཁས་བླངས་འདི་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ཐེར་འབུམ་15འདི་ལགས། ད་འདི་ང་བཅས་ར་གི་དཔལ་འབྱོར་ཕན་ཐབས་མ་དངུལ་སྦེ་ཏེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་གཞུང་འདི་དབུ་བརྙེས་ཚརཝ་ཅིག་ར་ད་དུས་ཚོད་ལས་འདི་ཏེ་ཐེར་འབུམ་15འདི་མ་དངུལ་འདི་བསྡུ་སྒྲིག་འབད་དེ་གི་སྦེ་འདི་ཚུ་མཛད་ནི་ཨིན་ཟེར་ཏེ་ཁས་བླངས་འབད་མི་གུ་ད་རིས་གནས་ཚད་ཅིག་ག་དེ་ག་ལུ་ལྷོད་དེ་ཡོདཔ་ཨིན་ན། འདི་ཚུ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ཨིན་ལགས་ལགས། ཨ་ནི་ང་བཅས་ར་ད་འབྲུག་མངའ་བདག་རྒྱལ་པོ་གིས་ང་བཅས་བདག་རྐྱེན་འདི་ཏེ་དབྱིན་ཟླ་དང་པའི་གི་ཏ་རིག་28ལུ་གནང་ཡི་ཞུ་ནི་ལགས། ཏེ་དེ་ལས་ཏ་རིག་29ལུ་ང་བཅས་ར་གི་ཏེ་འབྲུག་གི་བློན་ཆེན་གྲྭ་ཚེ་རིང་སྟོབས་རྒྱས་དང་གཅིག་ཁར་མཇལ་འཕྲད་གནང་མི་ཏེ་ང་བཅས་ར་གི་ཏེ་རྒྱ་གར་གཞུང་གི་ཕྱི་འབྲེལ་དྲུང་ཆེ་ནཱ་བྱོན་ཏེ་གི་སྦེ་ཏེ་ང་བཅས་བསྟུན་གྲོས་འདི་ཚུ་འབད་ཡི་ཞུ་ནི་ལགས། དེ་ལས་འདི་མ་ཚད་ང་བཅས་ར་ཏེ་རྒྱ་གར་གཞུང་གི་དབུ་ཁྲིདཔ་ཤྲི་ན་རེན་དྲ་མོ་དི་ཇི་དང་གིས་ཡང་ཏེ་ང་བཅས་བློན་ཆེན་འདི་མར་ནིའུ་ལྡི་ལི་ལུ་ཏེ་བྱོན་དགོ་པའི་ཁོ་ར་གི་ཨིན་བི་ཊེ་ཤཱན་འདི་ཚུ་བཏང་སྟེ་འདུག་ཞུ་ནི་ལགས། འདི་མ་ཚད་དེ་ལས་ད་རིས་ནངས་པ་གནངས་ཚེ་དང་གཅིག་ཁར་ལས་ང་བཅས་ཕྱི་འབྲེལ་བློན་པོ་འདི་ཡང་མར་ལྡི་ལི་བྱོན་ཏེ་གི་སྦེ་དེ་ལས་ཕྱི་འབྲེལ་གྱི་བློན་པོ་དང་དེ་ལས་ཁོ་ཕྱི་འབྲེལ་དྲུང་ཆེན་དང་དེ་ལས་ང་བཅས་ཇོའིནཊ་སེ་ཀེ་ཊ་རི་ནོརཐ་འདི་ཚུ་ཕྱད་ནི་གི་ཨ་ནི་ལས་རིམ་འདི་ཚུ་སྒྲིག་སྟེ་ཡོད་ཞུ་ནི་ལགས། འདི་མ་ཚད་ང་བཅས་ར་གི་ཏེ་ཨིན་ནི་འདི་མ་པ་ད་ང་བཅས་ར་གི་དཔལ་འབྱོར་ལྷན་ཐབས་ཀྱི་མ་དངུལ་ཟེརཝ་ད་ལུ་ཁག་ཆེ་ཤོས་ཅིག་འདི་ད་ལ་ལུ་ཅིག་གིས་ཐུགས་བསམ་བཞེས་མས་པ་ལགས། ཨ་ནི་ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ང་བཅས་འབྲུག་པའི་ཏི་རུ་ཐེར་འབུམ་15ཡོད་རུང་བཏུབ་པས་ཟེར། འདི་མི་བཏུབ་པས་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་ཏི་རུ་ཐེར་འབུམ་15འདི་ང་བཅས་ར་གི་རྒྱལ་ཁབ་ནང་བཙུགས་པ་ཅིན་ཨ་ནི་འདི་གིས་སྦེ་ཧེང་སྐལ་ག་ཅི་སྨོ་ཟེར་བ་ཅིན་ད་ཨ་ནི་ཏེ་ང་བཅས་ར་གིས་འདི་གོང་འཕེལ་བཏང་པའི་སྐབས་ལུ་ད་ཨ་ནི་འབད་བའི་སྐབས་ལུ་ཏེ་ག་ར་ད་རུང་མར་ང་བཅས་ར་ཏེ་ནང་འདྲེན་འཐབ་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ཏེ་ག་ར་ཏེ་ཨིན་ཌི་ཡན་གྱི་ཏི་རུ་དགོ་པས། ཏེ་དེ་ལས་ཡུ་ཨེསི་གི་ཌོ་ལར་འདི་ཚུ་དགོ་པས། དེ་འབད་ནི་འདི་གིས་ང་བཅས་ཀྱིས་མི་བཏུབ་པས་ཞུ་ནི་ལགས། ང་བཅས་ར་གིས་ཡང་ཅིན་འབདན་ཏེ་མ་པ་ང་བཅས་ར་རྒྱ་གར་འདི་རྒྱ་གར་གྱི་རྒྱལ་ཁབ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཚོང་འབྲེལ་སྦོམ་རྐྱབ་པའི་གི་ཁོང་དང་གཅིག་ཁར་ཡོདཔ་ཅིག་ག་ར་ང་བཅས་ཀྱིས་ཚོང་མར་ལས་ལེན་མས་ལགས། ཡོདཔ་ཅིག་བརྒྱ་ཆ་འབད་བ་ཅིན་ཡོདཔ་ཅིག་བརྒྱ་ཆ་90དེ་ཅིག་མར་ལས་ལེན་པས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་རྒྱ་གར་ཏི་རུ་ཡོད་པ་ཅིན་ཙམ་ཅིག་ང་བཅས་ར་གི་དཔལ་འབྱོར་ལྷོང་ཚུགས་ནི་གི་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་འདི་ཨིན་པས་ཞུ་ནི་ལགས། དེ་འབད་ནི་འདི་གིས་ད་ང་བཅས་ར་ད་ མགྱོགས་སུ་སྦེ་ར་ཏེ་ཅི་སུ་བཟུམ་སྦེ་ང་བཅས་རྒྱ་གར་གྱི་གཞུང་གི་དབུ་ཁྲིདཔ་གིས་ང་བཅས་བློན་ཆེན་མར་བྱོན་དགོ་པའི་ཨིན་བི་ཊེ་ཤཱན་ཕེབས་ཏེ་ཡོད། ཨ་ནི་ཏེ་མགྱོགས་སུ་སྦེ་ར་མར་བྱོན་ཞིནམ་ལས་ཨ་ནི་འདི་ཐེར་འབུམ་རེ་ཏེ་འོང་སྦེ་སོང་ང་བཅས་རེ་བ་འདི་བསྐྱེད་དོ་ཞུ་ནི་ལགས། དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཐེར་འབུམ་15འདི་ང་བཅས་ཀྱི་འཆར་གཞི། འོང་ལགས། ཨ་ནི་ཞུ་དགོ་པས་ལགས། ད་དཔལ་འབྱོར་ཕན་ཐབས་ཀྱི་མ་དངུལ་ད་ང་བཅས་ར་ད་ཐེར་འབུམ་15ཨིན་མས་ལགས། ད་འདི་ག་ཏེ་ག་ཏེ་ལུ་ར་ཏེ་འདི་ནང་ལུ་གཙོ་རིམ་བཟུང་སྟེ་གིས་སྦེ་ཏེ་བཙལ་ནི་ཨིན་ན་ཅིག་ལགས། ལགས་སོ་ལགས་སོ། ཨ་ནི་ཡང་ད་ང་བཅས་ཀྱི་ཉིནམ་དང་པའི་ནང་ལུ་ར་ང་བཅས་བློན་ཆེན་གྱིས་སྦེ་ཏེ་གཞུང་གི་བཀའ་རྒྱ་ཅིག་གནང་སྟེ་གིས་སྦེ་ང་བཅས་ཀྱི་EDBబོརཌ་ཀྱི་ཨ་ནི་ཅིག་བཙུགས་ནི་གི་དེ་ལས་ང་བཅས་དཔལ་འབྱོར་ལྷན་ཐབས་ཀྱི་ESBགི་ཀོ་མི་ཊི་ཅིག་ཚོགས་ཆུང་ཅིག་བཟོ་སྟེ་གིས་སྦེ་ཨ་ནི་འདི་ཚུ་ད་ཁོང་དག་པ་ཅིག་ད་ལྟོ་ཕྱག་ལཱ་གནང་དོ་ཞུ་ནི་ལགས། ཏེ་འདི་ཡང་ང་བཅས་ར་གི་ནཱ་མཁས་མཆོག་ཏེ་ད་དངུལ་རྩིས་ལྷན་ཁག་ལས་འབད་བ་ཅིན་ང་བཅས་དངུལ་རྩིས་དྲུང་ཆེན་ཡོད། དེ་ལས་ང་བཅས་ཁྲོམ་མར་ལ་ལུ་ཅིག་སྒེར་ནང་ལས་དེ་ལས་ནཱ་འདི་ཚུ་གིས་སྦེ་ཁོང་གིས་ད་ལྟོ་ལྟ་བའི་སྒང་ཡོད་ཞུ་ནི་ལགས། འདི་ལྟ་མི་འདི་མ་པ་ད་ལྟོ་ག་ར་ཏེ་ག་ཏེ་བཏང་ནི་ཨིན་ན་ཟེར་ང་གིས་ཏེ་ཞུ་ཡང་མི་ཚུགས་པས། ཞུ་དགོཔ་ཡང་མིན་འདུག། དེ་འབདཝ་ད་ལུ་ང་བཅས་དམིགས་པ་འདི་ད་ཅི་ཞུ་དོ་བཟུམ་སྦེ་ང་བཅས་ར་གིས་ཨ་ནི་ཏི་རུ་འདི་བཏང་སྟེ་གིས་སྦེ་ཏེ་ད་ལྟོ་འབད་བ་ཅིན་ད་དཔེ་ཅིག་སྦེ་ཞུ་བ་ཅིན་ཏེ་ང་བཅས་ཤེས་རབ་ཀོ་ལེཇ་བཟུམ་ཅིག་ལུ་ང་བཅས་ར་སློབ་ཕྲུག་1000ཡོད་པ་ཅིན་ཏེ་ང་བཅས་གཞུང་གིས་སྦེ་ཁོང་ལུ་ཟླཝ་རེ་རེ་ལུ་1500དེ་ཅིག་སྤྲོད་པ་ཅིན་ཡོདཔ་ཅིག་འབུམ་15དེ་ཅིག་ཨིན་པས་པ་ལགས། ཨ་ནི་འབུམ་15འདི་ག་ཏེ་འགྱོ་ནུག་ཟེར་ང་བཅས་ག་ཏེ་འགྱོ་དེ་ག་ང་བཅས་བལྟ་བ་ཅིན་ཨ་ནི་འབུམ་15འདི་ཏེ་ང་བཅས་མར་གསང་སྔགས་རྫོང་ཁག་ལས་ཕར་ང་བཅས་ཆུམ་ཉོ། ཏེ་ང་བཅས་ཀྱི་ཨ་ནི་སྣུམ་འཁོར་འདི་ཚུ་ཉོ་ཤ་ཉོ་ག་ར་ཨ་ནི་སྦེ་འགྱོ་དེས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་གི་རྒྱལ་ཁབ་ནང་ལུ་གོང་འཕེལ་གྱི་དོན་ལུ་ག་ཅི་ར་འབད་རུང་ཏེ་ང་བཅས་ར་གི་སྐུལ་ཕི་ཌིང་ཀོ་ལེཇ་འདི་ཚུ་ལུ་སི་ཊའི་པེནཌ་འགྱོ་མི་འདི་གཞུང་གིས་གནང་མི་འདི་གིས་ཡང་ཨ་ནི་འདི་གིས་ཏེ་ང་བཅས་རྒྱ་གར་གྱི་ཏི་རུ་དགོཔ་གི་ཏེ་གནམ་མེད་ས་མེད་ཐོནམ་མས་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ར་གི་ཏེ་དཔལ་འབྱོར་ལྷན་ཐབས་ཀྱི་ཨ་ནི་མ་དངུལ་ལུ་བརྟེན་ཏེ་གིས་སྦེ་ཨ་ནི་ཨིམ་པོརཊ་སབ་སི་ཊི་ཊུ་ཤཱན་ཟེར་ནང་འདྲེན་མར་ཕབ་འགྱོ་ནི་གི་ཐབས་ཤེས་འདི་ཚུ་སྒྲིག་ནི་གི་དེ་ལས་ཨ་ནི་ཚུ་ལེ་ཤ་ཨ་ནི་ཚུ་ད་ལྟོ་ང་གིས་དཔྱེ་བཟུམ་ཅིག་སྦེ་ཞུ་ཡི་ལགས། དེ་འབདཝ་ད་ལུ་ཨ་ནི་ཚུ་ག་ར་ང་བཅས་ཚོགས་ཆུང་གི་མཁས་མཆོག་འདི་ཚུ་གིས་དེ་ལས་ཁོང་གིས་སྦེ་བསྟུན་གྲོས་ང་བཅས་སྒེར་སྡེ་ནང་ལུ་བསྟུན་གྲོས་རྐྱབ། ང་བཅས་ན་གཞོན་བུ་ཚ་བུམོ་འདི་ཚུ་གི་ལཱ་གཡོག་གོ་སྐབས་འདི་ཚུ་ག་ར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཏེ་ཚོགས་ཆུང་གི་སྙན་ཞུ་འདི་དབྱིན་ཟླ་གསུམ་པའི་གི་ཏེ་དབྱིན་ཚེས་1ལུ་ཏེ་ཁོང་གིས་ང་བཅས་ཕུལ་ནི་ཨིན་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ང་བཅས་ར་ད་མི་མང་བུ་ལོན་གྱི་སྐོར་ལས་ཅིག་ཞུ་དགོ་ཞུ་ནི་ལགས། ཏེ་ང་བཅས་ར་གི་ཐོ་ཡིག་དང་འཁྲིལ་ཏེ་གིས་འབད་བ་ཅིན་ན་ཧིང་ཏེ་གནམ་ལོ་2023ཏེ་དབྱིན་ཟླ་གསུམ་པ་གི་ཚུན་ཚོད་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་མི་མང་བུ་ལོན་གྱི་ཚད་གཞི་ཅིག་ཞུ་ཏེ་ཞུ་དགོཔ་ཅིག་འབད་བ་ཅིན་ཏེ་ཐེར་འབུམ་267འདུག་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་གི་ཕྱི་དངུལ་གསོག་འཇོག་འདི་མས་ལགས། ང་བཅས་ར་གི་ད་ཕོ་རེན་རི་ཛརབ་ཟེར་ཞུ་ཡི་མས་ལགས། ད་འདི་འབད་ལུ་ཞུ་རུང་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ད་ཐོ་དང་འཁྲིལ་ཏེ་གིས་འབད་བ་ཅིན་ན་ཧིང་གནམ་ལོ་2023གྱི་ཏེ་དབྱིན་ཟླ་དྲུག་པ་ཚུན་ཚོད་ཀྱི་ཐོ་བཀོད་དང་འཁྲིལ་ཏེ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་གི་ས་ཡ་ད་ཡུ་ཨེསི་ཌོ་ལར་གུ་ཕབ་སྟེ་གིས་སྦེ་ཏེ་574འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་མང་བུ་ལོན་འདི་ཏེ་ལོ་གཅིག་བ་ལོ་གཅིག་ཡར་སེང་འགྱོ་འབདཝ་ད་ལུ་འདི་ཚུ་སླར་ལོག་ད་ང་བཅས་ར་གིས་ལེགས་ཤོམ་བཟོ་དགོཔ་འདི་ཏེ་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་ད་རེས་གཞུང་བཞི་པ་འདི་ནང་ལུ་ཏེ་བྱོན་འབདཝ་ད་ལུ་འགན་ཁུར་ཅིག་ག་དེ་སྦེ་ཕོག་ཡི་ག་འདི་ང་བཅས་ར་གིས་སླར་ལོག་ལོག་སྟེ་ར་ཏེ་དཔལ་འབྱོར་འདི་ལེགས་ཤོམ་སྦེ་བཟོ་ནི་གི་དོན་ལས་ནཱ་བུའི་ཁ་ཐུག་ལས་འཆར་གཞི་ལས་རིམ་རེ་ག་དེ་སྦེ་བརྩམས་དོ་ག་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ་ལགས་སྐལ་བཟང་། མ་པ་ད་ཅི་ནཱ་གིས་ཞུ་དོ་བཟུམ་སྦེ་ར་ད་བུ་ལོན་ད་ལྟོ་ང་ད་རིས་ང་བཅས་མི་མང་གི་བུ་ལོན་ཏེ་ད་ལྟོ་ཚུན་ཚོད་འབདཝ་ད་ག་དེམ་ཅིག་འདུག་ཟེར་བལྟ་བ་ཅིན་ཡོདཔ་ཅིག་ཏེ་ཐེར་འབུམ་267ལས་ཐེར་འབུམ་280དེ་ཅིག་ཡར་སོང་ཞུ་ནི་ལགས། ཏེ་འདི་མ་ཚད་ཏེ་ཕྱིའི་བུ་ལོན་འབད་བ་ཅིན་འདི་ཏེ་ཐེར་འབུམ་251དང་ཚག་8ཨིན་མས། ཏེ་ནང་གི་བུ་ལོན་འདི་ང་བཅས་ཌོ་མེསི་ཊིཀ་འདི་ཏེ་ཐེར་འབུམ་28དང་ཚག་1སྦེ་ཨ་ནི་སྦེ་འདུག་ཞུ་ནི་ལགས། ཏེ་འདི་མ་ཚད་ཏེ་ང་བཅས་ར་གི་ཕྱི་ད་ཅི་ནཱ་གིས་གསུངས་དོ་བཟུམ་སྦེ་ཕྱི་དངུལ་གྱི་གསོག་འཇོག་འདི་ཏེ་འདི་ཡང་ཏེ་ནཱ་གིས་གསུངས་དོ་བཟུམ་ཅིག་ར་ཡོདཔ་ཅིག་596དེ་ཅིག་ཨིན་པས་ཞུ་ནི་ལགས། དེ་འབད་ནི་འདི་གིས་ཨ་ནི་བཟུམ་ཏེ་མང་ཉུང་སུ་ཅིག་ར་ཨིན་པས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ས་ཆ་ས་གོ་སྦོམ་ར་འདུག་ཞུ་ནི་ལགས། ང་བཅས་དངུལ་ཁང་ནང་ལུ་ཏེ་འབྲུག་པའི་ཏི་རུ་མེད་པ་མེན་པས་ཞུ་ནི་ལགས། ཏེ་ཅི་སུ་བཟུམ་སྦེ་ང་བཅས་ར་ཏེ་ང་བཅས་ར་དངུལ་ཁང་ནང་འབྲུག་པའི་ཏི་རུ་ཡོད་དེ་ར་འབད་རུང་ཨ་ནི་འབྲུག་པའི་ཏི་རུ་འདི་ཏེ་ང་བཅས་ཀྱི་ཏེ་གོང་འཕེལ་གྱི་ལག་ལེན་དོན་ལུ་ག་ཅི་ར་བཏང་སྟེ་འབད་རུང་དེ་གིས་འབད་དེ་རུང་ང་བཅས་ར་གི་ཏེ་ཨིན་ཌི་ཡན་རུ་པི་དགོཔ་སྦེ་ཏེ་ཨ་ནི་སྦེ་ཐོནམ་མས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་ནང་འདྲེན་འཐབ་དགོ་པའི་རྒྱལ་ཁབ་ཅིག་འབད་ནི་འདི་གིས་ཏེ་གནམ་མེད་ས་མེད་ས་གོ་སྦོམ་འདུག་ཞུ་ནི་ལགས། ཨིན་དེ་ར་འབད་རུང་ཏེ་ང་གིས་ཏེ་ད་ལྟོ་ང་བཅས་ཀྱི་ཏེ་མི་སེར་དམངས་གཙོའི་ཚོགས་པ་གི་ཏེ་ང་བཅས་ཨ་ནི་ཁས་བླངས་ནང་ཡང་ཕུལ་ཏེ་ཡོད་ལགས། ཁག་ཆེ་ཤོས་ཅིག་འདི་ང་བཅས་ལྟ་བཤལ། ལགས། ད་ལྟ་བཤལ་ཡོདཔ་ཅིག་ལོ་རེ་རེ་ལུ་ཉུང་ཤོས་ར་འབུམ་གསུམ་གསུམ་ཅིག་འབུམ་གསུམ་དེ་ཅིག་ནཱ་འཁྱིད་ནི་ཟེར། ལགས། ཨ་ནི་ཡང་ཏེ་འཁྱིད་དགོ་པས། ང་བཅས་ར་གི་ང་བཅས་ར་རྒྱལ་ཁབ་ཀྱི་སྐུ་ཚབ་ད་ནིའུ་ཡོག་དང་སྦར་སེལསི་ཨ་ནི་མི་ཚུ་དང་ཤ་ར་ཏེ་བློན་ཆེན་གྱིས་བཀའ་རྒྱ་གནང་སྟེ་གིས་སྦེ་ཁོང་གི་ལྟ་བཤལཔ་འདི་ཚུ་ཏེ་ཁོང་གི་ཏེ་ཨི་ཀོ་ནོ་མིག་སེན་ཊར་ག་དེ་འབད་ནི་ན་ཁོང་འདི་ཚུ་གིས་ཆ་རོགས་འབད་དགོ་པས། ཨ་ནི་འདི་ཚུ་ཡང་ང་བཅས་ཀྱིས་བསུ་སྟེ་ཡོད་ཞུ་ནི་ལགས། ལྟ་བཤལཔ་འདི་ཚུ་གིས་འོང་སྟེ་གིས་འབད་བ་ཅིན་ང་བཅས་ཕྱི་མ་ས་ཕྱི་དངུལ་འདི་ཚུ་ཡང་མངམ་འོང་ནི་མས་ལགས། གཅིག་འདི་ང་བཅས་བློ་ག་ཅི་གཏད་ནུག་ཟེར་བ་ཅིན་ང་བཅས་སྤུ་ན་གཙང་ཆུ་ལས་འགུལ་གཉིས་པ་འདི་ཏེ་དབྱིན་ཟླ་དྲུག་པ་བདུན་པ་དེ་ཅིག་ཁར་ཏེ་ཁོང་གིས་ཨ་ནི་འགོ་བཙུགས་ནི་མས་ལགས། ཨ་ནི་གིས་ང་བཅས་ཅིག་ཨ་ནི་ལུ་བློ་གཏད་དོ་ཞུ་ནི་ལགས། ཏེ་གཅིག་འདི་ང་བཅས་ད་ཅི་ཚུ་བཟུམ་སྦེ་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་མ་དངུལ་ཏེ་ཐེར་འབུམ་15་འགོ་བཙུགསཔ་དང་འབྲེལ་ཏེ་གིས་སྦེ་ཨ་ནི་གིས་སྦེ་ཏེ་མཱལ་ཊི་པི་ལ་ཡར་ཨི་ཕེཀཊ་འོང་སྟེ་གིས་སྦེ་ང་བཅས་ཀྱི་ཏེ་དཔལ་འབྱོར་ཨ་ཙི་ལེགས་ཤོམ་འགྱོ་འོང་ཟེར་ཨ་ནི་སྦེ་ཨིན་ལགས་མ་པ། དེ་ལས་གཞན་མི་ཅིག་འདི་ང་བཅས་ཕྱི་མ་རྩ་གཞི་བཙུགས་ཕོ་རིན་ཌའི་རེཀཊ་ཨིན་བེསཊ་མེནཊ་ཨ་ནི་ཡང་མ་པ་སྔོན་མ་འབད་བ་ཅིན་འདི་ཏེ་ཐེར་འབུམ། འདི་ཚུ་གུ་ང་དྲི་བ་ལྟ་མ་སོ་སོ་སྦེ་ཞུ་གེ་ལགས་བློན་པོ་ལུ། ལགས་སོ། ད་ཅི་ད་ལྟོ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སྒེར་སྡེ་གི་སྐོར་ལས་སྒེར་སྡེ་གོང་འཕེལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་ཏེ་འདི་ཚུ་ཡང་ཏེ་ང་བཅས་ཀྱིས་ཡར་སེང་འགྱོ་དགོ་པ་ཅིན་སྒེར་སྡེ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། སྒེར་སྡེ་ནང་ལུ་ཚོང་ལཱ་རྐྱབ་མི་འབད་རུང་འདྲ་སྒེར་སྡེ་གོང་འཕེལ་གཏང་དགོཔ་འདི་ད་དེ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ཀྱི་གནས་ཚད་ཡང་ག་ཏེ་ཅིག་ག་འདི་ཚུ་ཏེ་ཤེས་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྒེར་སྡེ་ནང་ལུ་ད་རིས་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འདི་ནང་ལུ་མ་པ་ཏེ་ང་བཅས་ར་ཁས་བླངས་འདི་ཚུ་ཡང་ལེ་ཤ་ར་འབད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་མ་དངུལ་འདི་ཚུ་ཡང་ག་དེ་སྦེ་གཞི་བཙུགས་གནང་སྟེ་གིས་སྦེ་སྒེར་སྡེ་གོང་འཕེལ་གྱི་ནང་ལུ་ཕྱག་ལཱ་མཛད་ནི་གི་འཆར་གཞི་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས་བཀའ་དྲིན་ཆེ་ལགས་སྐལ་བཟང་། མ་པ་ད་སྒེར་སྡེ་འདི་གནམ་མེད་ས་མེད་མེད་ཐབས་མེདཔ་ཅིག་ཨིན་པས་ཞུ་ནི་ལགས། ང་བཅས་ར་རྒྱལ་ཁབ་ཡར་རྒྱས་འགྱོ་དགོ་པ་ཅིན་ད་སྒེར་སྡེ་འདི་གནམ་མེད་ས་མེད་ཁག་ཆེ་ཤོས་སྦེ་ཟེར་མས། ཨིན་པས། ད་ང་བཅས་ར་ད་འཛམ་བུ་གླིང་ནང་ལུ་ཏེ་གནམ་མེད་ས་མེད་རྒྱུ་སྟོབས་ཡོད་མི་གི་རྒྱལ་ཁབ་ཨ་མེ་རི་ཀ་དང་དེ་ལས་ནི་ང་བཅས་ཇ་པཱན་ལོ་ཇར་མ་ནི་འདི་ཚུ་ཏེ་གནམ་མེད་ས་མེད་རྒྱུ་སྟོབས་ཡོད་མི་འགྱོ་མི་འདི་ང་བཅས་གཞུང་གིས་སྦེ་མེན་པར་འབད་ཞིནམ་ལས་མང་ཤོས་ར་ཁོང་སྒེར་སྡེ་གིས་སྦེ་འགྱོཝ་ཨིན་མས་ཞུ་ནི་ལགས། དེ་འབད་ནི་འདི་གིས་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་ཏེ་ཉིནམ་དང་པའི་ཚེ་ར་ང་བཅས་བློན་ཆེན་གྱི་ཁ་ཐུག་ལས་སྦེ་ང་བཅས་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་བོཌ་བཙུགས་ནི་གི་གཞུང་གི་བཀའ་རྒྱ་ཅིག་གནང་ཡི། དེ་ལས་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ཚོགས་ཆུང་ཅིག་བཙུགས་ནི་གི་སྦེ་བཀའ་རྒྱ་གནང་ཡི། དེ་ལས་ཊུ་རིསཊ་འདི་ཚུ་ང་བཅས་འབུམ་གསུམ་དེ་ཅིག་འཁྱིད་ནི་གི་བཀའ་རྒྱ་གནང་ཡི། དེ་ལས་ཕོ་རིན་ཌའི་རེཀཊ་ཨིན་བེསཊ་མེནཊ་ཨ་ནི་གི་བཀའ་རྒྱ་བཞི། ཨ་ནི་འདི་ཏེ་ཁག་ཆེ་ཤོས་འདི་ང་བཅས་ར་གི་སྒེར་སྡེ་འདི་ཚུ་ལུ་ཕན་ནི་གི་ཨིན་ཞུ་ནི་ལགས། ཏེ་ད་རིས་ང་ར་བློན་ཆེན་གྱི་ཕྱག་ཞུ་སྟེ་གིས་སྦེ་ང་བཅས་ར་གི་ཏེ་དངུལ་ཁང་གི་བཀོད་ཁྱབ་འགོ་དཔོན་དང་ཨ་ནི་ཚུ་ག་ར་ཕྱད་ཞུ་ནི་ལགས། ཁོང་ཕྱད་དེ་གིས་སྦེ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཏེ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་ག་ར་འབད་འབདཝ་ད་ལུ་མ་པ་ད་ལྟོ་སྒེར་སྡེ་ཁོང་ཏེ་དངུལ་ཁང་འདི་ཚུ་ཡང་ཡོདཔ་ཅིག་ལཱ་ཁག་ཙམ་ཅིག་འདུག་ལགས། ལཱ་ཁག་ཙམ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་དཔེར་ན་འབད་བ་ཅིན་ད་ལྟོ་ང་བཅས་ཀྱི་ཨ་ནི་སྐྱིན་འགྲུལ་ལེན་མི་འདི་ཚུ་གིས་ཏེ་ཁོ་བུ་ལོན་བཏབ་མ་ཚུགས་པར་ད་ལྟོ་ཤུལ་བཞག་སྟེ་གིས་སྦེ་ཌི་ལེ་སྦེ་བཞག་སྟེ་གིས་སྦེ་ཡོདཔ་ཅིག་ཏེ་ཨེ་ཀའུནཊ་ཧོལ་ཌར་ཡོདཔ་ཅིག་4,243 དེ་ཅིག་ལོན་ཌི་ཕར་མེནཊ་ཏེ་ཏི་རུ་ལས་བཅད་པ་ཅིན་ཡོདཔ་ཅིག་ཐེར་འབུམ་47 ལྷགཔ་ཅིག་ཨ་ནི་སྦེ་འདུག་ཟེར་མས་ལགས། ཨ་ནི་འདི་ཚུ་འབད་ནི་འདི་གིས་ད་ང་བཅས་རའི་དངུལ་ཁང་འདི་ཚུ་ཡང་གནམ་མེད་ས་མེད་ཏེ་དཀའ་ངལ་ཡོདཔ་སྦེ་ཨ་ནི་སྦེ་མཇལཝ་མས་ཞུ་ནི་ལགས། ཏེ་འདི་མ་ཚད་ད་རིས་ཅིག་ང་ར་གིས་ད་རུང་ད་རིས་ནཱ་མ་ལྷོདཔ་ལས་སྔོན་མ་ཆུ་ཚོད་ག་འདྲ་ཅིག་ཆུ་ཚོད་གཅིག་གི་སྔོན་མ་ང་བཅས་CSI གུ་རུབ་ཟེར་ང་བཅས་ཚོང་བཟོ་གྲྭ་ཆུང་བ་དང་ཚོང་རྐྱབ་མི་འདི་ཚུ་ཡོདཔ་ཅིག་ཁོང་ལ་ལུ་ཅིག་ཁོང་སྤ་རོ་ལས་འོང་། ལ་ལུ་ཅིག་དབང་འདུས་ལས་འོང་། ཏེ་ཨ་ནི་ལ་ལུ་ཅིག་ཧཱ་ལས་འོང་། ཁོང་འདི་ཚུ་ཅིག་ང་ཕྱད་ལགས། ཨ་ནི་ཕྱད་ད་ཁོང་ཡང་ཡོདཔ་ཅིག་ཏེ་ང་བཅས་འབྲུག་རྒྱལ་ཁབ་ནང་ཏེ་ཁོང་ཨ་ནི་ཆོག་ཐམ་ཡོད་མི་ར་ཡོདཔ་ཅིག་26000་དེ་ཅིག་འདུག་ལགས། འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་CSI ཟེར་ང་བཅས་བཟོ་གྲྭ་ཆུང་བ་དང་ཨ་ནི་ཚོང་རྐྱབ་མི་འདི་གིས་སྦེ་ཁོང་གིས་སྦེ་ཏེ་ཨེན་ཊར་པི་རི་ནར་ཤིབ་དེ་ལས་ཁོང་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་ལཱ་གཡོག་གི་གོ་སྐབས་འདི་ཚུ་བྱིན་མི་གནམ་མེད་ས་མེད་ཁག་ཆེ་བས་ལགས། དེ་འབད་ནི་འདི་གིས་ཨ་ནི་འདི་ཚུ་ནང་ལུ་ཡང་ང་བཅས་ESP གི་ནང་ལས་སྦེ་ཁོང་ལུ་ཆ་རོགས་འབད་ནི་གི་ང་བཅས་ཀྱི་གོ་སྐབས་འདུག་ཞུ་ནི་ལགས། གཅིག་འདི་ང་བཅས་ར་གི་ཏེ་འཆར་གཞི་ལོ་ལྔ་གི་འཆར་གཞི་13པ་ལུ་འབད་བ་ཅིན་ད་ལྟོ་ང་བཅས་རའི་གཞུང་གི་ཁས་བླངས་འདི་ཚུ་མ་ཚུདཔ་ལས་ར་ཡོདཔ་ཅིག་ང་བཅས་ར་གི་ཏེ་ད་ཐེར་འབུམ་512་དེ་ཅིག་ང་བཅས་ཕོགས་སུ་གུ་ཨ་ནི་སྦེ་བཀལ་དོ་ཞུ་ནི་ལགས། ད་ལྟོ་ཏི་རུ་འདི་ཚུ་ད་ལྟོ་མ་པ་ཕིསི་ཀལ་ཌེ་ཕི་སིཊ་ཏེ་ལེ་ཤ་ཡོད། ཏེ་འཆར་གཞི་12པ་ནང་འབད་བ་ཅིན་ཏེ་ཐེར་འབུམ་316་དེ་ཅིག་མས་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཨ་ནི་བཙུགས་པ་ཅིན་ཏེ་ང་བཅས་ཀྱིས་ཏེ་ཨ་ནི་འབད་ནི་གི་ཉེན་གོ་སྐབས་འདུག་ཞུ་ནི་ལགས། ཏེ་ང་བཅས་ཏེ་ཨ་ནི་ང་བཅས་སྒེར་སྡེ་འདི་ཚུ་ང་བཅས་འཆར་གཞི་འདི་ཚུ་སྦོམ་ཡོདཔ་ལས་ཏེ་ང་བཅས་ཀྱིས་ཏེ་ལཱ་ད་ ལྟོ་འབད་བ་ཅིན་ང་བཅས་ར་གི་ཏེ་ང་བཅས་བཟོ་སྐྲུན་འབད་མི་འདི་ཚུ་ལཱ་མེད། ཨ་ནི་འབད་ནི་འདི་གིས་ཏེ་ལཱ་འདི་ཚུ་མ་ཐོབ། ཏེ་ང་ར་གིས་མི་མཐོངམ་མས་ཞུ་ནི་ལགས། ཏེ་ང་ར་ད་ལྟོ་དངུལ་རྩིས་བློན་པོ་འབད་བའི་ནམ་དུས་ལུ་ཏེ་ང་དང་ངེའི་ཆ་རོགས་དངུལ་རྩིས་ལྷན་ཁག་ནང་ཡོད་མི་ཆ་རོགས་འདི་ཚུ་གིས་ང་བཅས་ཀྱི་སྲིད་བྱུས་ག་ཅི་ར་འབད་རུང་དྭངས་གསལ་གྱི་ཐོག་ལས་consistent and predictable སྲིད་བྱུས་ཅིག་ཏེ་ང་གིས་ཨ་ནི་སྦེ་འབད་ནི་སྦེ་ང་ར་གིས་ཏེ་མ་ཤེས་མ་མཐོང་པ་ཅིན་འདི་ཨིན་མས། ང་ར་ཤེས་ཤེསཔ་མཐོང་མཐོངམ་འདི་ག་ཅི་ར་འབད་དེ་འབད་རུང་ཏེ་consistent and predictable སྲིད་བྱུས་བཟོ་ནི་གི་ཏེ་ང་ཁས་བླངས་ཕུལ་དོ་ཞུ་ནི་ལགས། ཨ་ནི་སྒེར་སྡེ་གི་དོན་ལས་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་སྲིད་བྱུས་སོར་ཏེ་འགྱོ། ང་བཅས་དྭངས་གསལ་མེད། དེ་ལས་ལ་ལུ་ཅིག་ལུ་སོ་སོ་སྦེ་ཨ་ནི་འབད་བ་ཅིན་འདི་ང་བཅས་སྒེར་སྡེ་འདི་ཚུ་ལུ་གནམ་མེད་ས་མེད་གནོདཔ་འབྱུང་དེས་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་ར་དྭངས་གསལ་ཅན་གྱི་ཏེ་predictable and consistent policy ཕུལ་ནི་གི་ཁས་བླངས་ཕུལ་དོ་ཞུ་ནི་ལགས། ད་ཕྱི་མ་རྩ་གཞི་བཙུགས་ཀྱི་སྐོར་ལས་ཅིག་ཏེ་ད་ཅི་ནཱ་གསུངས་ཏེ་ལགས། ད་ཨ་ནི་འབདཝ་ད་ལུ་དེའི་སྐོར་ལས་ཅིག་ཞུ་དགོ་པས་ལགས། ད་རེས་གཞུང་གི་ཁ་ཐུག་ལས་འདི་ནང་ལུ་ད་ཕྱི་མ་རྩ་གཞི་བཙུགས་འདི་ཏེ་ད་ལྟོ་ཚུན་ཚོད་ཀྱི་གནས་ཚད་ནང་ལུ་འབད་བ་ཅིན་ད་ཐེར་འབུམ་43ལས་ད་ཐེར་འབུམ་500གུ་ཡར་སེང་འབད་དེ་གིས་སྦེ་དེ་སྦེ་གཞི་བཙུགས་གནང་ནི་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཁྱད་པར་བལྟ་བ་ཅིན་གནམ་མེད་ས་མེད་ད་ཐེར་འབུམ་43ལས་ཐེར་འབུམ་ཏེ་500ཟེར་ཏེ་དེ་སྦེ་བཀོདཔ་ད་ལུ་ཁྱད་པར་སྦོམ་སྦེ་ར་མཐོངམ་མས་ལགས། ད་ཨ་ནི་འབདཝ་ད་ལུ་དེ་ཚུ་ག་དེ་སྦེ་ཟད་ཚུགས་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ཨིན་ལགས། ང་བཅས་ཨ་ནི་ཏེ་ང་བཅས་ཨ་ནི་ཅིག་བློ་གཏད་མ་ཚུགསཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ཏེ་མ་པ་ཏེ་སྔོན་མ་ང་ར་ཏེ་ཏང་གི་བློན་པོ་སྦེ་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ལུ་ཕྱི་མ་རྩ་གཞི་བཙུགས་གནམ་མེད་ས་མེད་ཁག་ཆེཝ་སྦེ་ཅིག་ལགས། ཏེ་ད་རེས་ང་བཅས་ར་གི་ཏེ་དང་ཤ་ང་བཅས་ར་གི་ལོ་གསར་ཨིན་ད་དང་ང་བཅས་ར་གི་དང་པའི་གི་ལོ་གསར་ལུ་ཏེ་ང་བཅས་ར་གི་མི་དབང་གི་རྒྱལ་པོའི་སྲས་ཏེ་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་གིས་སྦེ་ང་བཅས་སྤུ་ན་ཁ་ལས་མ་བྱན་ཀུན་འདུས་ལས་སྦེ་ང་བཅས་ར་གི་ཡར་གྱི་ཨ་ནི་ཞུ་ཡི་ལགས། ང་བཅས་དགེ་ལེགས་ཕུག་གི་ཨ་ནི་པྲོ་ཇེཀཊ་གི་དོན་ལས་ལགས། རྒྱལ་པོ་གི་བཀའ་ཤོག་ཞུ་སྟེ་གིས་སྦེ་ཨ་ནི་ཡང་མ་པ་ང་བཅས་ཕྱི་མ་རྩ་གཞི་བཙུགས་ཀྱི་དོན་ལས་ཨིན་པས་ཞུ་ནི་ལགས། དེ་ལུ་བརྟེན་ཏེ་གིས་སྦེ་མ་པ་ད་ལྟོ་ང་བཅས་ཀྱི་ཕྱི་མ་རྩ་གཞི་བཙུགས་ཐེར་འབུམ་500དེ་ཅིག་བཙུགས་ནི་ཟེར་མི་འདི་ང་བཅས་ར་གི་དེ་ནང་གློག་མེ་འདི་ཚུ་ཡོདཔ་ཅིག་མི་སེར་དམངས་ཚོགས་པ་གི་གློག་མེ་ང་བཅས་ཀྱི་དང་ལུ་གློག་མེ་སྦོམ་ཤོས་ར་ཡོདཔ་ཅིག་ཏེ་དྲུག་དེ་ཅིག་རྐྱབ་ནི་གི་ཏེ་ང་བཅས་ལྕམ་མཁར་ཆུ་གློག་མེ་ལས་འགུལ་འདི་ཚུ་ཏེ་ཕར་རྡོ་རྗེ་ལུང་འདི་ཚུ་དེ་ལས་ཨ་མ་སྲུང་སྐོར་འདི་ཚུ་ཨ་ནི་ཚུ་ག་ར་ཡོད་ལགས། ཨ་ནི་ཚུ་འབད་བ་ཅིན་ཏེ་ཡོདཔ་ཅིག་ང་གིས་འབད་བ་ཅིན་ཐེར་འབུམ་500གི་འདི་ཡང་མ་ཟདཔ་འོང་ནི་གི་གོ་སྐབས་ཐོབ་མས་ཞུ་ནི་ལགས། ཨིནམ་ད་ལུ་ཏེ་སྔོན་མ་བཟུམ་སྦེ་ར་ཏེ་ང་བཅས་ར་གི་སྲིད་བྱུས་འདི་སྔོན་མ་བཟུམ་སྦེ་ར་བཞག་འབད་བ་ཅིན་ལཱ་ཁག་བཏང་ནི་འོང་ལགས། དེ་ལྟར་ང་བཅས་ར་གི་ཏེ་ང་བཅས་ར་རྒྱལ་ཁབ་ད་ལྟོ་གནམ་མེད་ས་མེད་ཏེ་དཀའ་ངལ་ཡོད་པའི་ནམ་དུས་ལུ་ཏེ་ང་བཅས་སྲིད་བྱུས་འདི་ཡང་སོར་ཏེ་གིས་སྦེ་ང་བཅས་ར་གི་ཨིན་བེསི་མེནཊ་ང་བཅས་ཕྱི་མ་རྩ་གཞི་བཙུགས་ཚུ་འབད་དེ་ཨ་ནི་བསྒྱུར་བཅོས་འབད་དེ་གིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ཞུ་ནི་ལགས། དེ་འབད་ནི་འདི་གིས་ད་ཅི་ཞུ་དོ་བཟུམ་སྦེ་ད་ཐེར་འབུམ་500འདི་ང་བཅས་ཀྱིས་འབད་ཚུགས་ཟེར་ང་བཅས་ཀྱིས་ཨ་ནེ་སྦེ་མནོཝ་མས་ཞུ་ནི་ལགས། ད་འཆར་གཞི་13པ་གི་སྐོར་ལས་ཅིག་ཞུ་དགོ་པས་ལགས། ཏེ་ད་རེས་ང་བཅས་ར་ཏེ་ལོ་ལྔ་ཡི་འཆར་གཞི་ཏེ་13པ་གི་ནང་ལུ་བཟུམ་ཅིག་འབད་བ་ཅིན་ད་མ་དངུལ་འདི་ཚུ་ཏེ་ག་དེ་སྦེ་བསྡུ་སྒྲིག་འབད་དོ་ག། འདི་ཚུ་ག་དེ་སྦེ་མཛད་ནི་གི་ད་གསུང་གྲོས་རེ་གནང་དོ་ག། ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ཨ་ནི་ད་འཆར་གཞི་13པ་གི་དོན་ལས་མ་པ་ད་ལྟོ་ང་བཅས་ཀྱི་ལྷན་ཁག་ལྷན་ཁག་ཏེ་ང་བཅས་ར་གི་ས་གནས་གཞུང་གི་འདི་ཚུ་ག་ར་བསྡུ་སྒྲིག་འབད་དེ་གིས་སྦེ་ད་ནངས་པ་དང་གནངས་ཚེ་ང་བཅས་ར་གི་ལྷན་རྒྱས་གཞུང་ཚོགས་ཀྱི་འཐུས་མི་དང་དེ་ལས་ལྷན་ཁག་གི་དྲུང་ཆེ་དེ་ལས་ང་བཅས་མདོ་ཆེན་ཡོངས་ཁྱབ་མདོ་ཆེན་འདི་ཚུ་ག་ར་ཞལ་འཛོམས་གནང་སྟེ་གིས་སྦེ་ཨ་ནི་འདི་ཚུ་ག་ར་འབད་ནི་གི་འབད་དོ་ཟེར་མས། ལགས། ཏེ་དེ་མ་ཚད་ཏེ་ང་བཅས་སྔོན་མ་བཟུམ་སྦེ་ར་ཏེ་ང་བཅས་ར་གི་ཏེ་མ་རྩ་ཨིན་བེསི་མེནཊ་ཏི་རུ་འདི་ཚུ་འབད་ནི་གི་དོན་ལས་ང་བཅས་ར་གི་ཏེ་ཚོགས་ཆུང་ཅིག་བཟོ་སྟེ་གིས་སྦེ་ཁོང་གིས་འབད་དོ་ཞུ་ནི་ལགས། ལགས། དང་པ་དང་པ་ར་ང་བཅས་ར་ནང་འཁོད་ཀྱི་ཏི་རུ་འདི་ཚུ་ག་དེ་སྦེ་འོང་ནི་མས་ག། དེ་ལས་བརྒྱ་ཆ་འདི་ང་བཅས་ར་གི་ཐེར་འབུམ་100དེ་ཅིག་འདི་ང་བཅས་རྒྱ་གར་གཞུང་གི་མཐུན་ལམ་ཡོད། ང་བཅས་ཀྱིས་ཁོང་ལུ་ཡང་ཨ་ནི་ཞུ་བ་ཕུལ་ཏེ་ཡོད། ཐེར་འབུམ་100དེ་ཅིག་འདི་ང་བཅས་རྒྱ་གར་གཞུང་ལས་སྦེ་ཏེ་ཁོང་གིས་གནང་སྦྱིན་སྦེ་ཏེ་ང་བཅས་ཀྱིས་ཏེ་རེ་བ་བསྐྱེད་དོ་ཞུ་ནི་ལགས། དེ་མ་ཚད་ང་བཅས་ར་གི་ང་བཅས་ར་འབྲུག་རྒྱལ་ཁབ་ལུ་ཆ་རོགས་འབད་མི་གི་ཏེ་ཇ་པཱན་གཞུང་དང་དེ་ལས་གཞན་མི་འདི་ཚུ་ག་ར་ཏེ་དེ་མ་ཚད་སྔོན་མ་བཟུམ་སྦེ་མེན་པར་འབད་ཞིནམ་ལས་ཏེ་ང་བཅས་ལ་ལུ་ཅིག་བའི་ལེ་ཊ་རལ་དེ་ལས་མཱལ་ཊི་ལེ་ཊ་རལ་གྱི་འདི་ཚུ་མ་ཚད་པར་ང་བཅས་ར་གི་སོ་སོ་སྦེ་ཨི་ནོ་ཝེ་ཊིབ་ཕའི་ནེན་སིང་ཟེར་གི་རིན་ཀ་ལའི་མེཊ་ཕཱནཌ་ལོ་ཟེར་མ་འདྲཝ་མ་འདྲཝ་གི་ང་བཅས་ད་ལྟོ་བསྟུན་གྲོས་འབད་དོ་ཞུ་ནི་ལགས། ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་རིས་ང་བཅས་ར་ཁྲལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ཁས་བླངས་གསལ་བསྒྲགས་ནང་ཡང་འདི་ནང་ལུ་ཏེ་མི་སེར་དམངས་གཙོ་ཚོགས་པ་གི་ཁས་བླངས་དང་འཁྲིལ་ཏེ་གིས་འབད་འབད་ཞུ་རུང་ད་འདི་ནང་ལུ་ཁྲལ་གྱི་ཐད་ཁར་ལུ་ལྷོདཔ་ད་ད་སྲིད་བྱུས་དང་སྒྲིག་གཞི་འདི་ཚུ་ཡང་བསྐྱར་ཞིབ་འབད་ནི་ཨིན་ཟེར་དེ་སྦེ་བཀོད་དེ་གིས་སྦེ་འདུག་ལགས། ཨིན་རུང་ད་རིས་ཀྱི་གནས་སྟངས་ནང་ལུ་ཅིག་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ད་འབྱུང་ཉེན་གྱི་ཁྲལ་འདི་མས་ལགས། ད་རིས་འདི་ནང་ལུ་སྔོན་མ་དང་ཕྱདཔ་ད་ད་རིས་ཏེ་མ་འདྲཝ་སྦེ་ར་འདི་ནང་ལུ་ལེ་ཤ་གིས་ར་ཏེ་ཁྲལ་འདི་ཚུ་དེ་སྦེ་སེང་སྟེ་གིས་སྦེ་འདུག་ཟེར་ད་མི་སེར་འདི་ཚུ་གིས་ད་རིས་དེ་སྦེ་སྐད་རྐྱབ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་གུ་ཏེ་ནཱ་གི་ཁ་ཐུག་ལས་ག་ཅི་ཞུ་ནི་ཡོད་ག། ལགས། ལགས་བཀའ་དྲིན་ཆེ་ལགས། འབྱུང་ཉེན་གྱི་ཁྲལ་འདི་མ་པ་ད་ལྟོ་ང་བཅས་མི་སེར་དམངས་གཙོ་ཚོགས་པ་གི་སྒང་ལུ་ཚུདཔ་མེན་པས་ཞུ་ནི་ལགས། ནཱ་བུ་གིས་ང་བཅས་ལེགས་ཤོམ་སྦེ་གཟིགས་པ་ཅིན་ཏེ་འབྱུང་ཉེན་གྱི་ཁྲལ་འདི་ཏེ་སྤྱི་ཚོགས་གསུམ་པའི་གི་ཏེ་ དབྱིན་ཟླ་11པའི་གི་2022ལུ་ཏེ་ད་ང་སྤྱི་ཚོགས་ཀྱིས་སྦེ་ཐག་བཅད་ནུག་ཞུ་ནི་ལགས། འབྱུང་ཡུལ་གྱི་ཁྲལ་འདི་ཏེ་ང་བཅས་ར་གི་ཁྱིམ་དང་དེ་ལས་ང་བཅས་ར་གི་ས་ཏེ་ང་བཅས་ར་གི་ཨ་ནི་ཡོད་མི་འདི་ཚུ་ལུ་ཕོགཔ་ཨིན་པས་ཞུ་ནི་ལགས། དེ་ཏེ་མ་པ་ཁྲིམས་དང་འཁྲིལ་ཏེ་གིས་སྦེ་2023གྱི་ནང་འཁོད་ལུ་འབད་ནི་འདི་བསྟར་སྤྱོད་འབད་ནི་འདི་ད་ལྟོ་ད་ཕོགཔ་ལས་བརྟེན་ཏེ་གིས་སྦེ་ཏེ་མི་སེར་འདི་ཚུ་གིས་ད་མི་སེར་དམངས་ཚོགས་པ་གིས་གཞུང་སྐྱོང་གཞུང་གསརཔ་ལྷོདཔ་ཅིག་ར་འདི་རྩ་ལས་ར་མཛདཔ་མེན་འབདཝ་མེན། ཨ་ནི་འདི་ཏེ་སྔོན་མ་ལས་ར་ཏེ་སྤྱི་ཚོགས་གསུམ་པའི་གི་ནང་ལུ་ཆ་འཇོག་འབད་མི་འདི་ཨིན་ཞུ་ནི་ལགས། ང་བཅས་ཀྱིས་ད་ཁྱིམ་ཁྲལ་གསརཔ་རྩ་ལས་ར་མེད། ཨིན་དེ་ར་འབད་རུང་ཏེ་ང་བཅས་ཀྱིས་ཏེ་ཨ་ནི་ཚུ་ག་ར་ཏེ་ང་བཅས་ཀྱིས་བསྐྱར་ཞིབ་འབད་དེ་གིས་སྦེ་བསྟར་སྤྱོད་འབད་ནི་གི་ཏེ་ཨ་ནི་ཡོད་ཞུ་ནི་ལགས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་ཁྱིམ་གྱི་སྐྱིན་འགྲུལ་ལགས་དེ་ལས་བཟོ་སྐྲུན་གྱི་ལས་སྡེ་གི་ནང་ལས་ཕར་ད་སྐྱིན་འགྲུལ་འདི་ཚུ་ཏེ་ད་རིས་ང་བཅས་ར་དབྱིན་ཟླ་དྲུག་པ་ཚུན་ཚོད་ར་འདི་ནང་ལུ་སྐྱིན་འགྲུལ་འདི་ཚུ་ཏེ་དེ་སྦེ་ར་བཀག་ཆ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། དེ་ལས་ཅིག་ང་བཅས་ར་གི་ད་སྣུམ་འཁོར་འདི་ཚུ་ཨིན་མས་ལགས། ང་བཅས་ར་སྣུམ་འཁོར་ནང་འདྲེན་འབད་ནི་འདི་ཚུ་ཡང་འདི་ནང་ལུ་བཀག་ཆ་འབད་དེ་གིས་སྦེ་ཏེ་ད་རིས་འབད་བའི་སྒང་ལས་ཏེ་འདི་ནང་ལུ་ཏེ་ལོ་ངོ་གཅིག་དང་ཟླཝ་དྲུག་དེ་ཅིག་ཏེ་འགྱོ་བའི་གི་ལོ་རྒྱུས་ཚུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འདི་ཚུ་ང་བཅས་ར་གི་བཀག་ཆ་འདི་ཚུ་འབད་འབད་ས་ར་བཞག་ནི་ཨིན་ན་ཡང་ཅིན་ནང་འདྲེན་འདི་ཚུ་ཏེ་ལོག་སྟེ་ར་ང་བཅས་ར་གི་སྣུམ་འཁོར་འདི་ཚུ་འབད་རུང་ཏེ་ནང་འདྲེན་འདི་ཚུ་འབད་ཆོགཔ་ཨིན་ན་དེ་གི་དོགས་སེལ་ཅིག་གསུང་གནང་ཞུ་གེ། ལགས་བཀའ་དྲིན་ཆེ་ལགས། ཨ་ནི་འདི་ཚུ་ང་བཅས་ནང་འདྲེན་འཐབ་ན་འབད་ན་མ་པ་ང་བཅས་ནང་འདྲེན་འཐབ་ཁག་ཆེ་བས་ལགས། ཨིན་དེ་ར་འབད་རུང་ད་ཅི་ཞུ་དོ་བཟུམ་སྦེ་ང་བཅས་ཕྱི་དངུལ་གསོག་འཇོག་གི་ཏེ་ཨ་ནི་སི་ཅུ་ཨེ་ཤཱན་ག་དེ་སྦེ་ཡོདཔ་ཨིན་ན་ད་ཨ་ནི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ར་གི་ཕྱི་དངུལ་གསོག་འཇོག་འདི་ཏེ་ཉམས་སུ་ཅིག་སྦེ་འདུག། དེ་འབད་ནི་འདི་གིས་ང་བཅས་ར་གི་ད་སྣུམ་འཁོར་ནང་འདྲེན་བཀག་དམ་ཡོད་མི་འདི་ཏེ་ད་རུང་ཡང་ཡོདཔ་ཅིག་ད་ཟླཝ་དྲུག་དེ་ཅིག་ཏེ་བཞག་དགོ་པས། ང་བཅས་ཀྱིས་ཐག་བཅད་དེ་འབད་དགོཔ་གནམ་མེད་ས་མེད་ཁག་ཆེ་བས་ཞུ་ནི་ལགས། དེ་མ་འབད་བ་ཅིན་ཏེ་ང་བཅས་ར་གི་ཕྱི་དངུལ་ཡོད་མི་འདི་ཚུ་ག་ར་ད་རུང་ད་ཕྱི་ཁར་ཐོན་འགྱོ་ནི་གི་ཏེ་དེ་བཟུམ་སྦེ་ར་ད་ཅི་ནཱ་གིས་ཞུ་དོ་བཟུམ་སྦེ་ང་བཅས་ར་གི་ཏེ་ཁྱིམ་རྐྱབ་ད་གི་སྐྱིན་འགྲུལ་འདི་ཚུ་དེ་ལས་ང་བཅས་ར་གི་ཟ་ཁང་དང་དེ་ལས་ལྟ་བཤལ་གྱི་ཡོད་མི་འདི་ཚུ་ཡང་ད་ལྟོ་དབྱིན་ཟླ་དྲུག་པ་ཚུན་ཚོད་འདུག་ལགས། ལགས། ཏེ་ང་ར་གི་ཏེ་ང་ར་མི་སེར་དམངས་ཚོགས་པ་ཁ་ཐུག་ལས་ཏེ་ང་ར་དངུལ་རྩིས་བློན་པོ་ཁ་ཐུག་ལས་སྦེ་ང་ར་གི་མི་སེར་འདི་ཚུ་ལུ་ག་དེ་སྦེ་ག་ཅི་གསོལ་བཏབ་ནི་སྨོ་ཟེར་བ་ཅིན་ད་ཟླཝ་དྲུག་འདི་ཏེ་ནཱ་བུ་གིས་ཏེ་ཚར་གཅིག་གཟིགས་གནང་། ད་ཟླཝ་དྲུག་གི་ནང་འཁོད་ལུ་ང་བཅས་ཀྱིས་ཏེ་གནམ་མེད་ས་མེད་ས་འགེངས་ཏེ་གིས་སྦེ་ད་ང་བཅས་ཏེ་ཕྱི་ཚུབ་ཅིག་སྦེ་ང་བཅས་འབད་གེ་ཞུ་ནི་ལགས། ད་ལྟོ་ང་བཅས་ར་གི་ཏེ་སྔོན་མ་ཡོད་མི་འདི་ད་ལྟོ་གཞུང་འགོ་བཙུགསཔ་ཅིག་ར་དབུ་བརྙེསཔ་ཅིག་ར་ཏེ་ང་བཅས་ཨ་ནི་འདི་ཚུ་ཏེ་བུ་ལོན་འདི་ཚུ་བཀག་དམ་འདི་ཡང་གུ་ཡངས་བཏང་པ་ཅིན་ཏེ་གནམ་མེད་ས་མེད་དཀའ་ངལ་ཐོན་ནི་གི་ཉེན་ཁ་འདུག། ད་ཟླཝ་དྲུག་གི་ནང་འཁོད་ལུ་ང་བཅས་ས་འགེངས་ཏེ་གིས་སྦེ་ར་ཏེ་ཕྱི་མ་རྩ་ཞིག་གསོ་འདི་ཚུ་ག་ར་འབད་ལྟ་བཤལཔ་འདི་ཚུ་ལེ་ཤ་འབག་འོང་། དེ་ལས་ཨ་ནི་འབད་དེ་གིས་སྦེ་ང་བཅས་ཟླཝ་དྲུག་གི་ནང་འཁོད་ནང་འདི་ང་བཅས་ཏེ་གུ་ཡངས་བཏང་ཚུགས་པའི་གི་ད་ང་བཅས་ཀྱིས་ཨ་ནི་འབད་ནི་ཨིན་ཞུ་ནི་ལགས། ལགས་སོ། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ། ནཱ་ལུ་ད་དྲི་བ་ཟེར་མེད་ལགས། ད་མཇུག་ཅིག་ད་རིས་ད་ང་བཅས་ར་གི་ད་གཞུང་དབུ་བརྙེས་ཏེ་གིས་སྦེ་ཏེ་བདུན་ཕྲག་གཉིས་ལྷག་ཙམ་ཅིག་འགྱོ་ཡི་མས་ལགས། ད་ནཱ་ལས་ཕར་ཕྱག་ལཱ་མཛད་དགོཔ་ཁས་བླངས་གསལ་བསྒྲགས་འདི་ཚུ་ལེ་ཤ་ར་མཛད་མཛདཔ་ལགས། ད་ཨ་ནི་འབདཝ་ད་ལུ་འདི་ཚུ་གུ་ཏེ་གཞི་བཟུང་སྟེ་གིས་སྦེ་ར་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། དེ་ལས་དྲི་བ་ནང་མ་ཚུད་མི་རེ་ཡོད་པ་ཅིན་ག་ཅི་ར་གསུང་ནི་རུང་མཇུག་ཅིག་གོ་ལགས་སོ། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་མཇུག་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། མ་པ་ང་ར་གིས་ད་ང་བཅས་ར་གི་ད་ལྟོ་ང་བཅས་ར་གཞུང་ཟེར་བའི་སྐབས་ལུ་ང་བཅས་འགན་འཁྲི་འདི་ང་བཅས་གཞུང་ལུ་ཕོག་པས་ལགས། དེ་འབདཝ་ད་ལུ་ང་བཅས་ར་ད་རིས་ནངས་པ་ང་བཅས་ར་རྒྱལ་ཁབ་ཚབས་ཆེན་ཅིག་ཡོད་པའི་ནམ་དུས་ལུ་ཏེ་ང་བཅས་ག་ར་འབྲུག་མི་ག་ར་ང་བཅས་ཤེས་ཡོན་ཟེར་ནི་མེད། ཏེ་ང་བཅས་ཀྱི་ལས་སྡེ་ནང་ཕྱག་ལཱ་གནང་མི་ཟེར་མེད། སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་ང་བཅས་ག་ར་སྤྱི་རུབ་རབ་རུབ་བཏང་སྟེ་གིས་སྦེ་ང་བཅས་ར་གི་དཔལ་འབྱོར་འདི་ཡར་ལྷོང་ནི་གི་ཏེ་རྒྱབ་སྐྱོར་འབད་གནང་ཟེར། ཏེ་འདི་མ་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་ཏེ་ཡུན་བརྟན་ཏེ་མ་གནས་ནི་གི་ཉེན་ཁ་ཡང་མཐོངམ་མས་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ར་གིས་ཏེ་གནམ་མེད་ས་མེད་ཁག་ཆེཝ་སྦེ་འགྱོཝ་མས་ལགས། ང་ར་གིས་སྦེ་གསོལ་འདེབས་འདི་ཏེ་ལོག་སྟེ་ར་ཞུ་བ་ཅིན་ཏེ་ང་བཅས་མི་སེར་དམངས་ཚོགས་པ་གིས་ཁས་བླངས་འབད་མི་འདི་ཚུ་ཏེ་ང་བཅས་ར་གིས་ག་ར་ཏེ་སྒྲུབ་ནི་གི་ང་བཅས་ཀྱིས་ཨ་ནེ་སྦེ་ར་མཛད་འོང་། ཏེ་ཨིན་དེ་ར་འབད་རུང་ཨ་ནི་ཁག་ཆེ་ཤོས་ཅིག་འདི་ད་ཅི་ཞུ་དོ་བཟུམ་སྦེ་དང་པ་དང་པ་ར་ང་བཅས་དཔལ་འབྱོར་ཡར་ལྷོང་ནི་འདི་ཁག་ཆེ་བས་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ར་གི་དངུལ་རྩིས་ལྷན་ཁག་ཁ་ཐུག་ལས་ང་བཅས་གཞུང་གི་ཁ་ཐུག་ལས་ཏེ་མི་སེར་ག་ར་ལུ་གསོལ་འདེབས་ཕུལ་ཏེ་གིས་སྦེ་ཏེ་རྒྱབ་སྐྱོར་མཛད་གནང་ཟེར། ཏེ་ད་རིས་ཏེ་ང་བཅས་ཀྱིས་ཏེ་ཨ་ནི་ད་ཅི་ཞུ་དོ་བཟུམ་སྦེ་ང་བཅས་གུ་ཡངས་བཏང་མ་ཚུགས་མི་འདི་ཚུ་ལས་ཏེ་ཐུགས་ཀྱིས་བཟོད་པ་བཞེས་གནང་། དེ་འབདཝ་ད་ལུ་ང་བཅས་ར་གི་དམིགས་པ་འདི་ང་བཅས་ར་རྒྱལ་ཁབ་སྒྲིང་སྒྲིང་འཕྲལ་དང་ཕུགས་ཀྱི་མནོ་བསམ་བཏང་སྟེ་གིས་སྦེ་ང་བཅས་ར་གི་ན་གཞོན་བུཚ་དང་བུམོ་འདི་ཚུ་སྒྲིང་སྒྲིང་འགྱོ་ནི་གི་གནས་སྐབས་ལུ་སྦེ་ང་བཅས་ལུ་རྒྱབ་སྐྱོར་མཛད་གནང་ཟེར། ཏེ་ང་བཅས་ར་གིས་འབད་དགོཔ་བཅའ་དགོཔ་གཞན་ཨ་ནི་ང་བཅས་བཟོད་སྲིད་ལགས། ག་ཅི་སྨོ་ཟེར་བ་ཅིན་ང་བཅས་མི་ ང་བཅས་མི་གིས་འབད་ནི་འདི་གིས་ཏེ་ང་བཅས་སྐྱོན་མཐོངམ་མས་སྨོ་ལགས། ཨ་ནི་ཚུ་ག་ཅི་ར་ཡོད་དེ་འབད་རུང་ཏེ་ང་བཅས་འབད་དགོཔ་ཨ་ནི་ཡོད་པ་ཅིན་གསུང་གནང་ཟེར། ཏེ་ང་བཅས་ར་དམིགས་པ་འདི་ང་བཅས་ར་རྒྱལ་ཁབ་སྒྲིང་སྒྲིང་བཟོ་ནི་ཏེ་འཕྲལ་ཕུགས་གཉིས་ཀྱི་དོན་ལུ་བལྟ་སྟེ་གིས་སྦེ་ང་བཅས་ར་འབྲུག་གི་རྩ་བ་གསུམ་ལུ་ཕྱག་ཞུ་ནི་ང་བཅས་ག་ར་གི་འགན་ཁག་ཨིན། ཏེ་ང་བཅས་ཀྱིས་ད་ཨ་ནི་ཅིག་ནཱ་བུ་གིས་རྒྱབ་སྐྱོར་མཛད་གནང་ཟེར་ང་ར་གསོལ་འདེབས་འདི་ཞུ་དོ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ལྷན་ཁག་གི་བློན་པོ་ཚུ་དང་གཅིག་ཁར་ལུ་ཏེ་ད་རིས་འགོ་དང་པ་སྦེ་ཏེ་ངོ་སྤྲོད་ཕུལཝ་དང་གཅིག་ཁར་ལུ་དེ་ནང་ལུ་གཙོ་བོ་ར་ཏེ་ལྷན་ཁག་གི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་སྲིད་བྱུས་དང་ལམ་ལུགས་དེ་ལས་ཏེ་འཆར་གཞི་དང་ཏེ་ཁས་བླངས་གསལ་བསྒྲགས་འབད་མི་འདི་ཚུ་གུ་ཏེ་གཞི་བཟུང་སྟེ་གིས་སྦེ་ར་འདི་ཚུ་ཕྱག་ལཱ་ནཱ་ལས་ཕར་ཏེ་ག་དེ་སྦེ་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཏེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་སྒང་རྫོང་ཁག་གི་གཞུང་འབྲེལ་སྨོན་ལམ་ཆེན་མོ་འདི་རང་ཟླ་དང་པའི་ཚེས་15ལས་19། སྤྱི་ཟླ་2པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ཀྱི་དོན་ལུ་རིམ་གྲོ་དང་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བཀྲ་ཤིས་སྒང་སྨོན་ལམ་ཚོགས་པ་གི་ཁ་ཐུག་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁ་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་0023236000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོ་རྗེ། དེ་ཕྱིན་ཆད་ཨ་ཕ་ལྟ་བྱིན་དོ་ཝེ། ད་ལྟོ་མོ་ང་གཅིག་ཁར་སྡོད་ངེའི་ལགཔ་གཡོག་བཀོལ་ནི་མས། ཤོག་ཤོག་ཅེ་ཅེ་མ་ངུ་ཤོག་ཨ་བུ་ཤོག། ཨ་མེ་ཏོག། ཨོ་མེ་ཏོག། ཨ་མེ་ཏོག་གི་འདབ་མ། འཇའ་ཆི་ཆི་འདུག་སྨོ། ཨོ། ཨ་ལུ་སྐྱེས་ཞིནམ་ལས་ཚུར་ཁོང་ཁྲོ་ཤུགས་སྦེ་ལང་ནི་འདི་རང་བཞིན་ཅིག་ཨིནམ་ད་མི་ཚེ་གསརཔ་ཅིག་སྦེ་མཇུག་འགྱོ་བའི་དུས་ཚོད་ལུ་ གནས་སྟངས་ལཱ་ཁག་ཅིག་སྦེ་ཚོརཝ་ཨིན། ཨིན་རུང་དེ་བཟུམ་གྱི་ཚོར་སྣང་བྱུང་མི་འདི་རང་རྐྱངམ་ཅིག་ཨིན་ཟེར་མནོ་ནི་མི་འོང་། གདོང་ལེན་འབད་མ་ཚུགས་པའི་གནས་སྟངས་རེ་ཐོན་པ་ཅིན་ཨ་ལུ་འདི་རང་གི་ཁོང་ཁྲོ་ལས་ཉེན་སྲུང་འབད་ནིའི་དོན་ལུ་རང་གི་གཉེན་གྲོགས་དང་ཕམ་སྤུན་ཆ་ཡང་ན་ཆ་རོགས་ཚུ་ལས་རྒྱབ་སྐྱོར་ལེན་དགོ། དེ་གིས་རང་ངལ་འཚོ་ནི་ལུ་ཕན་ཐོགས་འབྱུང་ཚུགསཔ་ཨིན། Save the Children. སྐུ་གཟུགས་བཟང་པོ། I'm Chuni Zuk Selton with the news in English in the headlines. Anti-Corruption Commission investigating irregularities involving erstwhile MOIC officials. Reconstruction of Kuri Gongri Bridge to start next week after fatal collapse 8 months ago. The Anti-Corruption Commission is still investigating a case involving officials working with the erstwhile Ministry of Information and Communication. Although the ACC did not share any information regarding the case, the annual audit report 2022 to 2023 showed that the officials made double and excess payments, payment for services not provided, and irregular awards amounting to nearly 13 million ngultrum. This is the highest amount of agency-wise irregularities reported in 2022 to 2023 financial year. According to the annual audit report, the officials made double payments towards the purchase of office equipment amounting to 24,000 ngultrum. The report also states that the erstwhile Ministry of Information and Communication had made excess payments of more than 5.5 million ngultrum to a construction company, which occurred due to errors in quantifying the items. The ministry also made payment for the works that were not even carried out. The audit report also showed that the ministry made payment of 2.8 million ngultrum to a company to renew firewall software licenses for four RSTA regional offices a few years ago. However, the report stated that there were no documents to support the expenditure incurred for renewal. According to the Royal Audit Authority, the ministry made irregular award of supply and installation of video conferencing equipment and CCTV and supply of spare parts for the video conferencing equipment. The ministry made payment worth more than 4.3 million ngultrum to the companies when neither works were executed nor equipment was supplied. The Royal Audit Authority forwarded the case to the Anti-Corruption Commission in January last year. The Anti-Corruption Commission refused to comment since the case is still under investigation. For Dikil Hazom, Namgay Dem, BBS News. A Mangmi and three Tshogpas have been elected today. The Election Commission of Bhutan conducted by-elections for the posts in Paro, Samdrup Jongkhar, Lhuentse and Phuentsholing Thromde. BBS was able to gather the provisional results after the polls ended this evening. In Chhukha, 47-year-old Ganesh Rai was elected as the Thromde Tshogpa of Pasakha Demkhong under Phuentsholing Thromde after the demise of the incumbent. He secured 63 yes votes and one no vote. Similarly, in Paro, 43-year-old Yuden from Hungrelkha Jangserbu Chiwog of Hungrel Gewog secured 150 yes votes and 44 no votes. She was the lone candidate to contest for the post of Hungrel Gewog's Mangmi in the election after the incumbent left for overseas. Meanwhile, in Lhuentse, 34-year-old Tashi Gyatso, also the lone candidate for the post of Dungkar Chiwog Tshogpa in Kurte Gewog, received 172 yes votes and six no votes. The election was held after the demise of the incumbent. And in Samdrup Jongkhar, 31-year-old Mon Singh Rai, the lone candidate for Damsegang Te Chiwog Tshogpa of Samrang Gewog, secured five yes votes and zero no votes. The Chiwog has only 15 eligible voters. According to the ECB, the election was held as the post remained vacant since 2021 due to the non-availability of aspiring candidates. The ECB said official results will be declared tomorrow. Kinzang Lhaden, BBS News. The drinking water shortage that the residents of Gelephu Gewog faced recently has been resolved. The Gelephu Thromde resolved the water issue by supplying water from the recently completed Thromde water treatment plant. Residents of Likithang, Zomlithang and Pemathang of Gelephu Gewog have been provided drinking water from the Gelephu Thromde water treatment plant since Friday. The majority of the people in Gelephu Gewog depend on livestock farming as one of the main sources of livelihood. Without a designated water source for livestock farming, they depend on the drinking water source to feed their animals, resulting in the shortage of water. The old water source usually dries up in winter due to scanty rainfall. We had sufficient water supply yesterday. We will receive water tomorrow afternoon as well. So we will be able to see if the water supply is adequate. Normally, we used to receive water for up to 3 hours only. Water supply from the new source is much more convenient. When depending on the old water source, we were provided water every alternate day, and that too for a maximum of 3 hours, which was very difficult to manage. Now it has been around 4 days since we started receiving water on a daily basis for up to 3 hours. It is much better now. According to Gelephu Gup, residents of other two villages of Perithang Khate and Perithang Khame will have to depend on the current water source until the completion of the realignment of their pipes, which is expected to be completed within 2 months. Gelephu Gewog has more than 1,000 households with a population of close to 4,500. Gelephu Thromde Water Treatment Plant is located at Dechenperi village of Samtenling Gewog. For Karma Wangdi in Gelephu, this is Singye Dema for BBS News. In a move towards sustainability, Arigang village of Dorokha in Samtse has replaced traditional wooden poles with high-density polythene or HDPE poles for electric fencing. Villagers have reported that the polythene poles are more durable than the wooden poles and have made electric fencing more efficient. Without electric fencing, life was difficult for the residents of Aringang village. Every year, farmers lost almost half of their crops to wildlife. ल त अब यहाँ फेन्सिङ नहुँदाखेरि अति दुःख थियो हामीहरूलाई। We would lose almost half of our crops to monkeys, wild boars and deer. And we had to spend sleepless nights tirelessly guarding our fields from the animals during the harvest season. त्यहाँदेखि बाँदर, मेनली त बाँदर र बँदेल हो। However, after the residents installed electric fencing, the village has been able to safeguard their paddy from wildlife, which is cultivated in an area of 11 acres. The residents now have abundant yield of rice. Today, the farmers are awaiting the new cultivation season after a successful harvest last year. Moreover, the substitution of wooden poles with HDPE poles has enhanced the effectiveness of electric fencings. 1.5. To install wooden poles along a 1.5 kilometer stretch, we would need to cut down numerous trees, and the wooden poles had to be replaced annually. In contrast, using HDPE pipes in 2019 has proven more sustainable with no issues of damage reported till date. एउटा पाइप पनि हामीहरूले ड्यामेज पनि भएको छैन। दाउराको चाहिँ एक साल पनि थाम्दैन, जाइहाल्छ। रबरको चाहिँ Wooden poles barely lasted a year and required frequent replacement. However, the plastic ones are not only stronger but also have a longer lifespan. Thanks to the electric fencing, we can now reap the rewards of our hard work. रात न दिन हामीहरूको हुन्थ्यो, खेतैमा बास हुन्थ्यो। The eco-friendly project, worth around 200,000 ngultrum, was initiated by the Dorokha Dungkhag Agriculture Sector with financial support from the Dorokha Gewog Administration. With the HDPE poles project in Aringang proving successful, the agriculture sector now aims to replace wooden poles with polythene poles in more villages. For Pasang Dorji in Samtse, Namgay Dem, BBS News. Much to the relief of commuters relying on the Gyalpozhing-Nganglam highway, materials to reconstruct the Kuri Gongri bridge reached the site a week ago. The modular bridge is expected to be launched soon. Commuters along the eastern highway have been facing inconveniences since the bridge collapsed for the second time in June last year, drowning a couple. People have been taking longer routes, including the Weringla GC Road and the Assam Highway. The Kuri Gongri Bailey Bridge collapsed for the second time in less than a month, posing inconveniences to road users. Commuters have to take longer routes, which extends travel time, besides incurring extra travel expenses. After nearly 8 months of waiting, materials for launching a modular bridge have finally arrived at the site. Bridge launching works are scheduled to commence next week. Prior to commencing the works to launch the bridge, the Department of Surface Transport Office in Lingmethang conducted a Riwo Sangchey ritual at the site yesterday. It is being performed to overcome obstacles that may arise during the work or following its completion. ང་བཅས་ཀྱིས་ཟམ་བཏིང་ནི་འདི་ངོ་མ་འདི་ད་ཏ་རིག་26 ལུ། The launching works will commence from 26th of this month. We will also have a foreign expert. So we are readying everything and even performed rituals for the successful launch. ཏེ་ང་བཅས་རི་བོ་སང་ཆེ་འདི་ཚུ་ཏེ་ཧེང་ལས་ར་ཏེ་འབད་བཞག་ཡི་ཟེར་ཞུ་ནི་སྦེ། The old Bailey Bridge, which connects Gyalpozhing in Mongar and Nganglam in Pema Gatshel, collapsed twice last year in May and in June. The investigation report in August found that the bridge collapsed due to overloading. The two trucks that got washed away after the bridge collapsed were found to be carrying about 40 metric tons of loads during the time of the incidents. The Bailey Bridge was designed to carry only 30 metric tons of loads. For Thinley Dorji in Pema Gatshel, this is Deki Lhazom for BBS News. Areca palm, which was initially grown on trial at Sunkosh Gewog in Tsirang's Rangthangling Gewog, has emerged as the main source of income for farmers now. With trees already starting to bear nuts, farmers are hopeful of commercial areca nut cultivation providing them a stable income. Today, majority of households in the Chiwog are engaged in areca nut farming. The Chiwog has 26 households. Of these, 17 households planted areca nut trees. While some of them have only a few trees, some own them in hundreds. Farmers in the Chiwog have started planting the areca nut trees from 2007 on a trial basis. Cultivation expanded after the Royal Society for Protection of Nature and Rangthangling Gewog Administration provided them saplings in 2018. With some trees having already started bearing fruits some 3 years ago, farmers are hopeful of earning even better now. त यो अलैँची छैन, सुन्तला छैन, हाम्रो चाहिँ अब cash We do not have other cash crops like orange and cardamom. Areca nut is the source of income for us. We do not have many areca nut trees, but the ones we planted are bearing fruits well. हुन्छ र यहाँको एकदमै फाइदा हुने चाहिँ हामीलाई यही छ। 200 to 220, 30 something. I have around 230 betel nut trees and half of them have started bearing fruits. I fetched around 40,000 ngultrum last year. यति चाहिँ इन्कम चाहिँ फलेको यो। Farmers harvest areca nuts from June to August. They sell their areca nuts to buyers from Thimphu and nearby districts. तर पहिला पहिला थाहा नभएर चाहिँ अलिकति हामीलाई दुःख भयो। We have been receiving good demand for betel nuts from consumers in other districts. So I plan to grow more betel nut trees. भन्दा नि हामीलाई चाहिँ दोमामै प्लान छ। Although the farmers have shifted their focus to growing areca nut trees, they continue to grow vegetables and fruits on small scale. With prospects of better harvest and income, Sunkosh Chiwog is one of the chiwogs in Tsirang where farmers are finding success in commercial areca nut cultivation. For Pema Tshewang in Tsirang, Tshering Zam, BBS News. Soaking in hot stone baths, locally known as Menchu, is one of the traditional methods to cure various diseases in the country. One such Menchu is located at Karsa Yongba in Silambi Gewog of Mongar. But lack of amenities has been restricting people from harnessing the full benefits of the medicinal water. The villagers believe that the hot stone bath not only benefits in curing diseases such as headaches, stomach aches, and joint pains, but also helps to treat goiter. The villagers believe that drinking or soaking in the Menchu, located at Nagor village, is not only known in curing various diseases but also treating goiter. 66-year-old Kenchu is a beneficiary of the Menchu's healing power. The father of five from Silambi Gewog says his goiter was treated when he was 18 after drinking and soaking in the Menchu. He said he visited the hot stone bath when he was around 13 years old. ཕ་ནི་ནི་ལུས་ལ་ལུང་པ་ནང་ཚུར་ཆུ་ཤོར་རི་ཤོར་གི་ར་དིང་ག། As instructed by my uncle, I took an egg and hid it on a stone at the side and assumed that I had broken my goiter, just as I had broken the egg and left it there. He told me not to look back after breaking the egg, and I did what he told me. 2 to 3 years later, the goiter had disappeared from my neck, and I believe that all those led to the disappearance. ཨོ་བསམ་འཆར་ག་ཅང་ཏི་བོ་ཨོ་མ་བོ་ཨུ་ཉ་ག་སོན་བཏབ་ཅ། Similarly, the villagers also shared the benefit of the Menchu. They say it not only treats goiter but also cures several diseases. ཨ་ནི་ས་ཆུ་ནས་ཅིག་སྨན་ཁང་ནས་ཅིག་ཐིམ་ཕུག་སྨན་ཁང་ནས་ཅིག་སྒེར་གྱི་སྨན་ཁང་ནས་ I have visited all the hospitals in the country, but my stomach ache could not be cured. After soaking for about 2 to 3 weeks in the Menchu, I can now take chilies. Now I do not have stomach ache. ཨེ་ཟེར་ཡང་ག་ཅི་ཡང་ཟ་ཚུགས་པས་ཡ་དེ་ད་དེ་ཕོ་ཡ་མི་ན། I think bigger than a sofa second ba ni hing sang. I've seen people getting cured from wounds. It also benefits people who cannot walk. None of the people here in Silambi have goiter. This, I believe, is because our parents told us that people who drink the water will not have goiter. People are saying that the Menchu is curing joint pains and many other illnesses. That is why I initiated to construct a toilet and concrete bathtub and pitch a tent. The Gewog office and the people have also rendered support. The villagers say that to encourage more visitors, relevant authorities need to improve the facilities. To this, the Gewog administration says it has plans to construct basic facilities in the 13th five-year plan. ཨལ་སར་ཐོབ་མི་འདི་ཚུ་ཏེ་ནང་ན་ལས་རྐང་ཚིགས་ལག་ཚིགས་ན་མི་འདི་ཚུ་ན་མི་འདི་ཚུ་ཏེ་ It is well known that the Menchu is curing all diseases such as headache and joint pains, among others. On top of that, we had some people with goiter in the villages, but after drinking the water and soaking in it, the goiters were treated. That is why the Gewog office is prioritizing to construct amenities there. འདི་ཚུ་གི་ཆ་ཤས་ད་ལྟོ་ང་བཅས་རྒེད་འོག་གི་འཆར་གཞི་ནང་ཤུགས་བཏོན་དགོ་པའི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། The Gewog administration has plans to construct a guest house, a kitchen, a dining hall, car parks, bathtubs, and toilets with electricity connection worth about 3 million ngultrum. Through that, the Gewog office aims to encourage more visitors to visit the area and also boost the local economy. For Karma Wangdi in Mongar, Devika Pradhan for BBS News. Reminder of the headlines now. Anti-Corruption Commission investigating irregularities involving erstwhile MOIC officials. Reconstruction of Kuri Gongri Bridge to start next week after fatal collapse 8 months ago. In the weather forecast from the National Center for Hydrology and Meteorology, owing to western disturbance and moisture from the Arabian Sea, mostly cloudy weather with light rainfall or snowfall is expected from Wednesday evening to Thursday over the northern, western, central and eastern parts of the country. Southern parts of the country can expect mostly cloudy weather with light rain during the same period. Gusty winds are also likely over the northern, western, central and eastern parts of the country in the next 3 days. That is all from the newsroom today. For more details and updates, visit bbs.bt and our social media pages. Thank you for watching. Take care and goodbye. The Royal Monetary Authority of Bhutan announces all the candidates who have applied for various posts have been shortlisted for the viva voce. The viva voce is scheduled on 28th and 29th February 2024 at RMA Head Office, Thimphu. The detailed information on the shortlisted candidates and the timing for the viva voce are provided in the RMA website. For further query, please contact personnel section at 02323111, extension number 232 during office hours, or please visit www.rma.org.bt. The reservoir filling of PHEP-2 will commence from 21st of February 2024 onwards, and therefore the individual or general public living upstream or downstream of PHEP-2 dam are warned not to go near or cross the river nor go to the river bank starting from 21st February 2024, as the water level of Punatsangchhu may suddenly rise or fall at any time due to opening or closure of radial gates of PHEP-2 dam. PHPA-2 shall not be responsible for any incident due to non-adherence of this notification. The Royal Monetary Authority of Bhutan informs the general public that the issuance of BTN fresh notes from the RMA Mongar Regional Office counter will now be delegated to the BOBL Mongar branch with effect from 20th February 2024. In this connection, the general public is requested to visit the BOBL Mongar branch to avail fresh note exchange facility henceforth. For the benefit of all sentient beings and to have everlasting peace and prosperity in the nation, the annual Moenlam Chenmo of Trashigang Dzongkhag will be conducted from 24th till 28th of February 2024, corresponding to the 15th till 19th day of the first month of the Bhutanese calendar. In this regard, all devotees across the country are cordially invited to attend the religious event. For further details, please contact the member secretary of the Moenlam Tshogpa at 17773529. In alignment with the International Anti-Corruption Day on 9th December, the Anti-Corruption Commission announces Bhutan's first National Anti-Corruption Day on 21st February 2024, coinciding with the birth anniversary of His Majesty the King. With the theme Integrity for Progress and Prosperity, this momentous occasion calls for collective responsibility in upholding Bhutan's defining identity of Tadamse. Let us come together to commemorate this historic milestone, reaffirming our dedication to achieve progress and prosperity rooted in our unwavering integrity. Educare Skill is an online learning platform which is available both as a mobile app and a website. The platform offers entertaining educational content for children, including read aloud videos, animated series, nursery rhymes, and interactive gamified learning, all presented in Dzongkha. The entire content and technology have been developed by Bhutanese professionals. This platform is an initiative of the iBest company. Our Our objective with this platform is to provide quality Bhutanese content for our children and anyone else interested in learning. It is intended as a supplementary resource to school learning, offering a fun and engaging experience. We believe that such a platform will help make learning easier and more attractive for children. In the future, Educare Skill will also offer professional, vocational, and skill-oriented courses, allowing professionals and youth to enhance their knowledge and competencies. Get the Educare Skill membership and make screen time for your children meaningful and entertaining. Educare Skill is launching on 21st February 2024. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 952324435 or nurse at +91 993446923. སྐྱེ་ས་ནང་སྦེ་སྦོམ་ས་ནང་སྦེ་ནི་དེ་གིས་ལགས། འབྲུག་ནང་བཀོད་དེ་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགས་བཟུམ་ཨིན་ལགས། དེ་རུང་ད་མ་ལས་ལེ་ཤ་ཀོ་ཤ་ནི་དེ་རུ་བག་བག་ས་དེ་པས། ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་གཅིག་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། པ་ཞོ་ནི་དེ་ཡུདཔ་ཅིག་15་16་ཅིག་ཡོད་དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། དེ་བར་ཅང་འཆམ་སྡོད་ནི་དེ་ལས་དེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. we take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gedu. We then follow a bypass Sinthu Lhakhang road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peo Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peo Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབད་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་ག་ཡི་ཐང་སླབ་ས་ནང་སྡོད་སྨོ་པ་ལགས་ཕར། ཨ་པ་གིས་འདི་རོགས་མེན་ལགས་ཕར་བ་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོང་མ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མེན་ལགས། གཡུས་ཨ་ཡར་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་ཨིན་ལགས། དེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གི་མེན་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས་ག་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་ང་ལས་ང་བཅས་ཨ་ལུ་ང་ལས་ག་ཏེ་སོང་སོང་འདི་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་ཀོ་ཟ་ཡམ་ཏོ་ད་ལྟོ་ད་ཀེའུ་ཨ་ཀོ་ཟ་མས་པ། ང་བཅས་ར་རྐྱངམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་གསརཔ་ཚུགས་ཚུགསཔ་མཐུད་ཀེའུ་ཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་ཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནོར་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚོགས་འདི་ད་ནོར་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gelephu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་ཅིག་ཡང་བཅུ་དྲུག་ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནི་དེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་རེ་ཆུང་ཀུ་རེ་ཡོད་ནི་འདི་ཡོད་ལགས། Amdrupchen is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡ་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་པ་ལགས། ཨ་ནི་རྣམ་པ་གསུམ་ཨིན་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་ད་རིས་ནངས་པ་འབད་བ་ཅིན་ད་ཨ་ཙི་ད་ནོར་རིགས་འདི་ཚུ་ལེགས་ཤོམ་མེད། ད་ཉམས་སོང་ཚར་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ད་ཉམས་སོང་ཟེར་འབད་རུང་ཡུདཔ་ཅིག་བརྒྱ་ཆ་ལས་འབད་བ་ཅིན་ད་80་དང་90་དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ང་བཅས་ད་ལུད་ཚད་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རིས་ཨ་དེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བཀལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་བ་མོ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ། ཚོགས་པ་ལུ་སྙན་ཞུ་བཀོད་དེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་འབད་དེ་འཆར་གཞི་ནང་འདི་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཤུལ་ལས་འདི་ཐོབ་ནི་གི་ཉེན་ཁ་ཨ་ནི་འོང་ལགས་ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ཨ་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ཨ་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ད་ཨ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། ག་ཅི་ར་འབད་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་སྦྱར་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་སོན་མེད་པར་ཨ་ནི་དེམ་སྦེ་ཡམ་ཤ་འདི་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུ་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ཚོང་པ་ཅིན་བྱ་འབད་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་དུས་ཅི་ང་བཅས་ར་གིས་ད་མོ་ཐབ་བཟུམ་ཅིག་སྦེ་ད་གེ་ས་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་བྱུ་དང་ད་ཞིང་ཇོ་བཞེས་མི་ཅིག་ཡོད་པས། ད་ལགས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་དུས་ཅི་གནམ་དགུན་གྱི་ཅིག་མོ་ཐབ་ད་གེ་ས་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ལགས་མེན་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ས་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྟེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་ཡུལ་ཅིག་མེན་ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་དེ་ལཱ་འབད་བཏུབ་ཅིག་མེན་མས། འཕྲུལ་ཆས་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལོ་གཅིག་ལས་འབད་བ་ཅིན་མར་ཁུ་གནང་བཏུབ་ཟེར་ལགས། ཏེ་ལོ་གཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་གནང་ནི་མེད། ཏེ་ད་ཆམ་ཆེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གི་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ལྟ་བ་ར་སྨོ་ལགས། ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་འཐབ་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་སྦེ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིན་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཉོ་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་སྦེ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་64་འགྱོ་ཡི་ལགས། དུས་ཅི་ལམ་ཟབ་སྟེ་གིས། དེ་ར་འབད་རུང་ད་ལྟོ་ད་ཨ་ལུ་ཆུང་ཀུ་སེམས་པ་ར་ཡོད་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙུགས་ཀི་བ་རེ་བཙུགས་ས་གནས་ཀྱི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དམ་ཆོས་འདི་ད་ཅིག་གི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་སྟེ་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་བཀོད་འདི་འབད་ས་ཅིག་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་ཏེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. ནི་ནེ་ཇོམ་རོ་རོ་བེ་མོ་སོ་མ་ཟུ་ན་ཏེ་ཚ་ཏམ་ཕོག་ནི་ཕོག་ཏེ། ད་ལ་ད། Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་ཕམ་རྒས་སྦེ་སྦེ་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅག་སྡོད་མ་བཏུབ། ཏེ་ཁྱིམ་གཅིག་ཡོད་དེ་ལས་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་ནི་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོར་ནུ་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཏེ་རེ་སོང་སྟེ་འབད་རུང་ལྷོད་ལྷོདཔ་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་སྦེ་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་དེ་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབ་ཅིག་སྦེ་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ས་སྦེ་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤུ་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད། ཀ་ལ་སི་འགྲོ་ལམ་འདི་ཁྱིམ་ནང་སྟོན་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅིག་ཁར་བཙུགས་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་མི་ཟེར་སླབ་སྟེ། ད་གཡུས་ཁར་སྡོད་པ་ཅིན་ད་རང་གི་ཞིང་ཕ་ཞིང་འདི་བཅོ་ད་རྐྱབ་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་སླབ་སྟེ། བུ་ཚུ་གཅིག་ཙམ་ཅིག་ལུ་ད་ཀ་ལ་སི་ཅིག་ཁར་ད་སྦེ་ལཱ་མ་ཐོབ། ད་གཅིག་འདི་ཡ་ནི་ཁོ་ར་ལཱ་ཁོ་ཆམ་ཆིམ་ཅིག་ཡོད་ལགས་ཐིམ་ཕུག། ཏེ་བུ་ཚུ་ཨ་ནི་བུ་ཚུ་སྦོམ་འདི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཡོད་ལགས། ཁོ་གནས་ས་ཡོད་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་གཡུས་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་འདི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། དེ་ལས་རྩྭ་རིགས་བཟའ་ནི་ག་ཅི་གོ་ཏེ་འཛོམས་ཏེ་ར་རྐྱབ་དགོ་པས་འབད་བ་ཅིན་ཏེ་ང་ར་གིས་རྐྱབ་མ་བཏུབ་སྟེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུལ་གྱི་ཨ་ནི་ཤཝ་འདི་ཚུ་བཟོ་གནམ་བྱཱར་ཚུ་དོན་ལུ་ཨ་ནི་ཚོདམ་བཟོ་ནི་ཡོད་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དམ་ཅིག་ལུ་ཁྱིམ་མི་གནས་ལ་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ཏོ་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོད་པ་ལགས། རང་དེ་གུ་ལཱ་འབད་དེ་ནང་ལས་ལྟོ་དུ་བཟའ་ཉོ་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཕྱེ་རེ་འཐག་ཨ་ནི་བཟུམ་སྦེ་ལགས་རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབ་ཐོབ་པ་འདི་ནི་མེད་ལགས། གཡུས་ཁ་འོང་ནི་གཡུས་ཁ་གི་ལཱ་ར་འབད། གླང་ཨ་ནི་ད་རེས་ཨ་ནི་ནཱ་ཕར་རྒྱལ་ས་བཙུགས་པ་ང་ལགས་གླང་སྨོ་གོ་ལགས། གླང་ཨ་ལུ་ཚུ་རྨོ་བཅུག། ཏིང་ཙ་བླུགས། དེ་ལས་ཨ་ནི་སྦྱར་ར་སླབ་མི་འདི་བཏབ་ད་ཏེ་ཨ་ནི་ཏོག་སི་གི་ཨ་ནི་སྦེ་ཧེག་དགོ་པས་ལགས། བོང་དོ་ཧེག་སྟེ་ཨ་ནི་རྩབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུ་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ཨིན་ལགས། མ་གཞི་ལགས་ད་འདི་འདི་ད་ག་རི་ལམ་ཅིག་མེད། ད་ལགས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོ་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། ཏེ་འདི་ད་ཕྱི་ད་དེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མ་སྒོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་ཌོ་ལོ་ཁ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མིན་ཅི་མ་ཨ་ལུ་ལས་མར་ཆུ་ཊི་བཏང་སྟེ་འབད་རུང་། ད་གནམ་མེད་ས་མེད་དཀའ་ངལ་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་སོ་བཙུགས་ཨ་ནི་སྦེ་ལོ་རྒྱལ་ས་བཙུགས་ནི་ལོ་ལ་ཐག་རིང་ས་ད་སྡོད་དགོ་རིགས་སྡོད་དགོ་པས། ཁྱིམ་སྒོ་བསྡམས་སྡོད་པར་བཀོ་བཞག་པས། བཙོང་ས་གི་ག་ར་ལམ་ཅིག་མེད་པ་ཨིན་ལགས། བུམ་པ་ཐོན་ཏེ་ང་བཅས་ར་སོ་ནམ་གྱི་ལཱ་འབད་རང་གི་ལཱ་འབད་སོང་ཅིག་ད་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. The Royal Monetary Authority of Bhutan announces all the candidates who have applied for various posts have been shortlisted for the Viva Voce. The Viva Voce is scheduled on 28th and 29th February 2024 at RMA Head Office, Thimphu. The detailed information on the shortlisted candidates and the timing for the Viva Voce are provided in the RMA website. For further query, please contact personnel section at 02323111, extension number 232 during office hours, or please visit www.rma.org.bt. The reservoir filling of PHEP-2 will commence from 21st of February 2024 onwards, and therefore the individual or general public living upstream or downstream of PHEP-2 dam are warned not to go near or cross the river nor go to the river bank starting from 21st February 2024, as the water level of Punatsangchhu may suddenly rise or fall at any time due to opening or closure of radial gates of PHEP-2 dam. PHPA-2 shall not be responsible for any incident due to non-adherence of this notification. The Royal Monetary Authority of Bhutan informs the general public that the issuance of BTN fresh notes from the RMA Mongar Regional Office counter will now be delegated to the BOBL Mongar branch with effect from 20th February 2024. In this connection, the general public is requested to visit the BOBL Mongar branch to avail fresh note exchange facility henceforth. For the benefit of all sentient beings and to have everlasting peace and prosperity in the nation, the annual Moenlam Chenmo of Trashigang Dzongkhag will be conducted from 24th till 28th of February 2024, corresponding to the 15th till 19th day of the first month of the Bhutanese calendar. In this regard, all devotees across the country are cordially invited to attend the religious event. For further details, please contact the member secretary of the Moenlam Tshogpa at 17773529. In alignment with the International Anti-Corruption Day on 9th December, the Anti-Corruption Commission announces Bhutan's first National Anti-Corruption Day on 21st February 2024, coinciding with the birth anniversary of His Majesty the King. With the theme Integrity for Progress and Prosperity, this momentous occasion calls for collective responsibility in upholding Bhutan's defining identity of Lha Damtse. Let us come together to commemorate this historic milestone, reaffirming our dedication to achieve progress and prosperity rooted in our unwavering integrity. Educare Skill is an online learning platform which is available both as a mobile app and a website. The platform offers entertaining educational content for children, including read aloud videos, animated series, nursery rhymes, and interactive gamified learning, all presented in Dzongkha. The entire content and technology have been developed by Bhutanese professionals. This platform is an initiative of the iBest company. Our objective with this platform is to provide quality Bhutanese content for our children and anyone else interested in learning. It is intended as a supplementary resource to school learning, offering a fun and engaging experience. We believe that such a platform will help make learning easier and more attractive for children. In the future, Educare Skill will also offer professional, vocational, and skill-oriented courses, allowing professionals and youth to enhance their knowledge and competencies. Get the Educare Skill membership and make screen time for your children meaningful and entertaining. Educare Skill is launching on 21st February 2024. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. the His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, I'm Chuni Zuk Selton with the news in English in the headlines. Anti-Corruption Commission investigating irregularities involving erstwhile MOIC officials. Reconstruction of Kuri Gongri Bridge to start next week after fatal collapse 8 months ago. The Anti-Corruption Commission is still investigating a case involving officials working with the erstwhile Ministry of Information and Communication. Although the ACC did not share any information regarding the case, the annual audit report 2022 to 2023 showed that the officials made double and excess payments, payment for services not provided, and irregular awards amounting to nearly 13 million ngultrum. This is the highest amount of agency-wise irregularities reported in 2022 to 2023 financial year. According to the annual audit report, the officials made double payments towards the purchase of office equipment amounting to 24,000 ngultrum. The report also states that the erstwhile Ministry of Information and Communication had made excess payments of more than 5.5 million ngultrum to a construction company, which occurred due to errors in quantifying the items. The ministry also made payment for the works that were not even carried out. The audit report also showed that the ministry made payment of 2.8 million ngultrum to a company to renew firewall software licenses for four RSTA regional offices a few years ago. However, the report stated that there were no documents to support the expenditure incurred for renewal. According to the Royal Audit Authority, the ministry made irregular award of supply and installation of video conferencing equipment and CCTV and supply of spare parts for the video conferencing equipment. The ministry made payment worth more than 4.3 million ngultrum to the companies when neither works were executed nor equipment was supplied. The Royal Audit Authority forwarded the case to the Anti-Corruption Commission in January last year. The Anti-Corruption Commission refused to comment since the case is still under investigation. For Dikil Hazom, Namgedem, BBS News. a Mangmi and three Tshogpas have been elected today. The Election Commission of Bhutan conducted by-elections for the posts in Paro, Samdrup Jongkhar, Lhuentse and Phuentsholing Thromde. BBS was able to gather the provisional results after the polls ended this evening. In Chhukha, 47-year-old Ganesh Rai was elected as the Thromde Tshogpa of Pasakha Demkhong under Phuentsholing Thromde after the demise of the incumbent. He secured 63 yes votes and one no vote. Similarly, in Paro, 43-year-old Yuden from Hungrelkha Jangserbu Chiwog of Hungrel Gewog secured 150 yes votes and 44 no votes. She was the lone candidate to contest for the post of Hungrel Gewog's Mangmi in the election after the incumbent left for overseas. Meanwhile, in Lhuentse, 34-year-old Tashi Jatsho, also the lone candidate for the post of Dungkar Chiwog Tshogpa in Kurte Gewog, received 172 yes votes and six no votes. The election was held after the demise of the incumbent. And in Samdrup Jongkhar, 31-year-old Mon Singh Rai, the lone candidate for Damsegang Te Chiwog Tshogpa of Samrang Gewog, secured five yes votes and zero no votes. The Chiwog has only 15 eligible voters. According to the ECB, the election was held as the post remained vacant since 2021 due to the non-availability of aspiring candidates. The ECB said official results will be declared tomorrow. Kinzang Lhaden, BBS News. The drinking water shortage that the residents of Gelephu Gewog faced recently has been resolved. The Gelephu Thromde resolved the water issue by supplying water from the recently completed Thromde water treatment plant. Residents of Likithang, Zomlithang and Pemathang of Gelephu Gewog have been provided drinking water from the Gelephu Thromde water treatment plant since Friday. The majority of the people in Gelephu Gewog depend on livestock farming as one of the main sources of livelihood. Without a designated water source for livestock farming, they depend on the drinking water source to feed their animals, resulting in the shortage of water. The old water source usually dries up in winter due to scanty rainfall. We had sufficient water supply yesterday. We will receive water tomorrow afternoon as well. So we will be able to see if the water supply is adequate. Normally, we used to receive water for up to 3 hours only. Water supply from the new source is much more convenient when depending on the old water source. We were provided water every alternate day, and that too for a maximum of 3 hours, which was very difficult to manage. Now it has been around 4 days since we started receiving water on a daily basis for up to 3 hours. It is much better now. According to Gelephu Gup, residents of other two villages of Perithang Khate and Perithang Khame will have to depend on the current water source until the completion of the realignment of their pipes, which is expected to be completed within 2 months. Gelephu Gewog has more than 1,000 households with a population of close to 4,500. Gelephu Thromde water treatment plant is located at Dechenperi village of Samtenling Gewog. For Karma Wangdi in Gelephu, this is Singye Dema for BBS News. In a move towards sustainability, Arigang village of Dorokha in Samtse has replaced traditional wooden poles with high-density polythene or HDPE poles for electric fencing. Villagers have reported that the polythene poles are more durable than the wooden poles and have made electric fencing more efficient. Without electric fencing, life was difficult for the residents of Aringang village. Every year, farmers lost almost half of their crops to wildlife. ल त अब यहाँ फेन्सिङ नहुँदाखेरि अति दुःख थियो हामीहरूलाई। We would lose almost half of our crops to monkeys, wild boars, and deer, and we had to spend sleepless nights tirelessly guarding our fields from the animals during the harvest season. त्यहाँदेखि बाँदर, मेनली त बाँदर र बँदेल हो। However, after the residents installed electric fencing, the village has been able to safeguard their paddy from wildlife, which is cultivated in an area of 11 acres. The residents now have abundant yield of rice. Today, the farmers are awaiting the new cultivation season after a successful harvest last year. Moreover, the substitution of wooden poles with HDPE poles has enhanced the effectiveness of electric fencings. 1.5. To install wooden poles along a 1.5 kilometer stretch, we would need to cut down numerous trees, and the wooden poles had to be replaced annually. In contrast, using HDPE pipes in 2019 has proven more sustainable, with no issues of damage reported till date. एउटा पाइप पनि हामीहरूले ड्यामेज पनि भएको छैन। दाउराको चाहिँ एक साल पनि थाम्दैन, जाइहाल्छ। रबरकोले चाहिँ Wooden poles barely lasted a year and required frequent replacement. However, the plastic ones are not only stronger but also have a longer lifespan. Thanks to the electric fencing, we can now reap the rewards of our hard work. रात न दिन हामीहरूको हुन्थ्यो, खेतैमा बास हुन्थ्यो। The eco-friendly project, worth around 200,000 ngultrum, was initiated by the Dorokha Dungkhag Agriculture Sector with financial support from the Dorokha Gewog Administration. With the HDPE poles project in Aringang proving successful, the agriculture sector now aims to replace wooden poles with polythene poles in more villages. For Pasang Dorji in Samtse, Namgay Dem, BBS News. Much to the relief of commuters relying on the Gyalpozhing-Nganglam highway, materials to reconstruct the Kuri Gongri bridge reached the site a week ago. The modular bridge is expected to be launched soon. Commuters along the eastern highway have been facing inconveniences since the bridge collapsed for the second time in June last year, drowning a couple. People have been taking longer routes, including the Weringla GC Road and the Assam Highway. The Kuri Gongri Bailey Bridge collapsed for the second time in less than a month, posing inconveniences to road users. Commuters have to take longer routes, which extends travel time, besides incurring extra travel expenses. After nearly 8 months of waiting, materials for launching a modular bridge have finally arrived at the site. Bridge launching works are scheduled to commence next week. Prior to commencing the works to launch the bridge, the Department of Surface Transport Office in Lingmethang conducted a Riwo Sangchey ritual at the site yesterday. It is being performed to overcome obstacles that may arise during the work or following its completion. ང་བཅས་ཀྱིས་ཟམ་བཏིང་ནི་འདི་ངོ་མ་འདི་ད་ཏ་རིག་26་ལུ། The launching works will commence from 26th of this month. We will also have a foreign expert. So we are readying everything and even performed rituals for the successful launch. ཏེ་ང་བཅས་རི་བོ་སང་ཆེ་འདི་ཚུ་ཏེ་ཧེང་ལས་ར་ཏེ་འབད་བཞག་ཡི་ཟེར་ཞུ་ནི་སྦེ། The old Bailey Bridge, which connects Gyalpozhing in Mongar and Nganglam in Pema Gatshel, collapsed twice last year in May and in June. The investigation report in August found that the bridge collapsed due to overloading. The two trucks that got washed away after the bridge collapsed were found to be carrying about 40 metric tons of loads during the time of the incidents. The Bailey Bridge was designed to carry only 30 metric tons of loads. For Thinley Dorji in Pema Gatshel, this is Deki Lhazom for BBS News. Areca palm, which was initially grown on trial at Sunkosh Chowk in Tsirang's Rangthangling Gewog, has emerged as the main source of income for farmers now. With trees already starting to bear nuts, farmers are hopeful of commercial areca nut cultivation providing them a stable income. Today, majority of households in the Chiwog are engaged in areca nut farming. The Chiwog has 26 households. Of these, 17 households planted areca nut trees. While some of them have only a few trees, some own them in hundreds. Farmers in the Chiwog have started planting the areca nut trees from 2007 on a trial basis. Cultivation expanded after the Royal Society for Protection of Nature and Rangthangling Gewog Administration provided them saplings in 2018. With some trees having already started bearing fruits some 3 years ago, farmers are hopeful of earning even better now. त यो अलैँची छैन, सुन्तला छैन, हाम्रो चाहिँ अब cash We do not have other cash crops like orange and cardamom. Areca nut is the source of income for us. We do not have many areca nut trees, but the ones we planted are bearing fruits well. हुन्छ र यहाँको एकदमै फाइदा हुने चाहिँ हामीलाई यही छ। 200 to 220, 30 something. I have around 230 betel nut trees and half of them have started bearing fruits. I fetched around 40,000 ngultrum last year. यति चाहिँ इन्कम चाहिँ फलेको यो। Farmers harvest areca nuts from June to August. They sell their areca nuts to buyers from Thimphu and nearby districts. तर पहिला पहिला थाहा नभएर चाहिँ अलिकति हामीलाई दुःख भयो। We have been receiving good demand for betel nuts from consumers in other districts. So I plan to grow more betel nut trees. भन्दा नि हामीलाई चाहिँ दोमामै प्लान छ। Although the farmers have shifted their focus to growing areca nut trees, they continue to grow vegetables and fruits on small scale. With prospects of better harvest and income, Sunkosh Chiwog is one of the Chiwogs in Tsirang where farmers are finding success in commercial areca nut cultivation. For Pema Chawang in Tsirang, Tshering Zam, BBS News. Soaking in hot stone baths, locally known as Menchu, is one of the traditional methods to cure various diseases in the country. One such Menchu is located at Karsa Yongba in Silambi Gewog of Mongar. But lack of amenities has been restricting people from harnessing the full benefits of the medicinal water. The villagers believe that the hot stone bath not only benefits in curing diseases such as headaches, stomach aches, and joint pains, but also helps to treat goiter. The villagers believe that drinking or soaking in the Menchu, located at Nagor village, is not only known in curing various diseases but also treating goiter. 66-year-old Kenchu is a beneficiary of the Menchu's healing power. The father of five from Silambi Gewog says his goiter was treated when he was 18 after drinking and soaking in the Menchu. He said he visited the hot stone bath when he was around 13 years old. ཕ་ནི་ནི་ལུས་ལ་ལུང་པ་ནང་ཚུར་ཆུ་ཤོར་རི་ཤོར་གི་ར་དིང་ག། As instructed by my uncle, I took an egg and hid it on a stone at the side and assumed that I had broken my goiter, just as I had broken the egg and left it there. He told me not to look back after breaking the egg, and I did what he told me. 2 to 3 years later, the goiter had disappeared from my neck, and I believe that all those led to the disappearance. ཨོ་བསམ་འཆར་ག་ཅང་ཏི་བོ་ཨོ་མ་བོ་ཨུ་ཉ་ག་སོན་བཏབ་ཅ། Similarly, the villagers also shared the benefit of the Menchu. They say it not only treats goiter but also cures several diseases. ཨ་ནི་ས་ཆུ་ནས་ཅིག་སྨན་ཁང་ནས་ཅིག་ཐིམ་ཕུག་སྨན་ཁང་ནས་ཅིག་སྒེར་གྱི་སྨན་ཁང་ནས་ཅིག། I have visited all the hospitals in the country, but my stomach ache could not be cured. After soaking for about 2 to 3 weeks in the Menchu, I can now take chilies. Now I do not have stomach ache. ཨེ་ཟེ་ཡང་ག་ཅི་ཡང་ཟ་ཚུགས་པས་ད་དེ་ད་དེ་ཕོ་ཡང་མི་ན། I think, བི་ག་དང་ག་སོ་ཕོ་སེ་ཁན་པ་ནི་ཧིང་སང་གི། I've seen people getting cured from wounds. It also benefits people who cannot walk. None of the people here in Silambi have goiter. This, I believe, is because our parents told us that people who drink the water will not have goiter. ཐ་ག་སི་ལམ་བི་རྒྱལ་ག་སོང་བ་ཁ་ཤོ་མ་ངང་ག་བོ་ཏོ་མ་པེ་ར་མ་བ། ཧི་ནི་ངའི་གོ་རིན་ཐབས་སེ་སོ་ར་རྒྱལ་གི་ཡང་གོ་རིན་ང་ན་ངའི་འོ་སར་བོ་ད་མི་ན། People are saying that the Menchu is curing joint pains and many other illnesses. That is why I initiated to construct a toilet and concrete bathtub and pitch a tent. The Gewog office and the people have also rendered support. The villagers say that to encourage more visitors, relevant authorities need to improve the facilities. To this, the Gewog administration says it has plans to construct basic facilities in the 13th five-year plan. ཨལ་སར་ཐོབ་མི་འདི་ཚུ་ཏེ་ནང་ན་ལས་རྐང་ཚིགས་ལག་ཚིགས་ན་མི་འདི་ཚུ་དུས་ན་མི་འདི་ཚུ་ཏེ། It is well known that the Menchu is curing all diseases such as headache and joint pains, among others. On top of that, we had some people with goiter in the villages, but after drinking the water and soaking in it, the goiters were treated. That is why the Gewog office is prioritizing to construct amenities there. འདི་ཚུ་གི་ཆ་ཤས་ད་ལྟོ་ང་བཅས་རྒེད་འོག་གི་འཆར་གཞི་ནང་ཤུགས་བཏོན་དགོ་པའི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། The Gewog administration has plans to construct a guest house, a kitchen, a dining hall, car parks, bathtubs, and toilets with electricity connection worth about 3 million ngultrum. Through that, the Gewog office aims to encourage more visitors to visit the area and also boost the local economy. For Karma Wangdi in Mongar, Devika Pradhan for BBS News. Reminder of the headlines now. Anti-Corruption Commission investigating irregularities involving erstwhile MOIC officials. Reconstruction of Kuri Gongri Bridge to start next week after fatal collapse 8 months ago. In the weather forecast from the National Center for Hydrology and Meteorology, owing to western disturbance and moisture from the Arabian Sea, mostly cloudy weather with light rainfall or snowfall is expected from Wednesday evening to Thursday over the northern, western, central and eastern parts of the country. Southern parts of the country can expect mostly cloudy weather with light rain during the same period. Gusty winds are also likely over the northern, western, central and eastern parts of the country in the next 3 days. That is all from the newsroom today. For more details and updates, visit bbs.bt and our social media pages. Thank you for watching. Take care and goodbye. The Royal Monetary Authority of Bhutan announces all the candidates who have applied for various posts have been shortlisted for the viva voce. The viva voce is scheduled on 28th and 29th February 2024 at RMA Head Office, Thimphu. The detailed information on the shortlisted candidates and the timing for the viva voce are provided in the RMA website. For further query, please contact personnel section at 02323111, extension number 232 during office hours, or please visit www.rma.org.bt. The reservoir filling of BHEP-2 will commence from 21st of February 2024 onwards, and therefore the individual or general public living upstream or downstream of BHEP-2 dam are warned not to go near or cross the river nor go to the river bank starting from 21st February 2024. As the water level of Punatsangchhu may suddenly rise or fall at any time due to opening or closure of radial gates of BHEP-2 dam. BHPA-2 shall not be responsible for any incident due to non-adherence of this notification. The Royal Monetary Authority of Bhutan informs the general public that the issuance of BTN fresh notes from the RMA Mongar Regional Office counter will now be delegated to the BOBL Mongar branch with effect from 20th February 2024. In this connection, the general public is requested to visit the BOBL Mongar branch to avail fresh note exchange facility henceforth. For the benefit of all sentient beings and to have everlasting peace and prosperity in the nation, the annual Moenlam Chenmo of Trashigang Dzongkhag will be conducted from 24th till 28th of February 2024, corresponding to the 15th till 19th day of the first month of the Bhutanese calendar. In this regard, all devotees across the country are cordially invited to attend the religious event. For further details, please contact the member secretary of the Moenlam Tshogpa at 17773529. In alignment with the International Anti-Corruption Day on 9th December, the Anti-Corruption Commission announces Bhutan's first National Anti-Corruption Day on 21st February 2024, coinciding with the birth anniversary of His Majesty the King. With the theme Integrity for Progress and Prosperity, this momentous occasion calls for collective responsibility in upholding Bhutan's defining identity of Lha Damse. Let us come together to commemorate this historic milestone, reaffirming our dedication to achieve progress and prosperity rooted in our unwavering integrity. Educare Skill is an online learning platform which is available both as a mobile app and a website. The platform offers entertaining educational content for children, including read aloud videos, animated series, nursery rhymes, and interactive gamified learning, all presented in Dzongkha. The entire content and technology have been developed by Bhutanese professionals. This platform is an initiative of the iBest company. Our objective with this platform is to provide quality Bhutanese content for our children and anyone else interested in learning. It is intended as a supplementary resource to school learning, offering a fun and engaging experience. We believe that such a platform will help make learning easier and more attractive for children. In the future, Educare Skill will also offer professional, vocational, and skill-oriented courses, allowing professionals and youth to enhance their knowledge and competencies. Get the Educare Skill membership and make screen time for your children meaningful and entertaining. Educare Skill is launching on 21st February 2024. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 9523244358 or nurse at +91 9934469023. སྐྱེ་ས་ནང་སྦེ་སྦོམ་ས་ནང་སྦེ་ནི་དེ་གིས་ལགས། དུ་ན་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟོ་མི་ལགས། ཏེ་རོགས་ད་མ་ལས་ལེ་ཤ་ཀོ་ཤ་ནི་དེ་ར་བག་བག་ས་དེ་པས། ཨ་ནི་ཁྱིམ་ཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་ཅིག་གིས་ཕམ་གྱིས་སྦེ་སྦེ་བཟའ་སྦེ་སྡོད་དགོ་པས་ལགས། པ་ཞོ་ནི་འདི་ཡུདཔ་ཅིག་བཅོ་ལྔ་16 ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། ཏེ་ཕར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration. and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gedu. We then follow a bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peo Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peo Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་ཏེ་འབད་ལགས། ད་ང་བཅས་འདི་ཤུལ་ལས་འབད་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་ག་ཡི་ཐང་སླབ་ས་ནང་སྡོད་མི་འབད་ལགས་ཕར། ཨ་པ་གིས་འདི་རོགས་མེན་ལགས་ཕར་བ་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མེན་ལགས། གཡུས་ཨ་ཡར་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་ཨིན་ལགས། དེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེ་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གི་མེན་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེ་དགོ་མས་ལགས་ག་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས་པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་ང་ལས་ང་བཅས་ཨ་ལུ་ང་ལས་ག་ཏེ་སོང་སོང་འདི་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་བཀོ་ཟ་ཡི་ཨམ་སྲུ་ད་ལྟོ་ད་ཀེའུ་ཨ་བཀོ་ཟ་མས་པ། ང་བཅས་ར་རྐྱངམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་གསརཔ་ཚུགས་ཚུགསཔ་འཐུ་ཀེའུ་བཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་བཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animal, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནོར་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚོགས་འདི་ད་ནོར་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gelephu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་ཅིག་ཡང་བཅུ་དྲུག་ཅིག་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡང་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་པ་ལགས། ཨ་ནི་རྣམ་པ་གསུམ་ཨིན་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་ད་རེས་ནངས་པ་འབད་བ་ཅིན་ད་ཨ་ཙི་ད་ནོར་རིགས་འདི་ཚུ་ལེགས་ཤོམ་མེད། ད་ཉམས་སོང་ཚར་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ད་ཉམས་སོང་ཟེར་འབད་རུང་ཡུདཔ་ཅིག་བརྒྱ་ཆ་ལས་འབད་བ་ཅིན་ད་80་དང་90་དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ང་བཅས་ད་ལུས་ཚད་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རེས་ཨ་དེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བསྐྱལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་བ་མོ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ། ཚོགས་པ་ལས་སྙན་ཞུ་བཀོད་དེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་འབད་དེ་འཆར་གཞི་ནང་འདི་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཚུད་ལས་འདི་ཐོབ་ནི་གི་ཉེན་ཁ་ཨ་ནི་འོང་ལགས་ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ཨ་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ཨ་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཏེ་ཨ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགས་བཟོ་མི་ལགས། ག་ཅི་ར་འབད་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་སྦྱར་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་ལུ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་སོན་འོང་མེད་པར་ཨ་ནི་དེམ་སྦེ་ཡམ་སོ་སྟེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་ཕུ་རུ་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ཚོང་པ་ཅིན་ཇ་འབད་ཨ་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་དུས་ཅི་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་ཇོ་དང་ད་ཞིང་ཇོ་བཞེས་མི་ཅིག་ཡོད་པས། ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་དུས་ཅི་གནམ་དགུན་གྱི་ཅིག་མོ་བཏབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གི་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྟེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་ཡིག་ཅིག་མས་ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་དེ་ལཱ་ནི་འབད་བཏུབ་ཅིག་མེན་མས། འཕྲུལ་ཆས་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལོགས་ཅིག་ལས་འབད་བ་ཅིན་མར་ཁུ་གནང་བཏུབ་ཟེར་ལགས། ཏེ་ལོགས་ཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་གནང་ནི་མེད། ཏེ་ད་མཚམས་མཚམས་ཅིག་སྦེ་དགོ་མི་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ནི་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་སྨོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་འཐབ་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་སྦེ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིན་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཡོངས་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་སྦེ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་64་འགྱོ་ཡི་ལགས། དུས་ཅི་ལམ་ཟབ་སྟེ་གིས། དེ་ར་འབད་རུང་ད་ལྟོ་ད་ཨ་ལུ་ཆུང་ཀུ་སེམས་པ་ར་ཡོད་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙུགས་ཀི་བ་རེ་བཙུགས་ས་གནས་ཀྱི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དམ་ཆོས་འདི་ད་ང་བཅས་ཀྱི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་སྟེ་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་དགོ་འདི་འབད་ཟེར་ཅི་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅིག་སྡོད་མ་བཏུབ། ཏེ་ཁྱིམ་གཅིག་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོར་ནུ་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཏེ་རེ་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་དེ་ར་ནཱ་ལས་ལོག་པ་ལགས། གཞུང་གི་ཁེབ་ཅིག་སྦེ་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ་དེ་ལས་བཏབ་ས་སྦེ་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤུ་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སུ་ཏོ་ལམ་འདི་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སུ་ཅིག་ག་བཙུགས་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་མི་ཟེར་སླབ་སྟེ། ད་གཡུས་ཁར་སྡོད་པ་ཅིན་ད་རང་གི་ཤི་ཕ་ཤི་ཏེ་ཅོག་དང་རྐྱབ་པ་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་སླབ་སྟེ། བུ་ཚུ་གཅིག་ཙམ་ཅིག་ལུ་ད་ཀ་ལ་སུ་ཅིག་ང་ད་སྦེ་ལཱ་མ་ཐོབ། ད་གཅིག་འདི་ཡ་ནི་ཁོ་ར་ལཱ་ཁོ་ཆམ་ཆིམ་ཅིག་ཡོད་ལགས་ཐིམ་ཕུག། ཏེ་ཨ་ནི་བུ་ཚུ་སྦོམ་ནི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཡོད་ལགས། ཁོ་གནས་ས་ཡོད་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་གཡུས་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་འདི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། དེ་ལས་རྩྭ་རིགས་བཟའ་ནི་ག་ཅི་གོ་ཏེ་འཛོམས་ཏེ་ར་རྐྱབ་དགོ་པས་འབད་བ་ཅིན་ཏེ་ང་ར་གིས་རྐྱབ་མ་བཏུབ་སྟེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུལ་གྱི་ཨ་ནི་ཤཝ་འདི་ཚུ་བཟོ་གནམ་བྱཱར་ཚུ་དོན་ལུ་ཨ་ནི་ཚོདམ་བཟོ་ནི་ཡོད་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དམ་ཅིག་ལུ་ཁྱིམ་མི་གནས་ལ་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ཏོ་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོད་པ་ལགས། རང་དེ་གུ་ལཱ་འབད་དེ་ནང་ལས་ལྟོ་དུ་བཟའ་ཉོ་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ ཁྱེད་ར་ཐར་ཨ་ནི་བཟུམ་སྦེ་སྡོད་པས་ལགས། རྩིས་ར་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ཨ་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབས་ཐོབ་པ་འདི་ནི་མེད་ལགས། གཡུས་ཁ་འོང་ནི་གཡུས་ཁ་གི་ལཱ་ར་འབད། གླང་ཨ་ནི་ད་རེས་ཨ་ནི་ནཱ་ཕར་རྒྱལ་ས་བཙུགས་པ་ང་ལགས་གླང་སྨོ་གོ་ལགས། གླང་ཨ་ལུ་ཚུ་སྨོ་བཅུག། ཏེ་ད་ལོག་དེ་ལས་ཨ་ནི་བྱ་ར་སླབ་མི་འདི་བཏབ་ད་ཨ་ནི་ཏོག་ཙི་གི་ཨ་ནི་ཧེག་དགོ་པས་ལགས། བོང་དོ་ཧེག་སྟེ་ཨ་ནི་ཙབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཡོངས་གྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུ་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ཨིན་ལགས། མ་གཞི་ལགས་ད་འདི་འདི་ད་ག་རི་ལམ་ཅིག་མེད། ད་ལགས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོ་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། དེ་འདི་ཏེ་ད་ཕྱི་ད་དེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་འདི་གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མ་གོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་གྲོ་ལོ་ཁོ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མེན་ཅི་མ་ཨ་ལུ་ལས་མར་ཆོས་ཁྲིད་བཏང་སྟེ་འབད་རུང་། ད་གནམ་མེད་ས་མེད་དཀའ་ངལ་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་སོ་བཙུགས་ནི་སྦེ་ལོ་རྒྱལ་ས་བཙུགས་ནི་སྦེ་ལོ་ཐག་རིང་ས་ད་སྡོད་དགོ་རིག་སྡོད་དགོ་པས། ཁྱིམ་སྒོ་བསྡམས་སྡོད་པར་བཀོ་བཞག་པས། བཙོང་ས་གི་ག་ར་ལམ་ཅིག་མེད་པ་ཨིན་ལགས། བུམ་པ་ཐོན་ཏེ་ང་བཅས་ར་སོ་ནམ་གྱི་ལཱ་འབད་རང་གི་ལཱ་འབད་སོང་ཅིག་ད་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. The Royal Monetary Authority of Bhutan announces all the candidates who have applied for various posts have been shortlisted for the viva voce. The viva voce is scheduled on 28th and 29th February 2024 at RMA Head Office, Thimphu. The detailed information on the shortlisted candidates and the timing for the viva voce are provided in the RMA website. For further query, please contact personnel section at 02323111, extension number 232 during office hours, or please visit www.rma.org.bt. The reservoir filling of PHEP 2 will commence from 21st of February 2024 onwards, and therefore the individual or general public living upstream or downstream of PHEP 2 dam are warned not to go near or cross the river nor go to the river bank starting from 21st February 2024, as the water level of Punatsangchhu may suddenly rise or fall at any time due to opening or closure of radial gates of PHEP 2 dam. PHPA 2 shall not be responsible for any incident due to non-adherence of this notification. The Royal Monetary Authority of Bhutan informs the general public that the issuance of BTN fresh notes from the RMA Mongar Regional Office counter will now be delegated to the BOBL Mongar branch with effect from 20th February 2024. In this connection, the general public is requested to visit the BOBL Mongar branch to avail fresh note exchange facility henceforth. For the benefit of all sentient beings and to have everlasting peace and prosperity in the nation, the annual Moenlam Chenmo of Trashigang Dzongkhag will be conducted from 24th till 28th of February 2024, corresponding to the 15th till 19th day of the first month of the Bhutanese calendar. In this regard, all devotees across the country are cordially invited to attend the religious event. For further details, please contact the member secretary of the Moenlam Tshogpa at 17773529. In alignment with the International Anti-Corruption Day on 9th December, the Anti-Corruption Commission announces Bhutan's first National Anti-Corruption Day on 21st February 2024, coinciding with the birth anniversary of His Majesty the King. With the theme Integrity for Progress and Prosperity, this momentous occasion calls for collective responsibility in upholding Bhutan's defining identity of Lha Tamsig. Let us come together to commemorate this historic milestone, reaffirming our dedication to achieve progress and prosperity rooted in our unwavering integrity. Educare Skill is an online learning platform which is available both as a mobile app and a website. The platform offers entertaining educational content for children, including read aloud videos, animated series, nursery rhymes, and interactive gamified learning, all presented in Dzongkha. The entire content and technology have been developed by Bhutanese professionals. This platform is an initiative of the iBest company. Our objective with this platform is to provide quality Bhutanese content for our children and anyone else interested in learning. It is intended as a supplementary resource to school learning, offering a fun and engaging experience. We believe that such a platform will help make learning easier and more attractive for children. In the future, Educare Skill will also offer professional, vocational, and skill-oriented courses, allowing professionals and youth to enhance their knowledge and competencies. Get the Educare Skill membership and make screen time for your children meaningful and entertaining. Educare Skill is launching on 21st February 2024. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 9934469023.